རྒྱང་བསྒྲགས་འཕྲུལ་ཁང་འདི་ནང་ལས་རྒྱང་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ལས་རིམ་གཟིགས་མི་ཡོངས་ལུ་ད་རེས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་འདི་ནང་དང་པ་ར་གནས་ཚུལ་གཙོ་དོན་དེ་ལས་དེ་གི་ཤུལ་ལས་ལྷན་ཁག་དང་ལས་ཁུངས་སྒེར་སྡེ་སོ་སོ་གི་མི་མང་གསལ་བསྒྲགས་འདི་ཚུ་རྒྱང་བསྒྲགས་ཞུ་ནི་དང་། ལས་རིམ་གྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་རང་བཞིན་སོ་ནམ་ལཱ་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་གཟིགས་ཚུགས་ཟེར་ཞུ་ནི། ད་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་རྒྱང་བསྒྲགས་ཞུ་ནི། རྒྱལ་ཡོངས་ཚོགས་འདུ་གིས་ད་རེས་འབྲུག་རྒྱལ་གཞུང་དང་བང་ལ་དེཤ་གཉིས་ཀྱི་བར་ན་གི་ཚོང་ཟོག་ཆིངས་ཡིག་འདི་གུ་ལུ་གསུང་གྲོས་གནང་ཞིནམ་ལས་ཆིངས་ཡིག་གི་རྩ་ཚན་འདི་ཚུ་ག་ར་ལུ་རྒྱབ་སྐྱོར་གནང་སྟེ་གིས་སྦེ་ཡོདཔ་ཨིན། ཚོང་འབྲེལ་གྱི་ཆིངས་ཡིག་འདི་ལས་བརྟེན་ཏེ་གིས་སྦེ་ད་རེས་འབྲུག་ལས་བང་ལ་དེཤ་ལུ་ཐོན་སྐྱེད་18ཁྲལ་མ་ཕོག་པའི་ཕྱིར་ཚོང་འཐབ་ཆོག་པའི་ཡོད་མི་འདི་གུ་ལུ་ད་རུང་ར་ཐོན་སྐྱེད་ཐེབས་16ཁྲལ་མ་ཕོག་པའི་ཕྱིར་ཚོང་འཐབ་ཆོག་ནི་ཨིན་པས། འདི་དང་གཅིག་ཁར་ལུ་བང་ལ་དེཤ་ལས་འབྲུག་ལུ་ད་རེས་ཐོན་སྐྱེད་90ཁྲལ་མ་ཕོག་པའི་ཕྱིར་ཚོང་འཐབ་དོ་ཡོད་མི་འདི་གུ་ལུ་ཐོན་སྐྱེད་ཐེབས་10ཁྲལ་མ་ཕོག་པའི་ཕྱིར་ཚོང་འཐབ་ཆོག་ནི་ཨིན་པས། ཏེ་ཆིངས་ཡིག་འདི་གུ་ལུ་མཚན་རྟགས་འདི་ན་ཧིང་སྤྱི་ཟླ་12པའི་གི་ནང་ལུ་བཀོད་ནུག། གན་རྒྱ་ཅིག་མེད་འབདཝ་ད་ཏེ་གཞུང་གི་དབུ་ཁྲིདཔ་སོ་ཡི་སོ་ཡི་བཟོཝ་ད་གཞུང་འདི་སོ་ཡི་སོ་ཡི་བཟོཝ་ད་འདི་ཁ་གི་ལམ་ལུགས་ཙམ་ཅིག་སྦེ་མཇུག་སྡོདཔ་ད་ཏེ་ང་བཅས་ར་ཚོང་འབྲེལ་ལུ་ཐོ་ཕོག་ནི་གི་ཉེན་ཁ་ཡོད། དེ་འབད་ནི་འདི་གིས་དེ་སྦེ་གན་རྒྱ་འདི་ར་རྒྱལ་ཁབ་གཉིས་ཀྱི་བར་ན་འབད་བ་ཅིན་ང་བཅས་ར་ད་ཡར་རྒྱས་མ་འགྱོ་རྒྱལ་ཁབ་ནང་ལས་ཡར་རྒྱས་འགྱོ་འགྱོ་གི་རྒྱལ་ཁབ་ལུ་ཡོདཔ་ད་ཡང་ང་བཅས་ནི་ལུ་ཚོང་ཡར་དྲག་བཏང་ནི་ལུ་གནམ་མེད་ས་མེད་ཁེ་ཕན་འདི་ཙམ་ཅིག་མེན་པར་ཞིནམ་ལས་གཞུང་ཚོགས་ཀྱི་ཚོང་ཡར་དྲག་བཏང་ནི་དེ་ལས་ཏེ་ཕན་ཐབས་འབད་ནི་འདི་བཟུམ་སྦེ་ར་རྒྱ་སྐྱེད་བཏང་ནི་ཨིན་ཟེར་ཞུ་ནི་ལགས། ང་བཅས་ར་ཏེ་བང་ལ་དེཤ་དང་འབྲུག་རྒྱལ་ཁབ་ཀྱི་ཏེ་མཐུན་ལམ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཅ་ཆས་ལ་ལུ་ཕར་འགྱོཝ་ད་ལུ་ཏེ་ང་བཅས་ཀྱིས་ཕྱིར་ཚོང་འབདཝ་ད་ལུ་ཁོང་གི་ནང་འཁོད་ནང་ལུ་ཏེ་ཁྲལ་ཡང་དགོངས་ཡངས་ལེ་ཤ་ཅིག་ནང་གནང་ནི་འདུག་ཟེར་ཞུ་ནི། དེ་འབདཝ་ད་ལུ་ཁོང་གི་ཅ་ཆས་འདི་ང་བཅས་ནང་ལུ་འོངམ་ད་ལུ་ང་བཅས་ཀྱི་རྒྱལ་ཁབ་ཀྱི་ཏེ་གཞན་མི་ནང་འཁོད་ནང་ལུ་ཁྲལ་ག་དེ་སྦེ་ཡོད་ག་ཨ་ནི་ཚུ་ཨ་ཙི་རེ་ཏེ་བཀལ་རུང་བཀལ་ཆོགཔ་སྦེ་འདུག་ཟེར་ཞུ་ནི། ང་བཅས་རྒྱལ་ཁབ་ལུ་ཁེ་ཕན་སྦོམ་སྦེ་ར་འབྱུང་ནི་མས། འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་སྐུལ་སྒྲ་གི་གློག་བརྙན་འདི་ཚུ་གནང་བ་མེད་པར་ཁྱབ་སྤེལ་བཏང་མི་གི་སྐོར་ལས་འབྲུག་ཕུན་སུམ་ཚོགས་པ་གིས་བརྡ་བརྒྱུད་དབང་འཛིན་གྱི་ཡིག་ཚང་ལུ་གཞུང་འབྲེལ་གྱི་ཐོག་ལས་ཉོག་བཤད་ཅིག་བཙུགས་ཏེ་གིས་སྦེ་འདུག། སྙན་ཞུ་འདི་ཚུ་ཡང་འབྲུག་མཉམ་རུབ་ཚོགས་པའི་གི་གཙོ་འཛིན་གྱིས་མོང་སྒར་དང་ངང་ལམ་འདེམས་ཁོངས་ཀྱི་དུས་མིན་བཙག་འཐུ་གི་དོན་ལུ་སྐུལ་སྒྲ་འབད་མི་ཚུ་ཨིན་པས། ཉོག་བཤད་ཡི་གུ་འདི་ཁ་ཙ་བཙུགས་ཏེ་ཡོདཔ་ད་བརྡ་བརྒྱུད་དབང་འཛིན་ཡིག་ཚང་གི་ཁ་ཐུག་ལས་ཡི་གུ་འདི་བསྐྱར་ཞིབ་འབད་དོ་ཡོདཔ་ཨིན་པས། ཏེ་ང་བཅས་ལུ་གནས་ཚུལ་བྱིན་མི་འདི་ཚུ་དང་འཁྲིལ་བ་ཅིན་འབྲུག་ཕུན་སུམ་ཚོགས་པའི་གི་ཉོག་བཤད་ཡི་གུ་འདི་ནང་ལུ་འབྲུག་མཉམ་རུབ་ཚོགས་པ་གིས་བཙུགས་མི་གི་སྐུལ་སྒྲ་གི་གློག་བརྙན་འདི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཆ་འཇོག་མ་འབད་བའི་ཁར་འདི་ཚུ་ནང་ལུ་སྐུལ་སྒྲ་དང་འབྲེལ་བ་མེད་པའི་གི་གནད་དོན་འདི་ཚུ་ཡང་ཡོདཔ་སྦེ་བཀོད་དེ་འདུག་ཟེར་ཨིན་པས། ཡི་གུ་འདི་ནང་ལུ་འབྲུག་མཉམ་རུབ་ཚོགས་པ་གིས་དེ་སྦེ་སྐུལ་སྒྲ་གི་གློག་བརྙན་འདི་ཚུ་ཁྱབ་སྤེལ་བཏང་མི་འདི་འབྲུག་གི་བཙག་འཐུ་སྐུལ་སྒྲ་གི་སྒྲིག་གཞི་2018ཅན་མ་དང་འབྲུག་གི་སྲིད་དོན་ཚོགས་པའི་གི་ལམ་ལུགས་2015ཅན་མ་ལས་འགལ་ཡོདཔ་ཨིན་པས། ཏེ་སྐུལ་སྒྲ་གི་གློག་བརྙན་འདི་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་1ལུ་མི་སྡེའི་བརྡ་བརྒྱུད་འདི་ཚུ་གི་ནང་ལུ་བཙུགས་ཏེ་ཡོདཔ་ཨིན་པས། ཏེ་བརྡ་བརྒྱུད་དབང་འཛིན་ཡིག་ཚང་གིས་གཟའ་ཕུརཔ་གི་ཚེ་འབྲུག་མཉམ་རུབ་ཚོགས་པ་ལུ་གློག་བརྙན་འདི་ཚུ་མི་སྡེའི་བརྡ་བརྒྱུད་ཀྱི་ནང་ལས་བཏོན་བཏང་དགོ་པའི་སླབ་པའི་གི་ཤུལ་མ་འབྲུག་མཉམ་རུབ་ཚོགས་པ་གིས་གློག་བརྙན་བཞི་བཏོན་བཏང་ནུག། འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་བཙག་འཐུ་དང་འབྲེལ་བའི་གི་སྐུལ་སྒྲ་འདི་ཚུ་ག་ཅི་ར་ཨིན་རུང་དང་པ་ར་ཆ་འཇོག་འབད་དགོཔ་སྦེ་ཡོད་ཟེར་ཨིན་པས། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་རྒེད་འོག་མཚམས་བཞི་སྒོ་ས་གཡུས་ཚན་གྱི་ནང་ལུ་ད་ས་དྲོ་པ་གླངམོ་ཆེ་ཅིག་གིས་སྐྱེས་ལོ་62ལང་མི་གི་ཨམ་སྲུ་ཅིག་བསད་དེ་གིས་སྦེ་འདུག། གནས་ཚུལ་བྱུང་ས་དང་འཁྲིལཝ་འདྲཝ་ཅིག་འབད་བ་ཅིན་རྐྱེན་ངན་འདི་ཡང་ཚེ་འདས་ཨམ་སྲུ་འདི་ཁྱིམ་ཚང་གི་ཁྱིམ་ནང་ལུ་སྡོད་དེ་ཡོདཔ་ད་གླངམོ་ཆེ་གིས་ཟ་ཞིང་ཚུ་ལུ་གནོདཔ་བཀལ་ས་གོ་བའི་གི་ཤུལ་མ་མོ་རའི་ཁྱིམ་ནང་ལུ་རྒྱུག་འགྱོ་བའི་གི་སྐབས་ལུ་ གླངམོ་ཆེ་དང་ཁ་ཐུག་རྐྱབ་པའི་གི་ཤུལ་མ་ལུ་བྱུང་སྟེ་ཡོདཔ་ཨིན་པས། གསོ་བའི་འགོ་དཔོན་འདི་ཚུ་དང་འཁྲིལ་བ་ཅིན་གླངམོ་ཆེ་འདི་གིས་ཚེ་འདས་ཀྱི་ཀླད་རྡོག་བཅག་བཏང་སྟེ་ཡོདཔ་མ་ཚད་རྨ་རྐྱེན་ཡང་སྦོམ་སྦེ་ར་བཏོན་ཏེ་འདུག་ཟེར་ཨིན་པས། ད་རུང་གླངམོ་ཆེ་འདི་གིས་རྡོག་མ་གི་ཤིང་དག་པ་ཅིག་མེདཔ་བཏང་སྟེ་ཡོདཔ་ཨིན་པས། ཏེ་སྤྱི་ལོ་2017ལས་ཚུར་ལྷ་མོའི་རྫིང་ཁ་ལུ་མི་དང་གླངམོ་ཆེ་གི་བར་ན་ལུ་དེ་སྦེ་འགྲན་འཛིང་ཐོན་མི་འདི་ད་རེས་ཐེངས་གཉིས་པ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་མཆོག་ལས་སྐྱིད་སྡུག་གི་སེམས་གསོ་གནང་མི་འདི་ཚུ་ཚེ་འདས་ཀྱི་བཟའ་ཚང་འདི་ཚུ་ལུ་རྩིས་སྤྲོད་ནུག། ད་ལྟོ་གནས་ཚུལ་གཙོ་དོན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ད་ནཱ་ལས་མར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་4གི་25གཟའ་ཉིམ་འདི་ལུ་གཟའ་སྐར་འཕྲོད་སྦྱོར་ངན་པས་ཟེར་ཞུ་ནི། ཉིནམ་འདི་ཁར་ལུ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བཀལ་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4གི་26གཟའ་ཟླཝ་འདི་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ལེགས་ཤོམ་འདུག་ཟེར་ཞུ་ནི། ཉིནམ་འདི་ཁར་ལུ་རབ་གནས་འབད་ནི་དང་ལྷ་བསང་གསོལ་ནི་ཆ་བགོ་རྐྱབ་ནི་གོ་གནས་གསརཔ་བཀལ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་བང་མཛོད་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་ལེགས་པའི་གི་བསྟུན་གྲོས་འབད་ནི་རླུང་རྟ་འཕྱར་ནི་ལམ་འགྲུལ་འབད་ནི་ཞིང་ཁ་ལུ་སོན་བཏབ་ནི་ཚུ་ག་ར་ལེགས་ཤོམ་འདུག། ཏེ་ཨིན་དེ་འབད་རུང་དུས་གསུམ་བར་སྒོ་ཕོགཔ་ལས་བརྟེན་ཏེ་གིས་སྦེ་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་འབད་བ་ཅིན་མི་བཏུབ་པས། གནངས་ཚེ་གི་མཁའ་འགྲོ་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་གཙོ་དོན་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་འཕྲོད་སྦྱོར་འདི་ཚུ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ལྷན་ཁག་དང་ལས་ཁུངས་སྒེར་སྡེ་སོ་སོ་ལས་ལྷོད་མི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་སྙན་ཞུ་འདི་ཚུ་རིམ་པ་བཞིན་དུ་སྦེ་ཕུལ་ཚར་བའི་གི་ཤུལ་ལས་ལས་རིམ་གྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་རང་བཞིན་སོ་ནམ་གྱི་ལཱ་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ། ངེ་གི་བརྩེ་དུང་ཅན་གྱི་ལམ་སྟོན་པ། ང་ནཱ་ཁྱོད་ཀྱི་སྦོ་ལོགས་ཁར་ར་ཡོད་ལགས། ཡ་ཨིན་ན། ང་ནཱ་ཡོད་དེ། ང་གིས་ཁྱོད་མ་མཐོང་པ་ཡ། ཨེ་ཁྱོད་ནཱ་སྡོད་ནུག་པ་ཏེ། ཝའེ་ཁྱོད་ཀྱིས་ངེ་གི་ལམ་སྟོན་པ་སྦེ་ཁ་གསལ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་མས། དུས་ནམ་ར་འབད་རུང་མི་ཁྱོད་བཟུམ་ཁྱད་རིག་ཅན་གྱི་མི་ཚུ་ལས་ཞབས་ཏོག་ལེན་ཚུགས་མི་འདི་ག་ཅི་དེ་ལེགས་ཤོམ་ཅིག་ཨིན་ས། ཁྱོད་ཀྱིས་སླབ་མི་འདི་བདེན། ང་བཅས་ཁ་ཐུག་ལས་འབད་རུང་ཡང་ལྟ་སྐོར་འདི་གྲུབ་འབྲས་ཅན་ཅིག་སྦེ་བཟོ་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ཅི་འོང་། ཏེ་ང་བཅས་ཀྱིས་མཛེས་ཆ་དང་ལྡན་པའི་ས་གནས་ཚུ་དང་བྱིན་ཅན་གྱི་ས་གོ་ཚུ་ནང་འཁྱིད་འགྱོ་འོང་། དེ་གི་སྐབས་ལུ་ང་བཅས་ཀྱི་ལཱ་འགན་ངོ་མ་ཅིག་ནཱ་གི་ཉེན་སྲུང་འདི་ཨིན། ཧེ་ཨིན་ན་ཝའེ། བཀའ་དྲིན་ཆེ་ཝའེ། དེ་བྱོན་གེ་སྨོ། ཡ་ཡ་ཝའེ། ཆབ་གསང་ཏན་ཏན་མེན་ན་ད། ལྟ་ཤིག་ད་རྐངམ་ག་ར་ཨ་ཝ་འགྱིལ་ཚར་ཡི། ཝའེ་ཨ་ནཱ་ལྟ་ཤིག། མི་འདི་ཚུ་གིས་ནཱ་ལུ་ག་བཅའ་སྡོད་སྦེ་ཆབ་གསང་ཚུ་ག་ར་ཚལ་མ་ཚུ་ནང་བཏང་བཞག་ནུག་ཝའེ། ད་ལས་ཕར་གནས་སྐོར་དང་ལྟ་སྐོར་ཚུ་ནང་འགྱོ་བའི་སྐབས་སུ་ཆབ་གསང་འདི་ཚུ་ཚུལ་མཐུན་གྱི་སྒོ་ལས་ལག་ལེན་འཐབ་ནི་གི་གོམས་འདྲིས་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། ཡ་བླ་མ། ང་བཅས་མི་འདི་ཚུ་འགན་ཁུར་ཅན་གྱི་མི་སེར་ཅིག་འདི་མེན་མེན་མས། ས་གནས་ཚུ་ག་ར་ཆང་ཧེ་ཀོ་ར་རོ་ཚུ་གིས་བཀང་བཞག་ནུག། ཨ་ནི་བཟུམ་གྱི་བཙོག་པ་འདི་ཚུ་མི་ལུ་རྐྱངམ་ཅིག་མེན་པར་དུད་འགྲོ་སེམས་ཅན་འབུཔ་ཚུ་ལུ་ལེགས་ཤོམ་ཅིག་མེན། ཨ་ནི་འབད་ནི་འདི་གིས་རང་གི་ཆང་ཧེ་ཚུ་རང་གིས་ར་བདའ་སྟེ་འབད་དགོ། ཝའེ་ཁྱོད་ཀྱིས་ད་རེས་བཟུམ་གྱི་ལྟ་སྐོར་ལས་རིམ་གྱི་སྐོར་ལས་ག་དེ་སྦེ་ཤེས་ཅི། ད་རེས་ཀྱི་འདི་ང་ལུ་ཡང་གོ་སྐབས་གསརཔ་ཅིག་ཨིན། ཏེ་ཡ་འབོག་སྟེ་ཁྱོད་ཀྱིས་མ་ཤེས་བོ། འབྲུག་ལྟ་བཤལ་ཚོགས་སྡེ་གིས་ད་རིས་ནངས་པ་ནང་འཁོད་ཀྱི་ལྟ་བཤལ་གོང་འཕེལ་གཏང་ཐབས་ལུ་འབྲུག་སྐོར་ར་ཟེར་མི་འདི་འགོ་བཙུགས་ནུག། ཨ་ནཱ་ལུ་མཐོང་དོ་མེན་ང་གིས། ཏེ་འབྲུག་སྐོར་ར་ནང་ལྟ་བཤལ་ལས་རིམ་དབྱེ་བ་སོ་སོ་སྦེ་ལྟ་བཤལ་ལས་སྡེ་ཚུ་གིས་བཙུགས་ཏེ་འདུག། ཏེ་ཡ་འབོག་ཏོ་ཁྱོད་ར་ཡང་ལྟ་བཤལ་ལས་རིམ་ག་དགའཝ་གདམ་ཁ་རྐྱབ་ནི་ར་མས། འབྲུག་སྐོར་ར་འདི་དཔེར་ན་ཁྱོད་བཟུམ་གྱི་མི་ཚུ་འབྲུག་ནང་འཁོད་ནང་ལྟ་སྐོར་ནང་འགྱོ་དགོ་མནོ་མི་ཡོད་པ་ཅིན་ཡོངས་འབྲེལ་གྱི་ཐོག་ལས་སྦེ་བརྡ་དོན་དང་ཞབས་ཏོག་ཚུ་ཐོབ་ཚུགས་ནི་གི་དོན་ལས་ཨིན། དེ་མ་ཚད་མི་རང་རང་སོ་སོ་གི་མིང་ཐོག་ལུ་ཡོད་པའི་ལྟ་བཤལ་ཞབས་ཏོག་ལས་སྡེ་ཚུ་མི་མང་ལུ་གསལ་སྟོན་འབད་ཚུགས་པའི་གོ་སྐབས་ཡང་ཡོད། ཏེ་ད་ཁྱོད་ར་ལོ་ཡང་རྒསཔ་མས། ལྟ་བཤལ་ལས་རིམ་ཅིག་འབྲུག་གནས་སྐོར་ཟེར་འབྲུག་ནང་འཁོད་ནང་གནས་རྩ་ཅན་108བྱོན་ནི་ལས་རིམ་ཅིག་ཡང་འདུག། ཨ་ནི་གདམ་ཁ་རྐྱབ་ནི་མས་ཏེ། ང་ར་འདི་ཨ་ནི་བཟུམ་གྱི་ཞབས་ཏོག་ཚུ་ལེན་ནི་གི་ནང་ས་ལང་སྟེ་ཡོད། ང་བཅས་ཆ་ཁྱབ་འབྲུག་རྒྱལ་ཁབ་ནང་སྐྱེས་ཏེ་སྐལ་བ་བཟང་ནུག་ཟེར་ཞུ་ནི། དེ་འབདཝ་ད་དེ་ཚུ་ག་ར་ནད་ཡམས་ཀོ་ཝིཌ་19གི་གསོ་བའི་སྒྲིག་གཞི་དང་འཁྲིལ་ཏེ་ཉེན་སྲུང་གི་ཐོག་ལས་ལག་ལེན་འཐབ་དགོཔ་འདི་ཁག་ཆེ། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་སྤྱི་ལོ་2021སྤྱི་ཟླ་7པའི་ནང་ལས་འགོ་བཙུགས་ནི་ཨིན་པའི་ལུས་སྦྱོང་ཤེས་ཡོན་དང་རྩེད་རིགས་སློབ་སྟོན་སྦྱོང་བརྡར་གྱི་གཙུག་ལག་འོག་མའི་ཤེས་ཡོན་སྦྱང་ནི་དེ་ལུ་ས་སྟོང་ཡོད་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.pce.edu.bt ནང་གཟིགས་ནི་དང་ཡང་ཅིན་ལས་རིམ་འགོ་ཁྲིད་པདྨ་ཆོས་འཕེལ་དང་གཅིག་ཁར་1766431གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། སྨན་ལྗོངས་དགའ་སྐྱིད་ལྡན་པའི་ལོ་ཐོག་རིན་ཆེན་ས་གཞི་དེ་ལས་སྐྱེ། རང་གི་གཟུགས་ཁམས་རང་གི་ནོར་བུ། བཟའ་བའི་བཞེས་སྒོ་ཐུགས་ཁར་བསྣམས་ཏེ་རང་གཞན་ཕན་པའི་མཐུན་རྐྱེན་བཞེས། མཁྱེན་ལྡན་ཡོངས་ཀྱིས་ནམ་ར་འབད་རུང་བྷུ་ཊཱན་ཨོར་གེ་ནིཀ་མརཀ་དེ་གཟིགས་དགོཔ་ཨིན། ཐོན་སྐྱེད་ཚུ་ལུ་བྷུ་ཊཱན་ཨོར་གེ་ནིཀ་མརཀ་ཡོད་པ་ཅིན་ཐོན་སྐྱེད་དེ་རང་བཞིན་བདེན་ཁུངས་ངོ་སྦྱོར་འབད་འབདཝ་ཨིན། ང་ལུ་ཕན་པའི་ཁྱོད་ལུ་ཕན་པའི་འབྲུག་མི་ཡོངས་ཀྱི་མ་འོངས་པ་བྷུ་ཊཱན་ཨོར་གེ་ནིཀ་མརཀ། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ནང་འཁོད་ལུ་བཟོ་སྐྲུན་གྱི་ལཱ་མང་རབས་ཅིག་འབད་དོ་ཡོད་མི་དེ་གིས་སའི་འོག་གི་གློག་ཐག་ལུ་གནོད་དོ་ཡོདཔ་མ་ཚད་ཉེན་ཁ་དང་སྟབས་མ་བདེཝ་བྱུང་དོ་ཡོདཔ་ལས་ད་ལས་ཕར་མི་ངོམ་དང་ཚོང་སྡེ་ཚུ་གིས་བཟོ་སྐྲུན་གྱི་ལཱ་རེ་འབད་ནི་ཡོད་པ་ཅིན་གནང་བ་ལེན་ནི་གི་དོན་ལུ་ཨོ་རྒྱན་ལྷུན་གྲུབ་དང་གཅིག་ཁར་27126028དང་ཀརྨ་རྡོ་རྗེ་དང་གཅིག་ཁར་17647501ཡང་ཅིན་བསམ་གཏན་ཆོས་འཕེལ་དང་གཅིག་ཁར་17243354གི་ཐོག་ལུ་འབྲེལ་བ་འཐབ་སྟེ་སྙན་ཞུ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ད་ལས་ཕར་གོང་འཁོད་མི་ངོམ་ཚུ་ལུ་སྙན་ཞུ་མ་འབད་བར་བཟོ་སྐྲུན་གྱི་ལཱ་འབད་དེ་གློག་ཐག་ཚུ་མེདཔ་བཏང་པ་ཅིན་རང་སྲོག་གི་ཉེན་ཁ་འབག་དགོཔ་དང་གློག་ཉམས་བཅོས་འབད་བའི་གི་ཟད་འགྲོ་ཡང་རང་གིས་ར་བཏང་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སྐྱེས་ལོ་25ལས་39གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་16གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཟླ་ངོ་དྲུག་གི་རིང་ཡུན་སྲིང་འབད་བཏུབ་པའི་ཁག་འབག་གི་ཐོག་ལུ་སློབ་དཔོན་ཚང་མ་གཅིག་དང་ལོ་ངོ་གཉིས་ཀྱི་རིང་བདག་སྐྱོང་ལས་རོགསཔ་གཉིས་གཅེས་སྐྱོང་པ་ཕུག་གི་གཅིག་ཡིག་སྐྱེལ་པ་གཅིག་དེད་གཡོགཔ་གཅིག་ནད་ཞག་ལྟ་རྟོག་པ་གཉིས་ཐབ་ཚངཔ་གཉིས་ཕྱགམ་འཕྱག་མི་བཞི་དེ་ལས་ཁྱིམ་སྲུངཔ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་16གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་དང་བདམས་ཐོན་དྲི་ལན་གྱི་སྐོར་ལས་གྲོས་ལྷན་གྱི་ཐོག་ལས་སྙན་ཞུ་འབད་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་འགོ་དཔོན་དང་གཅིག་ཁར་17122411གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.wangduphotra.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2021དང་2022ལོའི་དོན་ལུ་འཁོར་ལོ་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་15གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། A plus. ཨོ་ཏེ་ཨེ་པ་ལཱས། འབྲུག་པི་སི་གི་འགྲུལ་ད་ལུ་ཡིག་གཟུགས་ལེགས་ཤོམ་ཐོནམ་མས། ཨ་ནི་འབད་ནི་གིས་མེ་ཌམ་ང་ལུ་ཨེ་པ་ལཱས་བྱིན་ནུག། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་3ལས་བ་འཇོ་ཁྲོམ་གྱི་ས་གནས་ས་གོ་འཆར་གཞི་ས་མཚམས་བཀལ་ནི་འགོ་བཙུགས་ཏེ་མཇུག་བསྡུ་རན་དོ་ཡོདཔ་ཨིན་རུང་སའི་ཇོ་བདག་16གིས་བརྡ་བརྒྱུད་དང་ཡིག་ཐོག་གི་ཐོག་ལས་འགྲན་ཟླ་འབད་རུང་འོང་ནི་མེདཔ་ལས་ས་མཚམས་བཀལ་ནིའི་དོན་ལུ་སྤྱི་ཟླ་6པའི་སྤྱི་ཚེས་10གི་ནང་འཁོད་སྙན་ཞུ་འབད་དགོཔ་དང་དེ་མེན་ཤུལ་ལས་ས་མཚམས་བཀལ་ནིའི་འཐུས་ཚུ་ཇོ་བདག་རང་སོ་གིས་སྤྲོད་དགོ་ཟེར་ཨིན་མས། དེ་ལས་སྙན་ཞུ་མ་འབད་མི་ཐོ་ཚུ་ཡོངས་འབྲེལ་འཆར་སྒོ་www.wangduphotra.gov.bt ནང་བཀོད་དེ་ཡོདཔ་ད་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་འཆར་གཞི་འགོ་དཔོན་དང་གཅིག་ཁར་1731550དང་ས་སྤྱོད་འགོ་དཔོན་དང་གཅིག་ཁར་17412112ཡང་ཅིན་རྫོང་ཁག་ཐོ་བཀོད་འགོ་དཔོན་དང་གཅིག་ཁར་17122412གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2021དང་2022ལོའི་དོན་ལུ་པར་སྐྲུན་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་6གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-60000གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་ཁྲོམ་ཁར་ས་ཆ་ཡོད་མི་བདག་པ་ཅིག་གིས་སྤྱི་ལོ་2014ལས་ཚུར་ས་ཁྲལ་ཚུ་མ་བཏབ་པར་ཡོད་ཟེར་ཨིན་མས། དེ་དང་གཅིག་ཁར་ས་ཁྲལ་ཚུ་ཡོངས་འབྲེལ་གྱི་ཐོག་ལས་བཏབ་མི་རེ་ཡོད་པ་ཅིན་དུས་མཐུན་བཟོ་ནིའི་དོན་ལུ་དངུལ་རྩིས་སྡེ་ཚན་དང་གཅིག་ཁར་1768935གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་ལས་ཁྲོམ་གྱི་ས་གོ་ནང་ས་ཡོད་མི་ཚུ་གིས་རང་སོའི་ཁྲལ་ཚུ་སྤྱི་ཟླ་6པའི་སྤྱི་ཚེས་14གི་ནང་འཁོད་བཏབ་གནང་ཟེར་ཨིནམ་ད་གལ་སྲིད་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་སའི་བཅའ་ཁྲིམས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2021དང་2022ལོའི་དོན་ལུ་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་6གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-60000གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2020དང་2021ལོའི་Books of Accounts ཟེར་རྩིས་བསྡོམས་ཀྱི་དེབ་འདི་སྤྱི་ཟླ་6པའི་སྤྱི་ཚེས་30ལུ་མཇུག་བསྡོམས་འབད་ནི་ཨིནམ་ལས་དངུལ་བཙུགས་རྩིས་བསྡོམས་ཚུ་སྤྱི་ཟླ་6པའི་སྤྱི་ཚེས་15འི་ནང་འཁོད་མཇུག་བསྡུ་སྦེ་འབད་གནང་ཟེར་ཨིན་མས། སྤྱི་ལོ་2021སྤྱི་ཟླ་6པའི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་དངུལ་ཁང་ཚུ་ནང་སྤྲོད་དེ་དེ་གི་འཛིན་ཤོག་དང་དངུལ་སྤྲོད་ཟུར་དེབ་ཚུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལུ་བཏང་གནང་ཟེར་ཨིན་མས། དེ་བཟུམ་སྦེ་པི་ནཱལ་ཨིན་ཊ་རེསཊ་དང་ཨེ་རི་ཡར་ཀོན་ཊི་བིའུ་ཤཱནསི་ཕོག་ཡོད་པ་ཅིན་དེ་ཚུ་བཏབ་གནང་ཟེར་ཨིན་མས། རྩིས་ལོ་2020དང་2021ལོའི་ནང་ཕན་འདེབས་ཀྱི་དངུལ་ཐེབས་སྤྲོད་ཡོད་པ་ཅིན་དེ་ཚུ་ལེན་གནང་ཟེར་ཨིནམ་ད་སྤྱི་ལོ་2021སྤྱི་ཟླ་6པའི་སྤྱི་ཚེས་30གི་ཧེ་མ་དགོངས་ཞུ་འབད་ཡོད་མི་ཚུ་གི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་བཏང་གནང་ཟེར་ཨིན་མས། སྐྱིན་འགྲུལ་གྱི་རྩིས་ཁྲ་ལོག་སྤྲོད་དགོཔ་ཡོད་མི་ཚུ་རྒྱུན་གཏན་བཟོ་དགོཔ་དང་སྤྱི་ལོ་2021སྤྱི་ཟླ་7པའི་སྤྱི་ཚེས་1གི་ཤུལ་ལས་སྐྱིན་འགྲུལ་ལེན་མི་ཚུ་གིས་སྤྱི་ལོ་2021སྤྱི་ཟླ་6པའི་སྐྱིན་འགྲུལ་གྱི་དངུལ་སྤྲོད་ཚུ་བཏང་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ཁྱིམ་ཚང་ནང་སྡོད་མི་ཁང་གླ་དང་དངུལ་སྤྲོད་ནི་ཡོད་མི་ཚུ་བཏབ་གནང་ཟེར་ཨིན་མས། དེ་ལས་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་ནང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཙུགས་པའི་དངུལ་སྤྲོད་ཀྱི་འཛིན་ཤོག་ཚུ་བཏང་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.nppf.org.bt ནང་གཟིགས་ནི་དང་ཡང་ཅིན་གཤམ་འཁོད་ཁ་བྱང་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2021དང་2022ལོའི་དོན་ལུ་སོ་ཐེབས་ཅ་ཆས་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་6གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-60000གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བུམ་ཐང་ལུ་ཡོད་པའི་འབྲུག་སྔོ་སྨན་གྱི་ཇ་བྷུ་ཊཱན་ཧར་བཱལ་ཊི་གི་བཟོ་གྲྭ་ཁང་འདི་ཆོས་འཁོར་རྒེད་འོག་གི་ས་གནས་ཀོ་རོང་མམ་པ་ལུ་ཆགས་ཏེ་ཡོདཔ་ཨིན། ཚོང་ལས་འདི་འབྲུག་རྒྱལ་ཁབ་ནང་སྔོ་སྨན་གྱི་ཇ་ཤིང་ཡོད་མི་འགོ་དང་པ་ཅིག་ཨིན། ཇ་ཚུ་ཡང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱི་རང་བཞིན་གྱི་ཨིནམ་སྦེ་ངོ་སྦྱོར་འབད་དེ་ཡོདཔ་ཨིན། བཟོ་གྲྭ་ཁང་འདི་ནང་ལུ་ཇ་ཧམ་པ་མ་འདྲཝ་ལྔ་བཟོ་དོ་ཡོདཔ་ཨིན། ཇ་འདི་ཚུ་འདི་ང་བཅས་ར་ནཱ་ར་བཏབ། སྐྱེ་ཡང་ནཱ་སྐྱེ། འཐུ་ཡང་ནཱ་ལས་བསྡུ་སྦེ་ཏེ་བཟོ་སྐྲུན་འདི་ཚུ་ཡང་ནཱ་ལས་ར་མཇུག་བསྡུ་བསྡུ་སྦེ་ར་བཟོ་སྦེ་དེ་ལས་བཙོང་སྦེ་ཨིན་ལགས། ཇ་ཀེ་མོ་མའིལ་འདི་གིས་སེམས་ཁམས་ཀྱི་ནད་གཞི་འདི་ཚུ་ལུ་ཕན། དེ་ལས་ལེ་མོན་བར་བི་ན་ཟེར་འདི་གིས་ང་བཅས་རྩ་འཁུམས་ནད་གཞི་འདི་ཚུ་ལུ་ཡང་ཕན་ལགས། དེ་ལས་པེ་པར་མིནཊ་འདི་གིས་ཡ་མ་དང་ཚ་གྲིམ་ཕོག་མི་སྐྱོན་ན་མི་ཚུ་ལུ་ཕན། དེ་ག་ར་སྔོ་སྨན་གྱི་ཇ་ར་ཨིན། དེ་མ་ཚད་ཀེ་མོ་མའིལ་གྱི་ཇ་འདི་འཛམ་གླིང་ནང་ཇ་དྲག་ཤོས་10གྱི་གྲངས་སུ་ཚུད་དེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་གྲུབ་ཐོབ་དང་བླ་ཆེན་ཚུ་གིས་གནས་ཀྱི་བྱིན་རླབས་ཆེ་ཧིང་དང་ལུང་བསྟན་དང་འཁྲིལ་ཏེ་ལྷ་ཁང་དགོན་སྡེ་མང་རབས་ཅིག་བཞེངས་གནང་སྟེ་ཡོདཔ་ཨིན་མས། ཏེ་ལྷ་ཁང་འདི་ཚུ་ནང་ལས་ཕར་མི་སེར་རང་རང་སོ་སོའི་དད་མོས་དང་བསྟུན་ཏེ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་དང་ལྷག་པར་དུ་འགྲོ་བ་སེམས་ཅན་ཚུ་གི་ལུས་ངག་ཡིད་གསུམ་གྱི་སྒྲིབ་པ་དག་ནི་གི་དོན་ལུ་མ་ཎི་དང་བཛྲ་གུ་རུ་དེ་ལས་འཇིག་རྟེན་དབང་ཕྱུག་དང་སྒྲོལམ་ཚུ་འགོ་འདྲེན་འཐབ་སྟེ་སྦེ་བསགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བུམ་ཐང་འཇམ་དཔལ་ལྷ་ཁང་ནང་ལུ་ཡང་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ལུ་སྒྲོལམ་བསགས་གནང་དོ་ཡོདཔ་ཨིན་མས། ཏེ་འཇམ་དཔལ་ལྷ་ཁང་འདི་ཧེ་མ་དུས་རབས་བདུན་པའི་ནང་ལུ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གིས་ཉིནམ་གཅིག་ལུ་ལྷ་ཁང་108བཞེངས་ཡོད་པའི་གྲས་ལས་འབྲུག་ལུ་ལྷ་ཁང་གཉིས་བཞེངས་ཡོད་མི་རྙིང་ཤོས་ཅིག་ཨིན་མས། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་བཟུམ་མའི་ལས་རིམ་འདི་ཧེ་མ་སྤྱི་ལོ་2006ལས་སྤྱི་ལོ་2008ཚུན་སྒྲོལ་མ་འབུམ་བསགས་གནང་དོ་ཡོདཔ་ད་སྤྱི་ལོ་2009ལས་སྒྲོལ་མ་ས་ཡ་སྦེ་བསགས་དོ་ཡོདཔ་ཨིན་མས། ཏེ་སྒྲོལམ་བསགས་ནིའི་ལས་རིམ་དེ་ཡང་འགོ་དང་པ་སྤ་རོ་སྐྱིད་ཆུ་ལྷ་ཁང་ནང་ལུ་སྦེ་རང་ཟླ་བཞི་པའི་ཚེས་4ལས་10ཚུན་བདུན་ཕྲག་གཅིག་གི་རིང་ལུ་བསགས་གནང་ནུག། དེ་ལས་རིམ་པ་བཞིན་དུ་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་14ཚུན་བུམ་ཐང་ལུ་སྦེ་བསགས་དོ་ཡོདཔ་ད་རང་ཟླ་བཞི་པའི་ཚེས་4ལས་10ཚུན་སྤ་རོ་ལུ་སྦེ་བསགས་ཏེ་ལོ་བརྒྱད་དེ་ཅིག་འགྱོ་ཡོདཔ་ཨིན་མས། རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་སྤྱི་ལུ་ཡང་རྗེ་བཙུན་སྒྲོལ་མ་སྤྱི་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ཕུལ་ཐངས་འདི་ལགས། ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུན་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་སྦེ་སྒྲོལམ་བསག་དགོ་པའི་དམིགས་ཡུལ་གཙོ་བོ་འདི་ར། ཏེ་སྒྲོལ་མ་ཟེར་འདི་ཏེ་ནཱ་འབྲུག་རྒྱལ་ཁབ་ནང་ལས་ཏེ་ནཱ་བཙུགས་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་གནས་རྩ་ཆེ་དྲགས་འདི་ལུ་བཙུགས་པ་ཅིན་དེ་གི་ཕན་ཡོན་འདི་ཚུ་ཡང་ད་ཚེ་སྒྲུབ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གསུངས་དོ་བཟུམ་སྦེ་གནས་ཀྱི་བྱིན་རླབས་དང་རྟེན་གྱི་བྱིན་རླབས་དང་ད་ཨ་ནི་བཟུམ་གྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ལས་བརྟེན་ཏེ་སྦེ་ཏེ་ང་བཅས་འདི་ལུ་བཙུགས་བྱ་བ་ཅིན་སྤྱིར་ཁམས་གསུམ་གྱི་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་ཐར་པ་དང་ཐམས་ཅད་མཁྱེན་པ་ཡི་གོ་འཕང་ཐོབ་ནི་གི་དོན་ལུ་དང་འཛམ་བུ་གླིང་འདི་ཨིན་པས། དེ་མ་ཚད་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཡོད་པའི་གི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་སྲིད་པ་འཁོར་བའི་གི་སྡུག་བསྔལ་འདི་ལས་གྲོལ་ཏེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པ་ཨིན་པས། ད་རྒྱ་ཆེ་ས་མནོ་བསམ་བཏང་། དེ་མེན་ཟེར་ད་ལྟ་བཟུམ་ཅིག་མནོ་བསམ་བཏང་ས་ཅིག་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྒྱལ་ཡུམ་འབངས་གསུམ་གྱི་ཕྱག་ལཱ་འདི་ཚུ་གནང་བའི་སྐབས་ལུ་ནད་མུག་འཁྲུག་རྩོད་འདི་ཚུ་ག་ར་ཞི་སྟེ་བར་ཆད་འདི་ཚུ་ག་ནི་ཡང་མེད་པར་ཐུགས་ཀྱི་བཞེད་དོན་ག་ར་བདེ་བླག་ཏུ་འགྲུབ་པའི་གི་དོན་དུ་ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལ་བ་བཏབ་པ་ཅིན་དེའི་ནུས་པ་དེ་ཏན་ཏན་འབྱུངམ་ཨིན་པས། རྒྱུ་མཚན་དེ་ལས་བརྟེན་ཏེ་ང་གིས་བཙུགས་དགོ་པའི་དམིགས་ཡུལ་ཅིག་འདི་ཨིན་ཞུ་ནི་ལགས། འཇིག་རྟེན་འདི་གི་དོན་དུ་ང་གིས་ཨ་ནི་སྒྲོལ་མ་འདི་བཙུགས་བཙུགསཔ་རྩ་ལས་ར་མེན་ཟེར། ད་བཙུགས་དགོ་པའི་དོན་དག་འདི་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འོང་ནི་དང་ཁྱད་པར་དུ་འཛམ་བུ་གླིང་གི་སེམས་ཅན་འདི་ཚུ་སངས་རྒྱས་གོ་འཕང་ཐོབ་ནི་གི་དོན་དུ་རྐྱངམ་ཅིག་ལུ་དམིགས་ཏེ་ཨིན་ཟེར། ཏེ་སྒྲོལམ་བསགས་གནང་བའི་སྐབས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་བྱོན་ཏེ་སྦེ་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་དབང་ལུང་ཁྲིད་གསུམ་ཡང་གནང་ནུག། སོགས་དཀོན་མཆོག་གི་རྟེན་གང་འཛོམས་མདུན་དུ་སྟེགས་བུ་གཙང་མར་ཆུ་གཉིས་ཉེར་སྤྱོད་དཀར་ཟླུམ་བསང་ཆུ་མཆོད་པའི་མཎྜལ་འཐོར་ནས་སུ་འདུ་བྱས། གྲུབ་ན་ཁྲུས་དང་གཙང་སྦྲ་ཀུན་སྤྱོད་དང་ལྡན་པར་བྱ་ཞིང་མི་ལྕོགས་ན་ཤ་ཆང་མ་འཐུང་བའི་སྔ་དྲོ་ཇ་ལྟ་བུ་བསིལ་ལས་ངེས་འབྱུང་དང་བྱང་ཆུབ་སེམས་ཀྱི་ཀུན་སློང་དང་ལྡན་པའི་སྐྱབས་སེམས། མདུན་གྱི་ནམ་མཁར་རྗེ་བཙུན་མ་མངོན་སུམ་དུ་བཞུགས་པར་བསམ་ལ། ན་མོ་དཀོན་མཆོག་ཀུན་དངོས་རྗེ་བཙུན་མར། བདག་སོགས་འགྲོ་ཀུན་སྐྱབས་སུ་མཆི། བྱང་ཆུབ་སྨོན་ཏེ་ང་བཅས་འབྲུག་པའི་མི་སེར་ཚུ་ཡང་ནང་པའི་ཆོས་ལུ་དད་མོས་སྦོམ་ཡོད་མི་ཙང་ཙ་ར་འབདཝ་ལས་དེ་བཟུམ་མའི་དགེ་བའི་ལཱ་འབད་ནི་ལུ་སྤྲོ་བ་བསྐྱེད་དེ་ལོ་ཨ་རྟག་ར་སྒྲོལམ་བསག་མི་མི་གྲངས་500ལས་1000གི་བར་ན་འཛོམས་དོ་ཡོདཔ་ཨིན་མས། ཨོཾ་ཏཱ་རེ་ཏུཏྟཱ་རེ། ཏུ་རེ་སྭཱ་ཧཱ། ཆོས་དང་བཀྲ་ཤིས་འཕེལ་བར་མཛད་དུ་ གསོལ། ཏེ་སྐྱབས་རྗེ་མཆོག་གིས་ སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་ལུ་ད་ལས་ཕར་ཡང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནིའི་དོན་ལུ་གསོལ་རས་དངུལ་ཀྲམ་110,000་གནང་ཡོདཔ་ཨིན་མས། ཏེ་སྒྲོལམ་འདི་གསར་པའི་སྐབས་ལུ་ཡང་ང་བཅས་ར་མི་སེར་ཚུ་གིས་སྒྲོལམ་21་ཡོད་མི་སྒྲོལམ་རེ་རེའི་ཁུངས་དང་དགོས་པ་སྦོམ་སྦེ་ར་ཡོདཔ་ལས་འདི་ཚུ་རེ་རེ་བཞིན་དུ་ཧ་གོ་དགོཔ་འདི་གལ་ཆེ་དྲགས་ཅིག་ཨིན་མས། ཏེ་སྒྲོལམ་འདི་ཚུ་གི་ཁུངས་དང་དགོས་པ་ལེ་ཤ་ཡོདཔ་ཨིན་རུང་ད་རེས་མདོར་བསྡུས་རེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གི་ཁྲི་འཛིན་གྱིས་གསུངས་མི་ནང་། ཏེ་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བོའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ཕྱག་མཚན་བརྒྱ་ཡིན་པའི་གི་དོན་དག་འདི་ཏེ་ལེགས་པའི་གི་རྟགས་མཚན་རྣམ་པ་བརྒྱ་འདི་ཚུ་གི་རྒྱུ་མཚན་བཟུམ་ཅིག་སྦེ། དེ་ལས་བརྟེན་ཏེ་ཕར་འགྲོ་བ་བཏུལ་ཐངས་ལུ་ཡང་མ་འདྲཝ། ཏེ་སེམས་ཅན་གྱི་འགྲོ་དོན་གནང་ཐངས་ལུ་ཡང་མ་འདྲཝ། ཏེ་ཨ་ནི་ཕྱག་མཚན་རེ་རེ་ལུ་ཡང་མ་འདྲཝ། ད་ཨ་ནི་བཟུམ་སྦེ་མར་ཡང་ཐོན་འོང་ལགས། ཏེ་ཨ་ནི་ཏེ་གཉིས་པ་བཟུམ་ཅིག་འབད་བ་ཅིན་དཀར་མོ་ཟླ་དང་སྒྲོལ་མ་ཟེར་ཞུ་མི་འབད། ཏེ་ཡང་ལོག་སྟེ་དབྱངས་ཅན་ལྷ་མོ་ཟེར། ཏེ་དབྱངས་ཅན་ང་བཅས་ད་དབྱངས་ཅན་ལྷ་མོ་འདི་ཡོངས་གྲགས་ཨིན་པ་འདི་སྨོ། དབྱངས་ཅན་ལྷ་མོ་ཟེར་རིག་པའི་ལྷ། ཏེ་ཨ་ནི་འདི་ཤེས་རབ་ཀྱི་ལྷ་ཨིན་མས་པ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ཏེ་མ་རིག་པའི་མུན་པ་འདི་ཚུ་ག་ར་བསལ་ཏེ་སྦེ་རང་གི་འདོད་པའི་གི་རེ་བ་གནས་སྐབས་ཀྱི་ཤེས་བྱའི་གི་ཡོན་ཏན་དང་མཐར་ཐུག་གི་ས་དང་ལམ་གྱི་མངོན་མཐོ་འདི་ཚུ་རང་གི་རྒྱུད་ལ་སྐྱེ་བར་བྱེད་པ་ལུ་མཆོག་དང་ཐུན་མོང་གི་དངོས་གྲུབ་གནང་ཚུགས་མི་འདི་དབྱངས་ཅན་ལྷ་མོ་ཨིན་པས། ད་ཨ་ནི་འདི་གཉིས་པ་འདི་ཨིན་མས་རྗེ་བཙུན་སྒྲོལ་མ། ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་ཟེར་མི་ཨ་ནི་ཚིག་འདི་གི་དོན་ཨིན་མས། ད་ལྟོ་གི་ང་གིས་སྐབས་སུ་བབ་ཞུ་མི་འདི་སྒྲོལ་མ་འདི་ཨ་ནི་ང་བཅས་ཀྱི་སློབ་དཔོན་ཆེན་པོ་ཉི་མ་སྦས་པའི་དགོངས་པ་ལྟར་དུ་མཐུན་ཏེ་སྦེ་ཞུཝ་ཨིན་ལགས། ད་ཨ་ནི་འདི་དབྱངས་ཅན་ལྷ་མོ་ད་ལྟོ་གི་དབྱངས་ཅན་ལྷ་མོ་འདི་ཞལ་གསུམ་ཡོད་ལགས། ཞལ་གསུམ་འདི་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པར་བྱེད་པའི་དུས་སུ་ཞལ་གསུམ་ཡོད་ཟེར་མས་ལགས། དེ་ལས་སྦེ་ཕྱག་12་ཡོད་ཟེར་མས། ཕྱག་12་འདི་འོང་དགོ་པའི་གི་དོན་དག་ག་ཅི་སྨོ། ང་བཅས་ཀྱི་རྟེན་འབྲེལ་12་ཡོད་མེན་ན་ལགས། རྟེན་འབྲེལ་12་འདི་ཕར་དག་པར་བྱེད་པའི་གི་མཚོན་བྱེད་ཀྱི་དོན་དག་ཕྱག་12་ཕར་བྱེད་པའི་དོན་དག་ཨ་ནི་འདི་མས་ལགས། ད་གསུམ་པ་འདི་འབད་བ་ཅིན་འདི་གསེར་ཏོག་ཅན་གྱི་སྒྲོལ་མ་ཟེར་ཞུཝ་མས་ལགས། ད་ཨ་ནི་ག་ཅི་ལོ་སློབ་དཔོན་ཉི་མ་སྦས་པའི་གི་འགྲེལ་པ་ནང་འབད་བ་ཅིན། ཏེ་སྤྱིར་བཏང་གི་ནང་བསོད་ནམས་སྟོབས་བསྐྱེད་མ་ཟེར་ཞུཝ་མས་ལགས། རྗེ་བཙུན་སྒྲོལ་མའི་མཚན་གྱི་རྣམ་གྲངས་ལུ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་རྒྱུད་ལུ་ཚེ་དང་བསོད་ནམས་དབང་ཐང་འདི་ཚུ་ཡང་སྤེལ་བ་ལུ་ཐོགས་པ་མེད་པ་ཅིག་ཡོདཔ་མས་ལགས། ད་བཞི་པ་འདི་འབད་བ་ཅིན་གཙུག་ཏོར་རྣམ་པར་རྒྱལ་བའི་སྒྲོལ་མ་ཟེར། ད་ཨ་ནི་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ཚེ་ཐུང་བ་འདི་ཚུ་ཡང་རིངམོ་འགྱོ་ནི། དེ་ལས་ནདཔ་ལཱ་ཁག་ཨ་ནི་བཟུམ་ཡོད་པ། ཏེ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཏེ་བླ་ཉམས་པ་དང་ཚེ་ཉམས་པ་དང་ཨ་ནི་ཚུ་ལུ་ད་ཕན་ཐོགས་ཡོད་མས། ཏེ་ཡང་ཚེ་རིང་སྦེ་སྡོད་ཚུགས་ནི་གི་ཏེ་ནུས་པ་ཡོད་ནི། རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཚེ་ཡང་རིང་སྦེ་སྡོད་ཚུགས། ཏེ་བར་ཆད་འདི་ཚུ་ག་ར་སེལ་ཚུགས། ཏེ་ཁུངས་དག་སྒྲོག་པའི་སྒྲོལ་མ་ཟེར་ཞུཝ་མས་ལགས། དབང་སྡུད་རིགས་ཅན་ལྷ་མོ་ཟེར་ང་བཅས་འབད་བ་ཅིན་རིགས་ཅན་མ་ཟེར་སླབ་མས་པ་སྨོ། ཨ་ནི་ལུ་ཡང་སླབ་ཨིན་མས་ལགས། ཏེ་ཨ་ནི་རྗེ་བཙུན་སྒྲོལ་མ་རིགས་ཅན་མ་འདི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱིས་ཕར་དབང་དུ་བསྡུ་མ་ཚུགས་པའི་གི་ཨ་ནི་དགྲ་དང་བྱང་ཤེས་ལྷ་སྲིན་སྡེ་བཞི་འདི་ཚུ་དབང་དུ་བསྡུ་མ་ཚུགས་པ་ཅིན་ཏེ་མོ་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་ཨ་ནི་སྦེ་དོན་དག་འདི་ལུ་དམིགས་ཏེ་སྦེ་ད་མོ་ལུ་སྒྲུབ་པ་ཅིན་དོན་དག་འདི་ག་ར་འགྲུབ་སྟེ་སྦེ་ག་ར་དབང་དུ་བསྡུ་ཚུགས་ཟེར་མས། ད་དྲུག་པ་བཟུམ་ཅིག་ལུ་མནོ་བསམ་བཏང་པ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཞུཝ་མས་ལགས། འདི་གི་ནང་ལུ། དེ་ལས་ཏེ་ཡང་གཞན་གྱི་ནང་ལུ་མནོ་བསམ་བཏང་པ་ཅིན་གདོན་གྱི་རིགས་རྣམ་པར་འཇོམས་མ་ཟེར་ཞུཝ་མས། ད་གདོན་རིགས་རྣམ་པར་འཇོམས་མ་ཟེར་མི་དོན་དག་ནི་མེན་པ་ལགས། ཕ་རོལ་པོའི་གི་རང་ལུ་གནོད་པ་བཀལ་མི་གི་གདོན་འདི་ལུ་ལྷ་སྲིན་སྡེ་བཞི་གི་གདོན་དཔག་ཏུ་མེད་པ་མ་འདྲཝ་ལེ་ཤ་ཡོད་པ་ཏེ་སྨོ། དྲི་ཟའི་གདོན་དང་གྲུལ་བུམ་གྱི་གདོན་དང་ཨ་ནི་ཚུ་ག་ར་གིས་ཚུར་གནོདཔ་མི་ཚུགས་ཏེ་མས། ཏེ་རང་ཁོང་གིས་ཚུར་གནོདཔ་བཀལ་བ་ཅིན་རང་གིས་རྗེ་བཙུན་སྒྲོལ་མ་འདི་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་སྦེ་དེའི་གདོན་འདི་ཚུ་ཕར་བཅོམ་ནི་གི་དོན་གསོལ་བ་བཏབ་པ་ཅིན་དེ་ག་ར་འཇོམས་ཚུགས་ཟེར་མས། ནང་དོན་དུ་ལྟར་དུ་འབད་བ་ཅིན་ཏེ་རང་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་བཅོམ་ནི་གི་དོན་ལུ་ཨིན་ལགས། ད་བདུན་པ་འདི་འབད་བ་ཅིན་རྒོལ་བ་འཇོམས་པའི་སྒྲོལ་མ་ཟེར་མས་པ་ལགས། ད་ཡང་ན་གཏུམ་མོ་གཞན་གྱིས་མི་ཐུབ་པ་ཞུཝ་མས་ལགས། མཚན་གྱི་རྣམ་གྲངས་ནི་གཉིས་གཉིས་གཉིས་སྦེ་འདུག་པ་ལགས། ད་མོ་ལུ་གསོལ་བ་བཏབ་པ་ཅིན་ད་ང་བཅས་ར་ལུ་གནོད་པ་བཀལ་མི་གི་དགྲ་བྱང་ཤེས་འདི་ཚུ་ག་གིས་བརླག་མི་ཤེས་ཏེ་མས་ཏེ། རང་གི་དོན་ག་ཨིན་མི་འདི་འགྲུབ་ཚུགས་ཏེ་མས་ཏེ། ཏེ་བརྒྱད་པ་ཅིག་མནོ་བསམ་བཏང་པ་ཅིན་ད་ཨ་ནི་མས་ལགས། དབང་ཕྱུག་སྟེར་བའི་སྒྲོལ་མ་ཟེར་ཡང་ཞུཝ་མས་པ་ལགས། ཏེ་ཡང་ཅིན་འབདན་གཞན་མི་བྱེད་པའི་དཔའ་མོ་དམར་ནག་ཁྲོ་གཉེར་ཅན་ཟེར། ད་གཞན་ལས་ང་བཅས་དང་ཁོང་འཛིང་པ་ཅིན་སྟབས་མ་བདེཝ་ཐོན་པ་ཅིན་ད་ཁོང་མི་ཐོབ་ནི་མས། ད་རང་རྒྱལ་ཚུགས་ཟེར་མས། རང་རྒྱལ་ཁ་ཐོབ་ནི་མས། ད་ཨ་ནི་བཟུམ་ཅིག་ཟེར་ཏེ་མས། ཡང་ཅིན་འབདན་ད་མོ་ལུ་གསོལ་བ་བཏབ་པ་ཅིན་རང་གི་བསམ་པའི་དོན་འདི་ཚུ་ག་ཅི་འབད་རུང་འགྲུབ་ཚུགས་པའི་གི་ནུས་པ་ཡོདཔ་མས་ལགས། ད་དགུ་པ་འདི་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞུཝ་མས་པ་ལགས། དགུ་པ་འདི་ཨ་ཙི་ཅིག་སྒྲོལ་མའི་གི་རྒྱུད་དང་སྒྲོལ་མའི་གི་འགྲེལ་པ་འདི་ཚུ་ནང་བལྟཝ་ད་ལུ་ཨ་ཙི་ཅིག་ཨ་ནི་འདི་མཆོག་ཏུ་གྱུར་པ་ཙམ་ཅིག་གཙོ་བོ་ཙམ་ཅིག་སྦེ་བསྟན་ཨིན་མས་ལགས། ཏེ་ང་བཅས་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞིནམ་ད་ཨ་ནི་སྦེ་སྒྲོལ་ལྗང་ཟེར་མི་གིརིན་ཏཱ་ར་ཟེར་མི་འདི་མས་པ་ལགས། ཨ་ནི་དགུ་པ་འདི་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཁྱད་པར་དུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཨ་ནི་ཤེས་རབ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཚེ་ཡང་མོ་ལས་བརྟེན་ཏེ་ཡང་རིང་ཚུགས་ཏེ་མས། དེ་ནི་རང་གི་བསམ་པའི་དོན་ཡང་ག་ཅི་སྒྲུབ་དགོ་རུང་ནོར་འདི་ཚུ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཏེ་ཨ་ནི་འབདན་འདོད་པའི་དངོས་གྲུབ་ག་ཅི་དགོ་རུང་ཏེ་ཐོབ་ཚུགས་པའི་གི་ནུས་པ་ཡོད་དེ་མས་ལགས། ཏེ་ཐུན་མོང་དངོས་གྲུབ་བརྒྱད་འདི་ཚུ་ཡང་མོ་ལས་བརྟེན་ཐོབ་ཚུགས་པས། མཐར་ཐུག་གི་དངོས་གྲུབ་འདི་ད་ཐར་པ་གསུམ་གྱི་གོ་འཕང་འདི་ཚུ་ད་ཅི་ཞུ་དོ་བཟུམ་འདི་ཚུ་ཐོབ་ཚུགས་ཟེར་མས་ལགས། ད་10པ་འདི་མནོ་བསམ་བཏང་བ་ཅིན་མྱ་ངན་མེད་པའི་སྒྲོལ་མ་ཟེར་ཞུཝ་མས་ལགས། ཡང་འཇིག་རྟེན་དབང་དུ་བྱེད་པའི་སྒྲོལ་མ་ཟེར་ཡང་ཞུཝ་མས་ལགས། ད་མིང་གི་རྣམ་གྲངས་མས་ལགས། ད་ཨ་ནི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱི་ད་སེམས་ཅན་གྱི་རྒྱུད་ལུ་ད་མྱ་ངན་ཅིག་འདུག་པ་ཟེར། མྱ་ངན་ཟེར་སྡུག་བསྔལ་མས་པ། ང་བཅས་ཀྱིས་ཐར་པ་མ་ཐོབ་ཚུན་ཚོད་བར་ན་མྱ་ངན་ཟེར་མི་འདི་མ་པ་ལས་འདུག་པ་ད། ད་གོ་ས་སྦོམ་ཅིག་ཡོད་རུང་སྡུག་བསྔལ་ཅིག་འདུག་པ་ལགས། གོ་ས་ཆུང་ཀུ་ཅིག་ཡོད་རུང་སྡུག་བསྔལ། ཕྱུགཔོ་ཡོད་རུང་ཕྱུགཔོ་ལུ་སྡུག་བསྔལ་ཅིག། སྤྱང་ཀ་སྤྱང་ཀ་གི་སྡུག་བསྔལ། སྡུག་བསྔལ་ལས་གནས་ལས་མ་པ་ལས་མ་བྲལ་བ་ད། ཨ་ནི་སྡུག་བསྔལ་འདི་ཚུ་ག་ར་སེལ་ཚུགས་མི་གི་སྒྲོལ་མ་འདི་ག་ཅི་སྨོ་ཟེར་ཨ་ནི་ད་ལྟོ་གི་སྒྲོལ་མ་འདི་10པ་འདི་མྱ་ངན་མེད་པའི་སྒྲོལ་མ་འདི་ཨ་ནི་གསོལ་བ་བཏབ་ང་བཅས་ཀྱི་རྒྱུད་ཀྱི་མྱ་ངན་འདི་ཚུ་ག་ར་སེལ་ཚུགས་ཟེར་མས་ལགས། 11པ་འདི་མནོ་བསམ་བཏང་བ་ཅིན་འགྲོ་བ་འགུགས་པའི་སྒྲོལ་མ་ཟེར་ཨིན་མས་ལགས། དེ་ཡང་ཅིན་འབདན་གཡུལ་སའི་ནོར་འདི་ཁྲོ་གཉེར་ཅན་ཟེར་ཞུཝ་མས་པ་ལགས། ཨ་ཙི་ཅིག་མོ་འདི་ཨ་ཙི་ཁྲོ་བོའི་གི་ཉམས་དང་ལྡན་ཏེ་བཞུགས་དོ་མས་ལགས། ཏེ་ཨ་ནི་ག་ཅི་སྨོ་ཟེར་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ད་ལཱ་ཅིག་འབདཝ་ད་ལུ་དབང་གི་ལཱ་ཡོད་མེན་ན། དབང་གི་ད་ཨ་ནི་བཟུམ་གྱི་ལཱ་འཇིག་རྟེན་ཁམས་འདི་ཚུ་དབང་དུ་བསྡུ་དགོ་ནི། ཕ་རོལ་པོའི་གི་ལྷ་སྲིན་སྡེ་བརྒྱད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དང་ཀླུ་ཡུལ་དུ་ཡོད་པའི་གི་ནོར་བུ་དགོས་འདོད་དཔུང་བཅས་ལ་སོགས་ཨ་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་དབང་དུ་བསྡུ་འགུགས་པར་བྱེད་པ་ལ་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཚུར་ཐོབ་ཚུགས་དོ་མས་ལགས། ཏེ་ཨ་ནི་ལུ་ང་བཅས་ཕྱྭ་འགུགས་གཡང་འགུགས་ཟེར་མི་འདི་ལཱ་ཁག་སྦེ་བཏང་མི་དགོ་དོ་མས། ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ཕྱྭ་འགུགས་གཡང་འགུགས་བཏང་མ་དགོ་པར་རྒྱུ་ནོར་འདི་ག་ར་ཐོབ་ཚུགས་དོ་མས་ལགས། ད་12འདི་འབད་བ་ཅིན་བཀྲ་ཤིས་སྣང་བའི་སྒྲོལ་མ་ཟེར། ད་ཨ་ནི་བཀྲ་ཤིས་སྣང་བའི་སྒྲོལ་མ་ཟེར་མི་འདི་ཟེར་ཐོནམ་མས། ཡང་ལ་ལུ་ཅིག་གིས་ནི་བཀྲ་ཤིས་དོན་གྱི་སྒྲོལ་མ་ཟེར་ཐོནམ་མས། ད་ཨ་ནི་ལུ་མོ་ལུ་གསོལ་བ་བཏབ་པ་ཅིན་བཀྲ་ཤིས་ཟེར་བ་ཅིན་ལེགས་ཤོམ་ཅིག་ལས་མེད་པ། ད་ང་བཅས་ཀྱི་སྟབས་མ་བདེཝ་མ་དག་པ་འཐབ་ནི་བྱ་ནི་མ་རུངས་པ་ལོག་འདྲེན་འདི་ཚུ་ག་མེད་པ་བྱས་ཏེ་རང་ས་དང་ཡུལ་ཕྱོགས་ག་ཏེ་འགྱོ་རུང་རང་གི་དོན་དེ་འབད་མེད་ལྷུན་གྲུབ་ཏུ་འབྱུང་སྟེ་བཀྲ་ཤིས་པ་ཨ་ནི་ལེགས་ཤོམ་སྦེ་འབྱུང་མི་ཅིག་ལུ་གོཝ་ཨིན་མས་ལགས། ཨ་ནི་ཅིག་ད་ཨ་ནི་མོ་ལུ་གསོལ་བ་བཏབ་ཡོན་ཏན་ཐམས་ཅད་བཀྲ་ཤིས་པ་བྱེད་ཚུགས་ཟེར་མས་ལགས། ད་13པ་འདི་ལུ་མནོ་བསམ་བཏང་བ་ཅིན་སྨིན་པར་བྱེད་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དེ་ཡང་དགྲ་དཔུང་འཇོམས་པའི་སྒྲོལ་མ་ཟེར་ཡང་། ད་དགྲ་དཔུང་འཇོམས་པ་ཟེར་དགྲ་ཡི་དཔུང་འདི་ཚུ་ག་ར་ཕར་བཅོམ་ཚུགས་མི་འདི་ལུ་དགྲ་དཔུང་འཇོམས་པའི་སྒྲོལ་མ་ཟེར། ད་སྨིན་པར་བྱེད་པའི་སྒྲོལ་མ་ཟེར་མནོ་བསམ་བཏང་བ་ཅིན་ཕ་རོལ་པོའི་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ག་ར་མེད་པར་བཏང་སྟེ་སྦེ་དམ་པའི་ཆོས་ཀྱིས་སྨིན་ཏེ་སྦེ་སེམས་ཅན་འདིའི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེད་པར་བྱེད་པའི་དོན་ལུ་ཆོས་ཀྱི་ཚོགས་འབྱུང་མི་གི་དོན་དག་ཅིག་མནོ་བསམ་བཏང་སྟེ་མས་ལགས། ད་14པ་འདི་འབད་བ་ཅིན་ད་ཁྲོ་གཉེར་གཡོ་བའི་སྒྲོལ་མ་ཟེར་ཞུཝ་མས་ལགས། ད་ཁྲོ་གཉེར་ཅན་ཟེར་ཞུཝ་མས་ལགས། སྒྲོལ་མ་འདི་གི་མཚན་ལུ། དེ་ཡང་ཕ་རོལ་ཕྱིན་པ་དྲུག་མཚོན་བྱེད་ཀྱི་དོན་ལུ་ཕྱག་དྲུག། ཡང་ཅིན་ང་བཅས་ཀྱི་འགྲོ་བ་རིགས་དྲུག་ཡོད་མེན་ན། རིགས་དྲུག་པོ་འདི་སྐྱོབ་པར་བྱེད་པའི་དོན་དུ་ལུ་ཕྱག་དྲུག། ཨ་ནི་སྦེ་འབྲེལཝ་ཨིན་མས་ལགས། ད་མདོར་བསྡུ་བ་ཅིན་རྗེ་བཙུན་སྒྲོལ་མ་འདི་གིས་ཀྱང་ཨ་ནི་ང་བཅས་ཀྱི་འདོད་པའི་གི་རེ་བ་ག་ཅི་ཨིནམ་ག་ར་མོ་གིས་བསྐང་ཚུགས་ཏེ་མས། མོ་ལུ་གསོལ་བ་བཏབ་པ་ཅིན། ད་15འདི་འབད་བ་ཅིན་ད་བདེ་ལེགས་ཞི་བའི་སྒྲོལ་མ་ཟེར་ཞུཝ་ཨིན་མས། ཡང་ན་རབ་ཏུ་ཞི་བ་ཟེར་ཞི་མ་ཟེར་ཞུཝ་མས། ད་མང་ཆེ་བ་ནི་ཨ་ནི་སྒྲོལ་དཀར་སྦེ་བརྩི་འོང་ལགས་ཨ་ནི་ད། ད་ཨ་ནི་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་སྟབས་མ་བདེཝ་མེད་པ། བཟའ་ཚང་འདི་ཚུ་མ་བདེཝ་སྟབས་མ་བདེཝ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་སྟབས་མ་བདེཝ། ནད་དང་དམག་འཁྲུག་མུ་གེ་སོགས་བྱུང་བ་ཅིན་ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཨ་ནི་ཚུ་ག་ར་ཞི་སྟེ་སྦེ་ག་ར་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ཚུགས་ཏེ་མས། ཏེ་ཁྱད་པར་དུ་ཏེ་མོ་ལུ་གསོལ་བ་བཏབ་པ་ཅིན་རང་གི་ཚེ་འདི་ཚུ་ཡང་རིངམོ་སྦེ་སྡོད་ཚུགས་ཏེ་མས། ཏེ་ཨ་ནི་དང་འབད་ནི་དེ་གིས་ཏེ་མོ་ལུ་ཨ་ནི་གསོལཝ་ཅིག་བཏབ་པ་ཅིན་ཏེ་ཨ་ནི་ཚུ་ཕན་ཐོགས་ཡོད་ཟེར་མས་ལགས། ད་16པ་འདི་ལུ་མནོ་བསམ་བཏང་བ་ཅིན་ཆགས་པ་འཇོམས་པའི་སྒྲོལ་མ་ཟེར་མས་པ་ལགས། ཡང་ན་སྒྲོལ་མ་འབར་བའི་འོད་ཅན་ཟེར་ཞུ་མི་མས་པ་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་ཞི་ནི་གི་དོན་ལུ་མཆོག་ཏུ་གྲུབ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འདི་ཚུ་ག་ར་ཞི་ཚུགས་ཟེར་མས་ལགས། ཁྱད་པར་དུ་རང་གི་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ཐམས་ཅད་གོང་ནས་གོང་དུ་ཡར་མེ་འབར་དོ་བཟུམ་སྦེ་ཐོབ་ཚུགས་ཟེར་མས། ཡར་ཕར་སོང་། ད་17པ་འདི་མནོ་བསམ་བཏང་བ་ཅིན་བདེ་བ་སྒྲུབ་པའི་སྒྲོལ་མ་ཟེར་མས། ཡང་ན་དཔག་མེད་རྣམ་པར་གནོན་མ་ཟེར། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་རང་གི་སྟབས་མ་བདེཝ་སྡུག་བསྔལ་འདི་ཚུ་ག་ར་སེལ་ཏེ་སྦེ་རང་གི་མནོ་བའི་གི་དོན་ག་ཅི་འབད་རུང་འགྲུབ་ཚུགས་ནི་འདི་ཏེ་རང་གི་ལུས་དང་སེམས་གཉིས་ཀ་བདེ་བ་སྦེ་བཞག་ཚུགས་ཏེ་མས་ལགས། ཏེ་ཨ་ནི་ཚུ་ལུ་ད་ཕན་ཐོགས་ཨ་ནི་ཅིག་ཡོད་དེ་མས་ལགས། ད་18པ་འདི་མནོ་བསམ་བཏང་བ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཡང་ན་རྨ་བྱ་ཆེན་པོ་ཟེར་ཞུཝ་མས་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ད་ རང་བཞིན་གྱི་ལྷན་སྐྱེས་ཀྱི་དུག་དང་སྦྱར་བའི་དུག་ང་བཅས་མི་འདི་ཚུ་གིས་བཟོ་སྟེ་སྦེ་དུག་བཟོ་སྟེ་སྦེ་དུག་བྱིན་ཏེ་ཨ་ནི་བཟུམ་དང་མི་འདི་ཚུ་ནདཔ་ཐོན་ཆོས་སྤྱོད་ཨ་ནི་དྲག་སྟེ་ཟེར་ཨིན་མས་པ། ཏེ་ཨ་ནི་ཚུ་ག་ར་གནོདཔ་བཀལཝ་མེན་ན། ད་དུག་ལུ་མ་འདྲཝ་ལེ་ཤ་འདུག་པ་ཏེ་ལགས། ཏེ་ཨ་ནི་དུག་འདི་ཚུ་ག་ར་ད་ཤི་ཚུགས་མས། དཔེ་འབད་བ་ཅིན་ཨ་ནི་རྨ་བྱ་འདི་གིས་ཏེ་ཨ་ནི་དུག་ཟཝ་མེན་ན། དུག་གིས་གནོད་མི་ཚུགས་མས། ཨ་ནི་བཟུམ་སྦེ་ད་མོ་ལུ་སོ་བལྟ་བ་ཅིན་དུག་གི་རིགས་འདི་ཚུ་ག་ར་ཤི་སྟེ་སྦེ་རང་ལུ་གནོདཔ་བཀལ་མི་ཚུགས། དུག་ལས་བརྟེན་ཏེ་སྦེ་མི་འཆོལ་ནི་དང་དྲན་པ་མེདཔ་འགྱོ་ནི་སྟབས་མ་བདེཝ་ལེ་ཤ་འབད་མི་ཨ་ནི་ཚུ་ཡང་གནོད་མི་ཚུགས་མས་མོ་ལུ་སོ་བལྟ་བ་ཅིན། ཁྱད་པར་དུ་ནང་གི་དུག་འདི་དུག་ལྔ་རང་གི་འདོད་ཆགས་ཞེ་སྡང་གཏི་མུག་ང་བཅས་ཕྲག་དོག་ལ་སོགས་པའི་དུག་ལྔ་འདི་ཚུ་ག་ར་ཤི་སྟེ་ཐར་པའི་གོ་འཕང་ཐོབ་ཚུགས་ཟེར་བའི་དོན་དག། 19པ་འདི་མནོ་བསམ་བཏང་བ་ཅིན་སྡུག་བསྔལ་སྲེག་བྱེད་སྒྲོལ་མ་ཟེར། ཏེ་ཨ་ནི་ཕྱག་གཉིས་འདི་ལུ་མེ་གི་མེ་ཐབ་ལག་པར་བསྣམས་ཏེ་ཡོད། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ལུ་གནོད་པ་བཀལ་བའི་གི་གནོད་པའི་གི་རིགས་འདི་ལུ་མ་འདྲཝ་ལེ་ཤ་འདུག་པ་ཏེ་སྨོ། བྱད་ཁ་ཕུ་ཁ་གདོན་ལྷ་སྲིན་འདི་ཅིག་གི་ད་གནོད་པ་འདི་མ་འདྲཝ་ལེ་ཤ་ཅིག་འདུག་པ་ཏེ། ཨ་ནི་འདི་ཏེ་མོ་གི་ཐབ་ཕྱག་གཉིས་ནང་ཡོད་པའི་གི་མེ་ཐབ་འདི་ནང་ལུ་བཙུགས་ཏེ་སྦེ་ག་ར་བསྲེག་བཏང་སྟེ་སྦེ་ག་ར་བསྲེག་བཏང་ཞིནམ་ང་བཅས་ར་ད་འགྲོ་བའི་གི་རྒྱུད་ལུ་སྡུག་བསྔལ་མེད་པར་བཏང་སྟེ་མས། ཏེ་ཨ་ནི་འབད་ནི་བྱད་ཁ་ཕུ་ཁ་གདོན་རིགས་འདི་ཚུ་ག་གིས་ཀླུ་ལྷ་སྲིན་སྡེ་བརྒྱད་ཀྱི་གནོད་པ་འདི་ཚུ་ག་ར་གིས་རང་ལུ་གནོད་མི་ཚུགས་ཟེར་བའི་དོན་དག་མས་ལགས། ད་20པ་འདི་མནོ་བསམ་བཏང་བ་ཅིན་དངོས་གྲུབ་འབྱུང་གནས་སྒྲོལ་མ་ཟེར་མས་པ་ལགས། ལྷ་མོ་རི་ཁྲོད་མ་ཟེར། དངོས་གྲུབ་ག་ར་ང་བཅས་ཀྱི་ད་ཐུན་མོང་གི་དངོས་གྲུབ་རྣམ་པ་བརྒྱད། མཆོག་གི་དངོས་གྲུབ་རྣམ་པ་གཉིས། ཨ་ནི་ཚུ་ག་ར་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འབྱུང་ཚུགས་ཟེར། རྒྱུ་མཚན་འདི་ལས་བརྟེན་དངོས་གྲུབ་འབྱུང་གནས་སྒྲོལ་མ་ཟེར་ཞུཝ་མས། ཡང་ཅིན་འབད་བ་ཅིན་ལྷ་མོ་རི་ཁྲོད་མ་ཟེར་ཞུཝ་མས། མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ཞུ་དོ་བཟུམ་སྦེ་ད་དངོས་གྲུབ་རྣམ་པ་འདི་གཉིས་འདི་ཚུ་ཐོབ་ད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་གི་སྡུག་བསྔལ་འདི་ཚུ་ཕར་རང་བཞིན་གྱིས་སེལ་འགྱོ་འོང་པ་ལགས། ཏེ་དངོས་གྲུབ་འདི་ཐོབ་དགོ་པའི་དོན་དག་ཨ་ནི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་དབུལ་ཕོངས་ཀྱི་སྡུག་བསྔལ་འདི་ཕར་སེལ་དགོ་པ་ཅིན་ཏི་རུ་ཇག་སི་ཐོབ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཕར་སེལ་འགྱོཝ་མེན་ན། དཔེ་ཨ་ནི་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཐོབ་ད་ལུ་ཏེ་རང་འདི་ག་ར་ལུས་ངག་ཡིད་གསུམ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་བསམ་པའི་དོན་འདི་ཚུ་ག་ར་འགྲུབ་ཚུགས་པའི་ནུས་པ་ཡོད་ཟེར་མས་ལགས། ད་སྒྲོལ་མ་21པ་འདི་མནོ་བསམ་བཏང་བ་ཅིན་ཡོངས་སུ་རྫོགས་བྱེད་སྒྲོལ་མ་ཟེར་ཡང་ཞུཝ་ཨིན་མས་ལགས། ཡང་ཅིན་ལྷ་མོ་འོད་ཟེར་ཅན་མ་ཟེར་ཡང་ཞུཝ་ཨིན་མས་ལགས། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ར་རྒྱུད་ལུ་ཡོད་པའི་གི་ཉོན་མོངས་པ་དང་ད་ལྟོ་གནས་སྐབས་ཀྱི་སྡུག་བསྔལ་འདི་ཕར་བཞག་ད་གཏན་ཨ་རྟག་ར་ཡོད་མི་གི་ཉོན་མོངས་པ་འདི་ཚུ་ར་ཕར་དག་སྟེ་སྦེ་མོ་གི་འོད་ཟེར་ཐུགས་རྗེའི་འོད་ཟེར་འདི་རང་ལུ་ཕོག་ལ་དེ་ལས་བརྟེན་ཏེ་རང་ཉིད་ཐར་པ་མཐར་ཐུག་གི་འབྲས་བུ་སངས་རྒྱས་གོ་འཕང་འདི་ཚུ་མོ་ལུ་བརྟེན་ཐོབ་ཚུགས་ཟེར། ཁྱད་པར་དུ་སངས་རྒྱས་བཅོམ་ལྡན་འདས་ཀྱིས་ཡང་མོ་ལུ་བསྟོད་པ་རྐྱབ་ད་ལུ་ཨ་ནི་ལྷ་མོ་འོད་ཟེར་ཅན་མ་ཟེར་མི་འདི་ཉི་མ་དང་ཟླ་བའི་མདུན་དུ་འགྱོཝ་ཨིན་ཟེར། དེ་ལུ་བལྟར་མི་ཚུགས་ཞུར་མེད་སྟེར་མེད། ཨ་ནི་བཟུམ་གྱི་རྒྱུ་མཚན་བཀོད་དེ་སྦེ་ང་ཡང་རྗེ་བཙུན་འོད་ཟེར་འཕགས་མ་སྒྲོལ་མ་འདི་ལུ་གསོལ་བ་བཏབ་པའི་རྒྱུ་མཚན་ཨ་ནི་སྦེ་སངས་རྒྱས་ཀྱིས་གསུངས། ཏེ་འཇམ་དཔལ་ལྷ་ཁང་ནང་ལུ་སྒྲོལམ་གསར་མི་ཡང་བེབ་ཟུར་དང་ཐར་པ་གླིང་ཉི་མ་ལུང་གྲྭ་ཚང་དང་རྒྱ་གར་རབ་སྡེ་དེ་ལས་དབང་འདུས་ཆོས་གླིང་སློབ་གྲྭ་དང་མཁར་ཆུ་གྲྭ་ཚང་གི་དགེ་སློང་དང་ཨ་ནེམོ་ཚུ་ཨིན་མས། འདི་ནང་ལུ་བཟོ་རིག་13གྱི་སློབ་ཕྲུག་དང་རྒྱ་གར་སློབ་གྲྭའི་སློབ་ཕྲུག་ཚུ་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་སྒྲོལམ་གསར་ནིའི་གོ་སྐབས་ཐོབ་མི་ལུ་ཧིང་གི་གཏིང་ལས་ར་དགའ་བ་སྦོམ་བྱུང་སྟེ་ཡོདཔ་ཨིན་མས། ད་ང་ཨ་ནི་ཨིན་ལགས། ད་ནཱ་སྒྲོལམ་འདི་རུ་ད་སྦྱིན་བདག་ཚུ་གིས་ཏེ་ད་སྒྲོལམ་སྦེ་འགོ་བཙུགས་སྦེ་ནཱ་འཇམ་ལྷ་འགོ་བཙུགས། ང་བཅས་འདི་གནས་ཚང་ས་འབད་ནི་འདི་གིས་ཏེ་རུ་ནཱ་སྒྲོལམ་སྦེ་འགོ་བཙུགས། ཏེ་གནང་ཞིནམ་ལས་ཏེ་ད་ང་གནམ་མེད་ས་མེད་ད་ཏེ་ང་བཅས་བུམ་ཐང་ལས་ལེགས་ཤོམ་སོང་ཡི་ཞུ་ནི། ད་སྒྲོལམ་འདི་ད་རྩ་ཆེ་ཤོས་ཅིག་འབད་ནི་འདི་གིས་ད་རེས་ཚེ་འདི་ཕྱི་གཉིས་ཀ་ལུ་ཕན་པ་འདུག་ཟེར། ད་ག་ཅི་ར་ཨིན་རུང་རང་སོ་སོ་གནམ་མེད་ས་མེད་དེ་དད་པ་དང་དམ་ཚིག་པུ་ར་བསྐྱེད་ནི་འདི་གིས་མི་ག་ར་ནཱ་འཛོམས་འབད་ནི་འདི་གིས་དད་པ་དེ་སྒྲོལམ་འབད་ནི་འདི་སྒྲོལམ་འདི་ད་ང་ར་འདི་ཏེ་ལོ་རེ་བཞིན་མེད་པར་སྒྲོལམ་བཏང་མ་འོང་མས་ལགས། འོང་ནི་འདི། ནཱ་ལུ་འཛོམས་མི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཨ་ནི་མནོཝ་མས་ལགས། འགོ་དང་པ་ར་དམ་པའི་ཆོས་དང་མཇལ་རྒྱུ་ཟེར་སྐྱེས་ཨ་ནི་བུད་མེད་ལུས་སུ་ཐོབ་རུང་ཏེ་ཚེ་ཤུལ་མ་འདི་སྐྱེས་ཕོ་ལུས་ཐོབ་དམ་པའི་ཆོས་དང་མཇལ། ཏེ་ད་ལྟོ་ཨ་ནི་འཛོམས་མི་འདི་ཟེར་ཏེ་ཚེ་ཤུལ་མ་ཡང་ཏེ་རྐྱེན་བར་ཆད་མེད་པར་འཛོམས་བཅུག་ཅིག་ཟེར་ཚེ་མ་ཤི་ཚེ་བར་དུ་ཏེ་སྦྱིན་བདག་འདི་ཚུ་ཡང་ཏེ་ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུགས་ནི་འདི་ཚུ་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན་ལགས། ང་ར་གི་ད་ང་ར་གི་བསམ་པ་ལུ་དེ་སྦེ་ར་ཡོད་ལགས། ཨ་ནི་མ་ཤི་ཚེ་གཅིག་འདི་ད་ནཱ་གི་གནས་རྫོང་ས་འབད་ནི་འདི་གིས་ནཱ་གི་འདི་ང་བསམ་པ་མ་པ་ལས་ར་ཏེ་ཆོས་ལུ་དད་པ་ཡོད་ནི་འདི་གིས་ལགས། ཏེ་ང་བསམ་འདི་ཏེ་ལྟ་བུ་ད་ཏེ་གཅིག་པ་ཙམ་ཅིག་ལོ་གསུམ་བཞི་དེ་ཅིག་འགྱོ་དོ་ལགས། ནཱ་གི་མི་སེར་ནི་ང་བཅས་བཛྲ་གུ་རུ་དང་ཨ་ནི་འབད་ས་ལུ་ཏེ་ལྟ་བུ་ར་ང་གིས་ནཱ་བཅའ་མར་གཏོགས་པས་ལགས། ཏེ་ནཱ་གི་སྒྲོལམ་སྨོན་ལམ་ང་བཅས་ནི་སྨོན་ལམ་ནི་ཡོད་པ་ལགས། ཏེ་སྨོན་ལམ་ནི་ང་གིས་ལྟ་བུ་ར་བཅའ་མར་གཏོགས་མི། ཏེ་དེ་བཟུམ་མའི་ལས་རིམ་འགོ་འདྲེན་འཐབ་སྟེ་སྒྲོལམ་གསར་པའི་སྐབས་ལུ་ཁོང་ཚོགས་པའི་ཁ་ཐུག་ལས་ཟད་འགྲོ་ལེ་ཤ་འགྱོ་དོ་ཡོདཔ་ད་དུས་ཅི་བཟུམ་ཅིག་འབད་བ་ཅིན་བུམ་ཐང་ལུ་སྒྲོལ་མ་ས་ཡ་གསར་པའི་སྐབས་ལུ་ཟད་འགྲོ་འབུམ་17དེ་ཅིག་འགྱོ་ཡོདཔ་ཨིན་མས། མ་དངུལ་ག་དེམ་ཅིག་འགྱོ་ཡི་ག་ཨ་ནི་འདི་ང་གིས་ཞུ་ནི་འདི་གནམ་མེད་ས་མེད་ང་ར་སྒེར་ཐོག་ལས་འབད་བ་ཅིན་ང་ཨ་ནི་ཞུ་བཅུག་མེད་ལགས། ཏེ་ཨ་ནི་འདི་ང་བཅས་ཀྱི་ཀ་མི་ཊི་གིས་འབད་ནི་འདི་ཚོགས་པ་གི་ཏི་རུ་ཡོད་ནི་འདི་གིས་ད་ཚོགས་པ་འདི་ཚུ་ག་ར་ཤེས་ནི་མཁྱེན་ནི་གི་དོན་ལུ་ད་ཨ་ནི་སྦེ་ རེ་རེ་སྦེ་ད་ནཱ་གིས་དྲི་བ་གནང་དོ་བཟུམ་སྦེ་ང་གིས་ཞུ་དགོ་མི་དོན་དག་ཅིག་ཨ་ནི་སྤྱིར་བཏང་གི་ང་བཅས་ཆོས་འདི་འབདཝ་ད་ལུ་ཨ་ནི་ད་ལྟོ་གི་ང་གིས་ཞུ་མི་འདི་ང་བཅས་ཕར་ངོམ་སྟོན་པའི་དོན་དག་མེན། གསལ་བཤད་འབད་བའི་དོན་དག་མེན། ག་ར་ཤེས་ནི་གི་དོན་དག་དང་ག་ར་གིས་ཡིད་ཆེས་འོང་ནི་གི་དོན་དག་ཙམ་ཅིག་ཞུ་ཞུཝ་ཨིན་ལགས། སྤྱིར་བཏང་གི་ང་བཅས་ཆོས་འདི་འབད་ཞིནམ་ད་ད་དགེ་བ་མཛད་པའི་གི་རྒྱུ་རྣམ་པ་བཞི་འདི་ཚུ་ང་གིས་ཤེས་ལགས། ག་ཅི་ལོ། གཞན་ལ་གྲགས་དང་བརྗོད་པ་དགེ། མ་ངེས་པ་དང་ལོག་པ་དངོས། ཨ་ནི་ཚུ་དགེ་བ་མཛད་པའི་རྒྱུ་བཞི་མས། གཞན་ལ་གྲགས་ཟེར་ཨ་ནི་ཁྱབ་བརྡལ་བཏང་ནི་མས། ང་གིས་ཨ་ནི་འབད་ཨ་ནི་ཟེར་རོགས་ལུ་ཤོད་ཟེར་སླབ་ཨིན་ན། ངོམ་སྟོན་ནི་འདི་ཚུ། ཏེ་ཨ་ནི་འབད་བ་ཅིན་དགེ་བ་འདི་རྫོགས་འགྱོཝ་མས་པ། ཟད་འགྱོཝ་མས་པ། ཏེ་ཨ་ནི་འབད་ནི་འདི་གིས་ང་གིས་མེད་ག། ཨིན་རུང་ད་ལྟོ་ཏེ་ང་བཅས་ཚོགས་པ་འབད་ནི་འདི་གིས་ད་ཐབས་ར་མིན་འདུག། འབྲུག་རྒྱལ་ཁབ་ཅིག་གི་མི་སེར་མང་ཆེ་བ་འདུག་པ་འདི་སྨོ། ཨ་ནི་འབད་ནི་འདི་ཞུ་ར་ཞུ་དགོ། ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ལོ་ཨ་རྟག་ར་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལུ་མ་དངུལ་འདི་ཡང་ད་མ་དངུལ་བཟོ་ནི་གི་དོན་ལུ་ང་གིས་ལགས་ང་བཅས་ཚོགས་པ་ཅིག་བཟོ། ཏེ་ང་བཅས་ཚོགས་པ་བཟོ་ཞིནམ་ད་ཏེ་ཨ་ནི་མི་རེ་རེ་གིས་སྟོང་ཕྲག་ལྔ་ལྔ་བསྡུ་ནི་སྦེ། ཏེ་ཨ་ནི་མི་སྟོང་ཕྲག་རེ་ཨ་ནི་ད་ཨེག་ཛི་ཀིའུ་ཊིབ་མེམ་བར་རེ་རེ་གིས་དེ་རུ་ཨ་ནི་སྟོང་ཕྲག་ལྔ་ལྔ་བསྡུ་ཕུལ་མི་ཨ་ཙི་རེ་ཁོ་ཚུ་སྤྲོ་བ་དང་དད་པ་དང་དང་ལེན་ཡོད་པ་ཅིན་དེ་ཚུ་ལེན་ནི་སྦེ། ཏེ་ཨ་ནི་སྦེ་བསྡུ་སྟེ་སྦེ་ཏེ་ང་བཅས་བཙུགས་ཡི་ལགས། ཨ་ནི་གི་ཏེ་སྟོང་ཕྲག་ལྔ་ལྔ་སྦེ་ཕུལ་མི་འདི་ང་བཅས་འབྲུག་པའི་མི་ཐིམ་ཕུག་ལས་བུམ་ཐང་ལས་སྤ་རོ་ལས་ག་ཏེ་ལས་ཡོད་ལགས། རྫོང་ཁག་ཁལ་གཅིག་ལས་མི་ཨ་ཙི་རེ་ཡོད། དེ་མ་ཚད་པའི་གི་ཏེ་ང་བཅས་ནིའུ་ཡོག་ལུ་སྡོད་མི་གི་འབྲུགཔ་འདི་ཚུ་ཕར་ལས་ཁོང་གིས་ཏེ་སྟོང་ཕྲག་ལྔ་ལྔ་བཀལ་མི་གྲངས་རྒྱག་ཚུགས་ཡི་ལགས། དེ་ལས་ཨ་ནི་བཟུམ་སྦེ་ཨོསི་ཊེ་ལི་ཡ་ཡོདཔ་བཟུམ་སྦེ་ད་ཀེ་ན་ཌ་ལུ་ཡོད། དེ་ལས་སིང་ག་པུར་ཨ་ནི་བཟུམ་ག་ཏེ་ར་ཡོད། ཏེ་དེ་འབདཝ་ད་ཁོང་གིས་ཨ་ནི་ང་བཅས་ཀྱིས་རི་སིབ་བཟོ་སྦེ་ཨ་ནི་འབྱོར་བརྡ་བཟོ་སྟེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་སྦེ་ཀྲིག་ཀྲི་སྦེ་བཟོ་དོ་ཡོད་ལགས། དེ་ལས་ཨ་ནི་དེ་གུ་ཏེ་ཕར་ང་བཅས་བཙུགསཔ་ད་ལུ་ཇ་དྲང་མི་ལོ་གསོལ་ཇ་དྲང་མི་ལོ། དེ་ལས་སོ་སོ་དྲང་མི་ལོ། ཨ་ནི་ཞལ་འདེབས་ཕུལ་མི་ཨ་ནི་བཟུམ་ཏེ་བརྒྱ་ཉིས་བརྒྱ་རེ་སྟོང་ཕྲག་རེ་རེ་ནི་ཕུལ་མི་ཡོད་པས། ད་ཏེ་ད་ཐོན་མས་ལགས། ལང་མས་ལགས། ད་ང་ར་གི་དགའ་བ་དང་སྤྲོ་བ་སྦོམ་ལེན་ཏེ་འབད་ནི་དེ་གིས་མས། ད་ཨ་ནི་ཚུ་ལཱ་འདི་ཚུ་ཏེ་གནམ་མེད་ས་མེད་ཀྱི་རང་གི་མནོ་བསམ་བཏང་དོ་བཟུམ་སྦེ་ར་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་དེ་གིས་སེམས་དགའ་ཡི། ཏེ་ཨ་ནི་འོང་མི་འགྲུབ་ཚུགས་མི་འདི་གཅིག་གཞུང་གི་བཀའ་དྲིན་མས། དེའི་གུ་ལུ་མི་སེར་འདི་ཚུ་གི་རྒྱབ་སྐྱོར། མི་སེར་ལུ་རྒྱབ་སྐྱོར་ཡོད་མི་འདི་ག་ཅི་སྨོ་ཟེར་ཆོས་ལུ་དད་པ་ཡོད་ནི་དེ་གིས་མས་པ། ཏེ་ཨ་ནི་འབད་ནི་དེ་གིས་ང་གིས་ད་ཨ་ནི་ལཱ་འདི་ཚུ་འགྲུབ་འབདཝ་ད་ལུ་ག་ར་འགྲུབ་ཚུགས་ཅི་གནམ་མེད་ས་མེད་དགའ་ཡི་ཞུ་ནི་ལགས། ཏེ་མགྱོནམ་འདི་ཉིན་གྲངས་བརྒྱད་དེ་ཅིག་གི་རིང་ལུ་བསགས་གནང་སྟེ་སྦེ་མཇུག་བསྡུ་བའི་ཉིནམ་ལུ་གསུང་སྤྲུལ་རིན་པོ་ཆེ་ཡང་བྱོན་ནུག། ཏེ་གསུང་སྤྲུལ་རིན་པོ་ཆེ་གིས་ཚོགས་འཁོར་བསྐོར་གནངམ་དང་གཅིག་ཁར་དེ་ནང་ལུ་འཛོམས་མི་མི་སེར་ཚུ་ལུ་ཚེ་དབང་ཅིག་ཡང་གནང་ནུག། ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ད་ལས་ཕར་ཡང་མགྱོནམ་བསག་ནིའི་ལས་རིམ་འདི་ལོ་ཨ་རྟག་ར་འགོ་འདྲེན་འཐབ་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ཨིན་རུང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནི་དང་ཡིད་ཆེས་ངལ་རངས་ཚུ་བསྐྱེད་ཚུགས་པ་ཅིན་དེའི་དགེ་བ་དེ་རང་ལུ་ཡང་ཐོབ་ཚུགསཔ་ཨིན་མས་ཟེར་ཞུ་ནི། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་ཐེངས་གཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་ནི་འགོ་བཙུགས་ཡི་ལགས། ད་རེས་ལས་ཐ་དམ་ཚིག་གཙོ་བོ་བཏོན་ཏེ་ཤ་ཚ་ཧིང་ཚ་གི་སྒོ་ལས་རྒྱལ་ཁབ་ལུ་ཞབས་ཏོག་ཞུ་དགོ། ཏེ་ད་ལོ་ཚད་ལས་འབད་རུང་འགན་ཁུར་ལས་འབད་རུང་ཏེ་སྙན་རྒྱབ་རེ་རེ་རེ་ཅིག་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། བཀྲ་ཤིས་བདེ་ལེགས་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་བུ་ཤུ། བཀྲ་ཤིས་བདེ་ལེགས། ང་བཅས་ཀྱི་ཏེ་ཞབས་རིན་པོ་ཆེ་གི་བཙུནམོ་འདི་ང་བཅས་ནཱ་ལས་བཞེངས་ནི་འདི་གིས་ཏེ་ང་བཅས་སེམས་དགའ་ཡི་ལགས། ཐུགས་ངལ་རངས་ཡི་ལགས། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། མོ་དང་པ་ཉམ་ཆུང་ཨིན་ལགས། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད་ལགས། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་ར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། དེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས་ལགས། རིས་བཀྲ་ཤིས་ཉི་མ། མི་དབང་རྒྱལ་བཙུན་མཆོག་ནི། སྐུ་ཚེ་མཉམ་དུ་བཞུགས་པའི། རྟེན་འབྲེལ་ཀུན་ལས་ལྷག་སོང་། It is a waiting game for the residents of Samtse to have their town upgraded to a Dzongkhag Thromde. Slowly but surely, say the residents. while construction of plants at the Damdum Industrial Park below the town promises renewed business, there too the progress is slow. For more news and updates from Samtse, follow me, Sherab Dorji, on BBS News. རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་ངོ་སྤྲོད། སྤྱི་ལོ་2019ལུ་ན་གཞོན་ལཱ་གཡོག་མེད་པའི་གི་ཚད་གཞི་དེ་བརྒྱ་ཆ་12དེ་ཅིག་འབད་ས་ལས་ན་ཧིང་འབདཝ་ད་བརྒྱ་ཆ་22ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་པས། རྒྱལ་ཡོངས་ཚོགས་འདུ་གི་ནང་ལུ་ད་རེས་ངན་ལྷད་བཀག་སྡོམ་གྱི་འཕྲི་སྣོན་དཔྱད་ཡིག་2021ཅན་མའི་གི་ལྷག་ཐེངས་གསུམ་པ་མཇུག་བསྡུ་ཡོདཔ་ཨིན། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ན་ཧིང་ལས་ནད་ཡམས་ཁྱབ་འགྱོ་ནི་འགོ་བཙུགས་པའི་གི་ཤུལ་ལུ་ལཱ་གཡོག་ལྷན་ཁག་གིས་ད་ལྟོ་ཚུན་ཚོད་འབྲུག་མི་སྟོང་ཕྲག་14དེམ་ཅིག་ལུ་ལཱ་གཡོག་གི་གོ་སྐབས་དང་རིག་རྩལ་གྱི་སྦྱོང་བརྡར་དེ་ཚུ་བྱིན་ཏེ་གི་སྦེ་འདུག། དེ་ད་རེས་རྒྱལ་ཡོངས་ཚོགས་འདུ་གི་ནང་ལུ་ལཱ་གཡོག་བློན་པོ་ཨོ་རྒྱན་རྡོ་རྗེ་གིས་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མེད་པའི་གི་ཚད་གཞི་ཡར་སེང་འགྱོ་མི་གི་དཀའ་ངལ་དེ་སེལ་ནི་གི་དོན་ལུ་གཞུང་གི་འཆར་གཞི་དང་ལས་རིམ་དེ་ཚུ་ག་དེ་སྦེ་ཡོད་ག་ཟེར་དྲི་བ་ཞུ་བའི་གི་ལན་ལུ་གསུངས་ཏེ་ཡོདཔ་ཨིན། ལཱ་གཡོག་བློན་པོ་ཨོ་རྒྱན་རྡོ་རྗེ་གིས་ཞུ་མི་ནང་མི་ངོམ་སྟོང་ཕྲག་14ནང་ལས་མི་1400དེ་ཅིག་འབྲུག་ཡུལ་བཟོ་སྐྲུན་ལས་སྡེ་དང་མི་1300ལྟ་བཤལ་ལས་སྡེ་ནང་ལུ་ལཱ་འབད་བའི་བསྒང་ཡོད་ཟེར་ཨིན་མས། དེ་བཟུམ་སྦེ་ལཱ་གཡོག་ལྷན་ཁག་འོག་གི་ལཱ་གཡོག་ཞབས་ཏོག་ལྟེ་བ་གིས་མི་1500དེ་ཅིག་ལུ་ལཱ་གཡོག་གི་གོ་སྐབས་བྱིན་ནི་ནང་ལུ་རྒྱབ་སྐྱོར་འབད་ནུག། Critical Skills Training Program ཟེར། ཏེ་འདི་གི་འོག་ལུ་འདས་པའི་ལོ་གཅིག་ནང་ར་ནད་ཡམས་ཀྱི་དུས་ཚོད་ནང་ར་ང་བཅས་ཀྱིས་1154ལུ་གོ་སྐབས་ཕུལ་ཚུགས་ནུག་ལགས། ན་གཞོན་འཚོ་སྐྱོང་དང་འབྲེལ་གཏོགས་ཀྱི་ལས་རིམ་ཟེར་ Youth Engagement and Livelihood Program ཟེར་མི་ནང་ལུ་848། ཚོང་རིག་གི་སྦྱོང་བརྡར་ Entrepreneurship Development Programs འདི་371ལུ། ཏེ་ཡོངས་འབྲེལ་སློབ་སྦྱོང་གི་གོ་སྐབས་ཀོར་སེ་ར་དང་སི་ཀིལ་ཤེར་ཚུ་ནང་ལས་ཕར་སྟོང་ཕྲག་བདུན་བརྒྱད་ལང་མ་ལ་ཅིག་ལུ་ང་བཅས་ཀྱིས་གོ་སྐབས་ཕུལ་ཡི་ལགས། ཏེ་སྤྱི་ལོ་2021གི་ལས་མི་བརྟག་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2019དང་ཕྱདཔ་ད་ན་ཧིང་ན་གཞོན་ལཱ་གཡོག་མེད་པའི་ཚད་གཞི་དེ་ལོ་ལྟབ་ཀྱི་རྩིས་ཡར་སེང་སོང་ནུག། དེ་ཡང་སྤྱི་ལོ་2019ལུ་བརྒྱ་ཆ་12དེ་ཅིག་འབད་ས་ལས་ན་ཧིང་འབདཝ་ད་བརྒྱ་ཆ་22ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་མས། དེ་འབདཝ་ལས་སྤྱི་ལོ་2021ལུ་ན་གཞོན་ལཱ་གཡོག་མེད་པའི་ཚད་གཞི་དེ་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། འདས་པའི་ལོ་གཅིག་གི་རིང་ང་བཅས་རྒྱལ་ཁབ་ནང་ནད་ཡམས་འདི་ཐོན་པའི་གི་ཉིནམ་ལས་ལཱ་གཡོག་གི་གོ་སྐབས་ཅང་ཚོང་ལཱ་གི་གོ་སྐབས་ཅང་སྦེ་ང་བཅས་དཔལ་འབྱོར་ལུ་ཐོ་ག་དེ་ཅིག་ཕོག་ཅི་ག་ག་ར་གིས་མཁྱེན་ས་ཨིན་པས་ལགས། ཏེ་འདི་དང་འབྲེལ་བའི་གི་ཏེ་ལཱ་གཡོག་གི་གོ་སྐབས་མེད་པ་ལས་བརྟེན་ཏེ་གིས་ལཱ་གཡོག་མེད་པའི་དཀའ་ངལ་དེ་ཏེ་ཡར་སེང་འགྱོཝ་ཨིནམ་ཏེ་ང་བཅས་ཀྱི་དང་ཞག་གི་ལེ་བར་ཕོརསི་སར་ཝེ་ལགས། ལས་མི་གི་བརྟག་ཞིབ་སྙན་ཞུ་ནང་ལས་ཏེ་བརྒྱ་ཆ་ལས་དཔྱད་པ་ཅིན་ན་གཞོན་གྱི་ཐད་ཁར་འབད་བ་ཅིན་བརྒྱ་ཆ་22། ཏེ་སྤྱིར་བཏང་གི་ལོ་རྒྱུས་སླབ་དགོ་པ་ཅིན་ཏེ་བརྒྱ་ཆ་5དེ་ཅིག་གུ་ཡར་སེང་ཡར་སོང་ནུག་ཟེར་དེ་སྦེ་ཞུ་ནི་ཨིན་ལགས། ད་རུང་ལས་མི་བརྟག་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་རྒྱལ་ཁབ་ནང་ལུ་མི་སྟོང་ཕྲག་17དེ་ཅིག་ལུ་ལཱ་གཡོག་མེདཔ་ཨིནམ་ད་དེ་ཚུ་གི་གྲས་ལས་སྟོང་ཕྲག་བདུན་དེ་ཅིག་ན་གཞོན་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་རྒྱལ་གཞུང་དང་བང་ལ་དེཤ་གཞུང་གཉིས་ཀྱི་བར་ན་གི་ཚོང་ཟོག་ཆིངས་ཡིག་འདི་གུ་ལུ་གསུང་གྲོས་གནང་ཞིནམ་ལས་ཆིངས་ཡིག་གི་རྩ་ཚན་ཚུ་ག་ར་ལུ་རྒྱབ་སྐྱོར་གནང་སྟེ་གི་སྦེ་ཡོདཔ་ཨིན། ཚོང་འབྲེལ་གྱི་ཆིངས་ཡིག་འདི་ལས་བརྟེན་ཏེ་གི་སྦེ་ད་རེས་འབྲུག་ལས་བང་ལ་དེཤ་ལུ་ཐོན་སྐྱེད་18ཁྲལ་མ་ཕོགཔ་སྦེ་ཕྱིར་ཚོང་འཐབ་ཆོགཔ་སྦེ་ཡོད་མི་འདི་གུ་ལུ་ད་རུང་ར་ཐོན་སྐྱེད་16ཁྲལ་མ་ཕོགཔ་སྦེ་ཕྱིར་ཚོང་འཐབ་ཆོག་ནི་ཨིན་པས། འདི་དང་གཅིག་ཁར་ལུ་བང་ལ་དེཤ་ལས་འབྲུག་ལུ་ཐོན་སྐྱེད་90ཁྲལ་མ་ཕོགཔ་སྦེ་ཕྱིར་ཚོང་འཐབ་དོ་ཡོད་པའི་གུ་ལུ་ཐོན་སྐྱེད་10ཁྲལ་མ་ཕོགཔ་སྦེ་ཕྱིར་ཚོང་འཐབ་ཆོག་ནི་ཨིན་པས། ཏེ་ཆིངས་ཡིག་འདི་གུ་ལུ་མཚན་རྟགས་འདི་ན་ཧིང་སྤྱི་ཟླ་12པའི་གི་ནང་ལུ་བཀོད་ནུག། གན་རྒྱ་ཅིག་མེད་འབདཝ་ད་ཏེ་གཞུང་གི་དབུ་ཁྲིདཔ་སོ་ཡི་སོ་ཡི་འགྱོཝ་ད་གཞུང་འདི་སོ་ཡི་སོ་ཡི་འགྱོཝ་ད་འདི་ཁ་གི་ལམ་ལུགས་ཙམ་ཅིག་སྦེ་མཇུག་སྡོདཔ་ད་ཏེ་ང་བཅས་ར་ཚོང་འབྲེལ་ལུ་ཐོ་ཕོག་ནི་གི་ཉེན་ཁ་ཡོད། དེ་འབད་ནི་འདི་གིས་དེ་སྦེ་གན་རྒྱ་འདི་ར་རྒྱལ་ཁབ་གཉིས་ཀྱི་བར་ན་འབད་བ་ཅིན་ང་བཅས་ར་ད་ཡར་རྒྱས་མ་འགྱོ་རྒྱལ་ཁབ་ནང་ལས་ཡར་རྒྱས་འགྱོ་འགྱོ་གི་རྒྱལ་ཁབ་ལུ་ཡོདཔ་ད་ཡང་ང་བཅས་ནི་ལུ་ཚོང་ཡར་དྲག་བཏང་ནི་ལུ་གནམ་མེད་ས་མེད་ཁེ་ཕན། འདི་ཙམ་ཅིག་མེན་པར་ཞིནམ་ལས་གཞུང་ཚོགས་ཀྱི་ཚོང་ཡར་དྲག་བཏང་ནི་དེ་ལས་ཏེ་ཕན་ཐབས་འབད་ནི་འདི་བཟུམ་སྦེ་ར་རྒྱ་སྐྱེད་བཏང་ནི་ཨིན་ཟེར་ཞུ་ནི་ལགས། ང་བཅས་ར་ཏེ་བང་ལ་དེཤ་དང་འབྲུག་རྒྱལ་ཁབ་ཀྱི་ཏེ་མཐུན་ལམ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཅ་ཆས་ལ་ལུ་ཕར་འགྱོཝ་ད་ལུ་ ཏེ་ང་བཅས་ཀྱིས་ཕྱིར་ཚོང་འབདཝ་ད་ལུ་ཁོང་གི་ནང་འཁོད་ནང་ལུ་ཏེ་ཁྲལ་ཡང་དགོངས་ཡངས་ལེ་ཤ་ཅིག་ནཱ་གནང་ནི་འདུག་ཟེར་ཞུ་ནི། དེ་འབདཝ་ད་ལུ་ཁོང་གི་ཅ་ཆས་འདི་ང་བཅས་ནཱ་ལུ་འོངམ་ད་ལུ་ང་བཅས་ཀྱི་རྒྱལ་ཁབ་ཀྱི་ཏེ་གཞན་མི་ནང་འཁོད་ནང་ལུ་ཁྲལ་ག་དེ་སྦེ་ཡོད་ག་ཨ་ནི་ཚུ་ཨ་ཙི་རེ་ཏེ་བཀལ་རུང་བཀལ་ཆོགཔ་སྦེ་འདུག་ཟེར་ཞུ་ནི། ང་བཅས་རྒྱལ་ཁབ་ལུ་ཁེ་ཕན་སྦོམ་སྦེ་ར་འབྱུང་ནི་མས། རྒྱལ་ཡོངས་ཚོགས་འདུ་གི་ནང་ལུ་ད་རེས་ངན་ལྷད་བཀག་སྡོམ་གྱི་འཕྲི་སྣོན་དཔྱད་ཡིག་2021ཅན་མའི་གི་ལྷག་ཐེངས་གསུམ་པ་མཇུག་བསྡུ་སྟེ་ཡོདཔ་ཨིན། ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་དཔྱད་ཡིག་འདི་ནང་ལུ་འཕྲི་སྣོན་གྱི་དོན་ལུ་རྒྱབ་སྣོན་30ལྷགཔ་ཅིག་གསལ་ཞུ་ཕུལ་ཏེ་གི་སྦེ་ཡོདཔ་ཨིན། དཔྱད་ཡིག་འདི་གཟའ་མིག་དམར་གྱི་ཚེ་ཆ་འཇོག་གནང་མི་གི་ཤུལ་ལས་རྒྱལ་ཡོངས་ཚོགས་སྡེ་ལུ་ཕུལ་ནི་ཨིན་པས། གཞུང་སྐྱོང་ལེགས་ལྡན་ཚོགས་ཆུང་གིས་ནང་གསེས་ཀྱི་དོན་ཚན་གསརཔ་གསུམ་གསལ་ཞུ་ཕུལ་ཏེ་ཡོདཔ་ད་དེ་ཡང་ཁ་ཙ་གསལ་ཞུ་ཕུལ་བའི་སྐབས་དོན་ཚན་དེ་གུ་ད་རེས་ལོག་སྟེ་ར་ལཱ་འབད་དགོ་པའི་བཀའ་རྒྱ་གནང་བའི་ཤུལ་ལུ་ཨིན་མས། གསུང་གྲོས་ཀྱི་སྐབས་འཐུས་མི་ལ་ལུ་ཅིག་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་ཞིབ་དཔྱད་འབད་ནི་ཚུ་རྒྱལ་གཞུང་འབྲུག་གི་འགག་སྡེ་དང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་སྤྲོད་དོ་ཡོད་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་ཞུ་ཡི། གནད་དོན་དེ་ཡང་དོན་ཚན་གསརཔ་ཅིག་ནང་ལུ་ཁྲིམས་མཐུན་གྱི་དབང་འཛིན་ཟེར་ལག་ལེན་འཐབ་སྟེ་ཡོད་མི་གི་ཐད་ཁར་དྲི་བ་ཞུ་བའི་ཤུལ་ལུ་ཐོན་ཡོདཔ་ཨིན། ཁ་ཙ་མ་བཏུབ་འདི་ར་ཨ་ནི་ཁྲིམས་མཐུན་དབང་འཛིན་ཟེར་མི་འདི་ག་ཨིན་ན་ཟེར་ཏེ་ཨ་ནི་འདི་ལེགས་ཤོམ་སྦེ་བཟོ་དགོ་པས། ནཱ་ལས་ཚོགས་ཁང་ལས་བཀའ་འདེབས་སྦེ་གནང་ཡི་ཟེར་ཞུ་ནི་ལགས། ཏེ་གནང་བའི་མཐའ་མ་ལུ་ཏེ་ང་བཅས་ཀྱི་ལྷན་ཚོགས་ལུ་དྲི་བལྟཝ་ད་ལུ་ད་ང་བཅས་ཀྱི་ང་གི་ཁ་ཐུག་ལས་ཁ་ཙ་མ་པ་དོགས་སེལ་མདོར་བསྡུས་སུ་ཅིག་སྦེ་འདི་ཞུ་ཡི་ལགས། ད་ཁྲིམས་མཐུན་དབང་འཛིན་ཟེར་མི་འདི་ཡང་ཅིན་ང་བཅས་ཁྲིམས་སྲུང་འགག་སྡེ་འདི་ར་འོང་ཟེར། ལྷན་ཚོགས་ལུ་ཏེ་ཆ་རོགས་འབད་མི་ཞིབ་དཔྱད་འབདཝ་ད་ལུ་ཆ་རོགས་འབད་མི་ཏེ་ཁོང་གི་ཁ་ཐུག་ལས་འབད་རུང་འདི་ཨིན་ཟེར་ཏེ་ཁ་ཙ་ཁ་གསལ་སྦེ་ང་བཅས་ལུ་ཞུ་དེས་ཟེར་ཞུ་ནི་ལགས། ངན་ལྷད་ཀྱི་ལཱ་འདི་ཚུ་ཁྲིམས་སྲུང་འགག་པ་དང་རྩོད་དཔོན་ཡོངས་ཁྱབ་ཀྱིས་ཞིབ་དཔྱད་འབད་ནི་འདི་ཏེ་མ་བཏུབ། ང་བཅས་རའི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་ད་ལུ་ཚོགས་སྡེ་སོ་སོ་གི་འགན་འཁྲི་དང་འཁྲིལཝ་ད་ལུ་འདི་སྟབས་མ་བདེཝ་ཅིག་འདུག། རྒྱལ་གཞུང་འབྲུག་གི་འགག་སྡེ་གི་འགན་ཁུར་འདི་ཁྲིམས་བདག་འཛིན་འབད་ནི་འདི་མས་ལགས། དེ་ལས་ངན་ལྷད་ཀ་རའིམ་སྔོན་འགོག་འབད་ནི་འདི་ཨིན་པས་ཟེར་ཞུ་ནི་ལགས། ཀ་རའིམ། དེ་ལས་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་གི་འགན་ཁུར་འདི་ངོ་མ་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་བ་ཅིན་ཏེ་འཚོལ་བཤེར་འབད་ནི་འདི་ཨིན་ཞུ་ནི་ལགས། པོ་རོ་སི་ཀིའུ་ཤཱན། དེ་ལས་ངན་ལྷད་བཀག་སྡོམ་གྱི་འགན་ཁུར་འདི་ཏེ་ཞིབ་དཔྱད་འབད་ནི་འདི་ཨིན་ཞུ་ནི་ལགས། ཏེ་དེ་ནང་ལུ་ཏེ་ད་ཁྲིམས་སྲུང་འགག་སྡེ་གི་ཏེ་འགན་ཁུར་ཞིབ་དཔྱད་ཏེ་ད་གཙོ་བོ་གཙོ་བོ་འདི་ར་ཀོ་རབ་ཤཱན་གྱི་འདི་ཁོང་ལུ་མི་ཕོག་ཟེར་ཞུ་ནི་ལགས། ད་ལྟོ་ལས་ར་ཏེ་ད་རྩ་ཁྲིམས་ཆེན་མོ་གི་དགོངས་དོན་འདི་ཚུ་ཐུགས་ཁར་བསྣམས་ཏེ་གི་སྦེ་རང་གི་འགན་ཁུར་འདི་གསལ་ཏོག་ཏོ་སྦེ་མཛད་པ་ཅིན་ཏེ་མ་འོངས་པ་ནང་ལུ་ཏེ་ཛའུ་ཚོགས་ཐོག་གི་དོ་བཟུམ་སྦེ་མི་འགྱོ་ཟེར་ཞུ་ནི། ཨིན་རུང་བློན་ཆེན་གྱིས་ཞུ་མི་ནང་དོན་ཚན་དེ་ཚུ་རྩ་ཁྲིམས་ཆེན་མོ་ལས་འགལ་བ་མིན་འདུག་ཟེར་ཨིན་མས། གོ་བ་ལེན་ཐངས་འདི་ར་ལེན་ནི་བཟུམ་སྦེ་ཚོར་ཡི་ཟེར་ཞུ་ནི་སྦེ། ཨིན་རུང་མེན་རུང་དེ་གིས་སྦེ་བཙུགས་ཏེ་གཞན་མི་ཅིག་གིས་ལཱ་འབད་དགོཔ་གི་ཁྲིམས་མེན་མས་པ་ལགས། ཨ་ནི་ནང་ལུ་ག་དེམ་ཅིག་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྦེ་ཐུགས་ཐག་བཅད་གནང་ད་པ་ཅིན་ཐུགས་ཐག་བཅད་གནང་མི་གི་ལས་འགུལ་དེ་དང་གཅིག་ཁར་ལུ་ཕྱག་ལཱ་གནངམ་ད་ཨ་ནི་དེ་ལུ་ཏེ་དེ་ལས་ཡང་བསྐྱར་དགོ་ཟེརཝ་མ་གཏོགས་ཅིག་ཨིན་རུང་མེན་རུང་འབད་དགོ་ཟེར་མིན་ནུག་ལགས། ཨ་ནི་ནང་ང་བཅས་ར་གི་ད་ལྟོ་ཚོགས་ཆུང་གི་ཁྲི་འཛིན་གྱིས་གསུངས་གནང་དོ་བཟུམ་སྦེ་བཙུགས་ཏེ་འདི་ཏེ་འབྲུག་གི་འགག་སྡེ་དང་རྩོད་དཔོན་ཡོངས་ཁྱབ་ཨིན་ཟེརཝ་མ་གཏོགས་ཅིག་ཨ་ནི་ནང་ཚུད་ཚུདཔ་མིན་ནུག་པ་ལགས། ནང་གསེས་ཀྱི་དོན་ཚན་གསརཔ་འདི་ལུ་ཚོགས་ཁང་ནང་ཡོད་མི་འཐུས་མི་མང་ཤོས་ཅིག་གིས་རྒྱབ་སྐྱོར་ཕུལ་ཡོདཔ་ཨིན། ད་རུང་འཐུས་མི་ག་ར་གིས་ནང་གསེས་ཀྱི་དོན་ཚན་གསརཔ་གཞན་མི་གཉིས་ཀྱི་ཐོག་ལུ་ཡང་ཞལ་འཆམ་བྱུང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་དང་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་སྐུལ་སྒྲ་གི་གློག་བརྙན་འདི་ཚུ་གནང་བ་མེད་པར་ཁྱབ་སྤེལ་བཏང་མི་གི་སྐོར་ལས་འབྲུག་ཕུན་སུམ་ཚོགས་པ་གིས་བརྡ་བརྒྱུད་དབང་འཛིན་གྱི་ཡིག་ཚང་ལུ་གཞུང་འབྲེལ་གྱི་ཉོག་བཤད་ཅིག་བཙུགས་ཏེ་གི་སྦེ་འདུག། ཏེ་གློག་བརྙན་འདི་ཚུ་ཡང་འབྲུག་མཉམ་རུབ་ཚོགས་པའི་གི་གཙོ་འཛིན་གྱིས་མོང་སྒར་དང་ངང་ལམ་འདེམས་ཁོངས་ཀྱི་དོན་མི་བཙག་འཐུ་གི་དོན་ལུ་སྐུལ་སྒྲ་འབད་མི་ཚུ་ཨིན་པས། ཉོག་བཤད་ཡི་གུ་འདི་ཁ་ཙ་བཙུགས་ཏེ་ཡོདཔ་ད་བརྡ་བརྒྱུད་དབང་འཛིན་ཡིག་ཚང་གི་ཁ་ཐུག་ལས་ཡི་གུ་འདི་བསྐྱར་ཞིབ་འབད་དོ་ཡོདཔ་ཨིན་པས། ང་བཅས་ལུ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་འབྲུག་ཕུན་སུམ་ཚོགས་པའི་ཉོག་བཤད་ཡི་གུ་འདི་ནང་འབྲུག་མཉམ་རུབ་ཚོགས་པ་གིས་བཙུགས་མི་སྐུལ་སྒྲ་གི་གློག་བརྙན་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཆ་འཇོག་མ་འབད་བའི་ཁར་དེ་ཚུ་ནང་སྐུལ་སྒྲ་དང་འབྲེལ་བ་མེད་པའི་གནད་དོན་ཚུ་ཡང་ཡོདཔ་སྦེ་བཀོད་དེ་འདུག་ཟེར་ཨིན་མས། ཡི་གུ་འདི་ནང་འབྲུག་མཉམ་རུབ་ཚོགས་པ་གིས་དེ་སྦེ་སྐུལ་སྒྲ་གི་གློག་བརྙན་ཚུ་ཁྱབ་སྤེལ་བཏང་མི་འདི་འབྲུག་གི་བཙག་འཐུའི་སྐུལ་སྒྲ་གི་སྒྲིག་གཞི་2018ཅན་མའི་དོན་ཚན་18པ་ནང་གསེས་དང་པོའི་གསུམ་པ་ལས་འགལ་ཏེ་འདུག་ཟེར་ཨིན་མས། དོན་ཚན་འདི་ནང་ལུ་བཙག་འཐུ་དང་འབྲེལ་བའི་སྐུལ་སྒྲ་ཚུ་ངོས་ལེན་འགོ་དཔོན་དང་འབྲེལ་ཡོད་ལྷན་ཚོགས་ཀྱི་གནང་བ་ཡོད་ན་མ་གཏོགས་མི་སྡེ་བརྡ་བརྒྱུད་དང་གསར་ཤོག་དེ་ལས་གནས་ཚུལ་ཚུ་ནང་ལས་ཕར་ཁྱབ་སྤེལ་བཏང་མི་ཆོག་ཟེར་བཀོད་དེ་འདུག། ཉོག་བཤད་ཀྱི་གནད་དོན་གཞན་མི་འདི་འབྲུག་གི་སྲིད་དོན་ཚོགས་པའི་བཅའ་ཡིག་2015ཅན་མའི་དོན་ཚན་11པའི་ནང་གསེས་32ཅན་མ་ལས་འགལ་ཡོདཔ་ཨིན་མས། དེ་ཡང་དོན་ཚན་འདི་ནང་ལུ་སྲིད་དོན་ཚོགས་པ་ཅིག་ཡང་ན་འདེམས་ངོ་ཚུ་དང་རྒྱབ་སྐྱོར་པ་ཚུ་གིས་སྲིད་དོན་གྱི་ཁེ་ཕན་དོན་ལས་ཚོགས་རྒྱན་བཙུགས་མི་ཚུ་བརྒྱུད་སྐུལ་འབད་ཐབས་ལུ་ལུང་ཕྱོགས་མི་རིགས་ཆོས་ལུགས་ཚུ་དབྱེ་བ་ཕྱེ་ཐོག་དང་ཆོས་སྒོར་ཞུགས་མི་ཚུ་ཉེར་སྤྱོད་འབད་མི་ཆོག་ཟེར་བཀོད་དེ་འདུག། སྐུལ་བསྒྲགས་ཀྱི་གློག་བརྙན་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་1ལུ་མི་སྡེ་བརྡ་བརྒྱུད་ཚུ་ནང་བཙུགས་ཏེ་ཡོདཔ་ཨིན་མས། ཏེ་བརྡ་བརྒྱུད་དབང་འཛིན་ཡིག་ཚང་གིས་གཟའ་ཕུརཔ་གི་ཚེ་འབྲུག་མཉམ་རུབ་ཚོགས་པ་ལུ་གློག་བརྙན་འདི་ཚུ་མི་སྡེ་བརྡ་བརྒྱུད་ནང་ལས་བཏོན་དགོ་པའི་སླབ་པའི་ཤུལ་མ་འབྲུག་མཉམ་རུབ་ཚོགས་པ་གིས་གློག་བརྙན་བཞི་བཏོན་བཏང་ནུག། འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་བཙག་འཐུ་དང་འབྲེལ་བའི་སྐུལ་བསྒྲགས་ཚུ་ག་ཅི་ར་ཨིན་རུང་དང་པ་ར་ཆ་འཇོག་འབད་དགོཔ་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་ག་ནཱ་རྫོང་ཁག་ལྷ་མོའི་རྫིང་ཁ་རྒེད་འོག་མཚམས་བཞི་སྒོ་གསར་གཡུས་ཚན་གྱི་ནང་ལུ་ད་ས་དྲོ་པ་གླངམོ་ཆེ་ཅིག་གིས་སྐྱེས་ལོ་62ལང་མི་གི་ཨམ་སྲུ་ཅིག་བསད་དེ་གིས་སྦེ་འདུག། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་རྐྱེན་ངན་འདི་ཡང་ཚེ་འདས་ཨམ་སྲུ་འདི་ཁྱིམ་ཚང་གི་ཁྱིམ་ནང་སྡོད་དེ་ཡོདཔ་ད་གླངམོ་ཆེ་གིས་བཟའ་ཆས་ཚུ་གུ་ལུ་གནོདཔ་བཀལ་ས་གོ་ཡོད་ཀྱི་ཤུལ་ལུ་མོ་རའི་ཁྱིམ་ནང་ལུ་རྒྱུག་འགྱོ་བའི་གི་སྐབས་གླངམོ་ཆེ་དང་ཁ་ཐུག་རྐྱབ་པའི་གི་ཤུལ་མ་བྱུང་སྟེ་ཡོདཔ་ཨིན་པས། ཏེ་གསོ་བའི་འགོ་དཔོན་འདི་ཚུ་དང་འཁྲིལ་བ་ཅིན་གླངམོ་ཆེ་འདི་གིས་ཚེ་འདས་ཀྱི་ཀླད་ཐོག་ལྕག་བཏང་སྟེ་ཡོདཔ་མ་ཚད་རྨ་རྐྱེན་ཡང་སྦོམ་སྦེ་ར་བཏོན་ཏེ་འདུག་ཟེར་ཨིན་པས། ད་རུང་གླངམོ་ཆེ་འདི་གིས་རྡོག་མ་གི་ཤིང་དག་པ་ཅིག་མེདཔ་བཏང་སྟེ་ཡོདཔ་ཨིན་པས། སྤྱི་ལོ་2017ལས་ཚུར་ལྷ་མོའི་རྫིང་ཁ་ལུ་མི་དང་གླངམོ་ཆེ་གི་བར་ན་ལུ་དེ་སྦེ་འགྲན་འཛིང་ཐོན་མི་འདི་ད་རེས་ཐེངས་གཉིས་པ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་མཆོག་ལས་སྐྱིད་སྡུག་གི་སེམས་གསོ་གནང་མི་འདི་ཚུ་ཚེ་འདས་ཀྱི་བཟའ་ཚང་ལུ་སྤྲོད་ནུག། གནམ་གཤིས་འགྱུར་འགྲོས་ལུ་བརྟེན་པའི་གི་གཉོད་ནད་མར་ཕབ་འབད་ནི་དང་ས་གཞི་ཉམས་སྲུང་འབད་ནི་གི་ཐབས་ལམ་ལེ་ཤ་ཡོད་མི་གི་གྲས་ལས་ཤིང་བཙུགས་ནི་འདི་ཐབས་ལམ་དྲག་ཤོས་ཅིག་ཨིན་པས། ཏེ་མི་མང་ཤོས་ཅིག་གིས་ཤིང་ཚུ་བཙུགས་ད་ཡོདཔ་ཨིན་རུང་དེ་གི་ཤུལ་ལས་ཤིང་འདི་ཚུ་བདག་འཛིན་འཐབ་མི་འདི་དེ་ཅིག་ར་མེདཔ་ཨིན་པས། ཏེ་ལོ་ལྟར་བཞིན་དུ་ར་རྒྱལ་ཁབ་ཀྱི་ས་གནས་མཐའ་དབུས་མེད་པར་ཤིང་གི་ལྕངམ་སྟོང་ཕྲག་སྦེ་བཙུགས་ནི་གི་ལས་རིམ་འདི་ལོག་སྟེ་ར་འགོ་བཙུགས་ནི་གི་དོན་ལུ་ད་རེས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་གིས་སྦེ་རྒྱལ་ས་ལུ་སྦེ་ཤིང་གསོ་སྐྱོང་སྡེ་ཕྲན་ཅིག་འགོ་བཙུགས་ནུག། འབྲུག་རྒྱལ་ཁབ་ནང་ལུ་ནགས་ཚལ་འདི་རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་དང་མི་སེར་གྱི་འཚོ་བའི་གནས་སྟངས་དེ་ལས་འཐུང་ཆུ་དང་འབྲུ་སྣ་འཚོ་ནི་གི་དོན་ལུ་ལྷན་ཐབས་ཀྱི་རྒྱུ་རྐྱེན་མེད་ཐབས་མེདཔ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དེ་འབདཝ་ལས་མི་ཚུ་གིས་འཕྲལ་འཕྲལ་ར་ཤིང་གི་ལྕངམ་ཚུ་ས་གནས་ཐེམ་ཐད་ཁར་ལས་ཕར་བཙུགས་དོ་ཡོདཔ་ཨིན་མས། ཨིན་རུང་ཤིང་མང་ཤོས་ཅིག་ར་བཙུགས་ཚར་ཞིནམ་ལས་འཛིན་སྐྱོང་མ་འཐབ་པར་བདག་མེད་སྦེ་བཀོ་བཞག་ས་མཐོངམ་ཨིན་མས། ཏེ་ད་རིས་སྒོ་ཕྱེ་མི་ཤིང་གསོ་སྐྱོང་སྡེ་ཕྲན་གྱིས་བདག་མེད་ལུས་མི་ཤིང་འདི་ཚུ་ཆུ་བླུག་ནི་ལས་འགོ་བཙུགས་ཏེ་རྩ་བ་ལས་ཕར་ཧོན་དུམ་བསལ་ནི་གི་འགན་ཁུར་ཚུ་འབག་ནི་ཨིན་མས། མི་མང་ཤོས་ཀྱིས་ར་ཤིང་བཙུགས་བཞག་དེ་ལས་ཤིང་བདག་འཛིན་མ་འབད་བར་བཞགཔ་ད་ལུ་ཤིང་ལེགས་ཤོམ་སྦེ་སྦོམ་འགྱོ་མི་ཚུགས་པས་ལགས། དེ་འབད་ནི་འདི་གིས་ང་བཅས་སྟོང་མེན་རིསཀ་གི་ཁ་ཐུག་ལས་ད་འདི་ཁས་བླངས་ཀྱི་སྡེ་ཚན་བཟུམ་ཅིག་སྦེ་ཝོ་ལན་ཊིར་ཀ་ལབ་བཟུམ་སྦེ་ཊི་ནར་ཅ་རིང་གི་ད་ཨིང་སྐད་ནང་ཞུ་བ་ཅིན་ཐིམ་འབད་བ་ཅིན་ད་You plant, we nurture ཟེར། ཁྱོད་ཀྱིས་ཤིང་བཙུགས་ན་ང་བཅས་ཀྱིས་བདག་འཛིན་འབད་གེ་ཟེར་མི་གི་དམིགས་ཡུལ་ལུ་དམིགས་ཏེ་གིས་སྦེ་ང་བཅས་ཀྱིས་ད་རིས་ནཱ་གཞི་བཙུགས་གནང་མི་གཞི་བཙུགས་འབད་ཡི་ཟེར་ཞུ་ནི་ཨིན་ལགས། སྡེ་ཕྲན་འདི་གིས་ལཱ་འདི་ཚུ་དང་པ་ར་ཐིམ་ཕུག་ལས་སྦེ་འགོ་བཙུགས་ནི་ཨིནམ་ད་མགྱོགས་པ་ར་རྒྱལ་ཁབ་ཀྱི་ས་གནས་ག་རའི་ནང་ལུ་འགོ་འདྲེན་འཐབ་ནི་ཨིན་མས། སྡེ་ཕྲན་འདི་ལུ་མ་དངུལ་དང་ཁྱད་རིག་གི་རྒྱབ་སྐྱོར་ཚུ་ཡང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་འབད་དོ་ཡོདཔ་ཨིན་མས། ད་ང་བཅས་ར་གི་རྒྱབ་སྐྱོར་ཟེར་དོ་མ་པ་སི་ནོ་མེན་སེ་ཀེ་ཊི་རི་ཡེཊ་ཀྱི་ནང་ལུ་ཡང་མ་དངུལ་གྱི་རྒྱབ་སྐྱོར་ཕུལ་ཏེ་ཡོད་པས། ད་འདི་ནང་ལུ་ས་ཡ་10་དེ་ཅིག་ཕུལ། ཏེ་ད་རེས་ཀྱི་ལས་རིམ་ནང་ལུ་ཡང་མ་དངུལ་ཅ་ཆས་ཏེ་ང་བཅས་ར་མི་ང་བཅས་ར་གི་ཡིག་ཚང་ནང་གི་ང་བཅས་ར་གི་ལཱ་འབད་མི་ཚུ་ག་ར་ཁོང་ད་ལྟོ་ནཱ་ཨ་ནི་ནཱ་བུ་གིས་མཁྱེན་གཟིགས་ས་ཨིན། ང་བཅས་ར་གི་འཐུས་མི་ཁས་བླངས་ཀྱི་ཐོག་ལས་སྤྲོ་བ་དང་དཔའ་ཉམས་ཀྱི་ཐོག་ལས་ཏེ་ང་བཅས་ར་འདི་ནང་ལུ་བཅའ་མར་གཏོགས་ད་ད་ལས་ཕར་ཡང་བཅའ་མར་གཏོགས་གཏོགས་ས་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་སྡེ་ཚན་འདི་ནང་ལུ་འཐུས་མི་30་ཡོདཔ་ད་ད་ལས་ཕར་དང་འདོད་ཡོད་མི་ཚུ་གི་དོན་ལུ་འཐུས་མི་འཛུལ་ཞུགས་ཀྱི་ཐད་ཁར་གོ་སྐབས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་སྙན་ཞུ་འབདཝ་ཨིན། ད་གནས་ཚུལ་མཇུག་བསྡུ་དང་གཅིག་ཁར་ངོ་སྤྲོད་ཚུ་ལོག་ཚར་ཞུ་གེ། སྤྱི་ལོ་2019ལུ་ན་གཞོན་ལཱ་གཡོག་མེད་པའི་གི་ཚད་གཞི་འདི་བརྒྱ་ཆ་12་དེ་ཅིག་འབད་ས་ལས་ན་ཧིང་འབདཝ་ད་བརྒྱ་ཆ་22་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་པས། རྒྱལ་ཡོངས་ཚོགས་འདུ་གི་ནང་ལུ་ད་རེས་ངན་ལས་བཀག་སྡོམ་གྱི་འཕྲི་སྣོན་དཔྱད་ཡིག་2021ཅན་མའི་གི་ལྷག་ཐེངས་གསུམ་པ་མཇུག་བསྡུ་སྟེ་ཡོདཔ་ཨིན། ད་ལྟོ་གནས་ཚུལ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ད་ནཱ་ལས་མར་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་4པའི་གི་25་གཟའ་ཉིམ་འདི་ལུ་གཟའ་སྐར་འཕྲོད་སྦྱོར་ངན་པ་ཕོགཔ་ཨིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བཀལ་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་སྣང་རྩེ་རང་ཟླ་བཞི་པའི་གི་26་གཟའ་ཟླཝ་འདི་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ལེགས་ཤོམ་འདུག་ཟེར་ཞུ་ནི། ཉིནམ་འདི་ཁར་ལུ་རབ་གནས་འབད་ནི་དང་ལྷ་སྲུང་གསོལ་ནི་ཆ་དགུ་རྐྱབ་ནི་གོ་གནས་གསརཔ་བཀལ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་བང་མཛོད་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་ལེགས་པའི་གི་བསྟུན་གྲོས་འབད་ནི་རླུང་རྟ་འཕྱར་ནི་ལམ་འགྲུལ་འབད་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ག་ར་ལེགས་ཤོམ་འདུག། ཨིན་རུང་བདུན་གསུམ་བར་སྐོར་ཕོགཔ་ལས་བརྟེན་ཏེ་གིས་སྦེ་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་འབད་བ་ཅིན་མི་བཏུབ་པས། སྣང་རྩེ་གི་མཁའ་འགྲོ་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་འཕྲོད་སྦྱོར་གྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་དུས་ཡུན་དུམ་གྲ་ཅིག་གི་ཤུལ་ལས་ར་གནམ་གཤིས་གནས་སྟངས་དང་དེ་ལས་མི་མང་གསལ་བསྒྲགས་འདི་ཚུ་རིམ་པ་བཞིན་དུ་ཕུལ་ཏེ་གིས་སྦེ་དེ་གི་ཤུལ་ལས་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ། ངེ་གི་བརྩེ་གདུང་ཅན་གྱི་ལམ་སྟོན་པ། ང་ནཱ་ཁྱོད་ཀྱི་སྦོ་ལོགས་ཁར་ར་ཡོད་ལགས། ཡ་ཨིན་ན། ང་ཡང་ནཱ་ཡོད་དེ། ང་གིས་ཁྱོད་མ་མཐོང་པ་ཡ། ཨེ་ཁྱོད་ནཱ་སྡོད་ནུག་པ་ཏེ། ཝའེ་ཁྱོད་ཀྱིས་ངེ་གི་ལམ་སྟོན་པ་སྦེ་ཁ་བཟེད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་མས། དུས་ནམ་ར་འབད་རུང་མི་ཁྱོད་བཟུམ་ཁྱད་རིག་ཅན་གྱི་མི་ཚུ་ལས་ཞབས་ཏོག་ལེན་ཚུགས་མི་འདི་ག་ཅི་དེ་ལེགས་ཤོམ་ཅིག་ཨིན་ས། ཁྱོད་ཀྱིས་སླབ་མི་འདི་བདེན། ང་བཅས་ཁ་ཐུག་ལས་འབད་རུང་ཡང་ལྟ་སྐོར་འདི་གྲུབ་འབྲས་ཅན་ཅིག་སྦེ་བཟོ་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ཅི་འོང་། ཏེ་ང་བཅས་ཀྱིས་མཛེས་ཆ་དང་ལྡན་པའི་ས་གནས་ཚུ་དང་བྱིན་ཅན་གྱི་ས་གོ་ཚུ་ནང་འཁྱིད་འགྱོ་འོང་། དེ་གི་སྐབས་ལུ་ང་བཅས་ཀྱི་ལཱ་འགན་ངོ་མ་ཅིག་ནཱ་གི་ཉེན་སྲུང་འདི་ཨིན། ཧེ་ཨིན་ན་ཝའེ། བཀའ་དྲིན་ཆེ་ཝའེ། དེ་བྱོན་གེ་སྨོ། ཡ་ཡ་ཡ། ཆབ་གསང་ཏན་ཏན་མེན་ན་ད། ལྟ་ཤིག་ད་རྐངམ་ག་ར་ཨ་ཝ་གྱིས་ཚར་ཡི། ཝའེ་ཨ་ནཱ་ལྟ་ཤིག། མི་འདི་ཚུ་གིས་ནཱ་ལུ་སྒར་བཅག་སྡོད་སྦེ་ཆབ་གསང་ཚུ་ག་ར་ཚལ་མ་ཚུ་ནང་བཏང་བཞག་ནུག་ཝའེ། ད་ལས་ཕར་གནས་སྐོར་དང་ལྟ་སྐོར་ཚུ་ནང་འགྱོ་བའི་སྐབས་སུ་ཆབ་གསང་འདི་ཚུ་ཚུལ་མཐུན་གྱི་སྒོ་ལས་ལག་ལེན་འཐབ་ནི་གི་གོམས་འདྲིས་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། ཡ་བླ་མ། ང་བཅས་མི་འདི་ཚུ་འགན་ཁུར་ཅན་གྱི་མི་སེར་ཅིག་འདི་མེན་མེན་མས། ས་གནས་ཚུ་ག་ར་ཕྱགས་ཧེང་བཀོ་ར་རོ་ཚུ་གིས་བཀང་བཞག་ནུག། ཨ་ནི་བཟུམ་གྱི་བཙོག་པ་འདི་ཚུ་མི་ལུ་རྐྱངམ་ཅིག་མེན་པར་དུད་འགྲོ་སེམས་ཅན་འབུཔ་ཚུ་ལུ་ལེགས་ཤོམ་ཅིག་མེན། ཨ་ནི་འབད་ནི་འདི་གིས་རང་གི་ཕྱགས་ཧེང་ཚུ་རང་གིས་ར་བདའ་སྟེ་འབད་དགོ། ཝའེ་ཁྱོད་ཀྱིས་ད་རེས་བཟུམ་གྱི་ལྟ་སྐོར་ལས་རིམ་གྱི་སྐོར་ལས་ག་དེ་སྦེ་ཤེས་ཅི། ད་རེས་ཀྱི་འདི་ང་ལུ་ཡང་གོ་སྐབས་གསརཔ་ཅིག་ཨིན། ཏེ་ཡང་འབོག་སྟེ་ཁྱོད་ཀྱིས་མ་ཤེས་བོ། འབྲུག་ལྟ་བཤལ་ཚོགས་སྡེ་གིས་ད་རེས་ནངས་པ་ནང་འཁོད་ཀྱི་ལྟ་བཤལ་གོང་འཕེལ་གཏང་ཐབས་ལུ་འབྲུག་སྐོར་ར་ཟེར་མི་འདི་འགོ་བཙུགས་ནུག། ཨ་ནཱ་ལུ་མཐོང་དོ་མི་ང་གིས། ཏེ་འབྲུག་སྐོར་ར་ནང་ལྟ་བཤལ་ལས་རིམ་དབྱེ་བ་སོ་སོ་སྦེ་ལྟ་བཤལ་ལས་སྡེ་ཚུ་གིས་བཙུགས་ཏེ་འདུག། ཏེ་ཡང་འབོག་ཏོ་ཁྱོད་ར་ལྟ་བཤལ་ལས་རིམ་ག་དགའཝ་གདམ་ཁ་རྐྱབ་ནི་ར་མེད། འབྲུག་སྐོར་ར་འདི་དཔེར་ན་ཁྱོད་བཟུམ་གྱི་མི་ཚུ་འབྲུག་ནང་འཁོད་ནང་ལྟ་སྐོར་ནང་འགྱོ་དགོ་མནོ་མི་ཡོད་པ་ཅིན་ཡོངས་འབྲེལ་གྱི་ཐོག་ལས་སྦེ་བརྡ་དོན་དང་ཞབས་ཏོག་ཚུ་ཐོབ་ཚུགས་ནི་གི་དོན་ལས་ཨིན། དེ་མ་ཚད་མི་རང་རང་སོ་སོ་གི་མིང་ཐོག་ལུ་ཡོད་པའི་ལྟ་བཤལ་ཞབས་ཏོག་ལས་སྡེ་ཚུ་མི་མང་ལུ་གསལ་སྟོན་འབད་ཚུགས་པའི་གོ་སྐབས་ཡང་ཡོད། ཏེ་ད་ཁྱོད་ར་ལོ་ཡང་རྒསཔ་མས། ལྟ་བཤལ་ལས་རིམ་ཅིག་འབྲུག་གནས་སྐོར་ཟེར་འབྲུག་ནང་འཁོད་ནང་གནས་རྩ་ཅན་108་བྱོན་ནི་ལས་རིམ་ཅིག་ཡང་འདུག། ཨ་ནི་གདམ་ཁ་རྐྱབ་ནི་མས་ཏེ། ང་ར་འདི་ཨ་ནི་བཟུམ་གྱི་ཞབས་ཏོག་ཚུ་ལེན་ནི་གི་ནང་ས་ལང་སྟེ་ཡོད། ང་བཅས་ཆ་ཁྱབ་འབྲུག་རྒྱལ་ཁབ་ནང་སྐྱེས་ཏེ་སྐྱེ་བ་བཟང་ནུག་ཟེར་ཞུ་ནི། དེ་འབདཝ་ད་དེ་ཚུ་ག་ར་ནད་ཡམས་ཀོ་བིཌ་19་གི་གསོ་བའི་སྒྲིག་གཞི་དང་འཁྲིལ་ཏེ་ཉེན་སྲུང་གི་ཐོག་ལས་ལག་ལེན་འཐབ་དགོཔ་འདི་ཁག་ཆེ། རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་སྤྱི་ལོ་2021སྤྱི་ཟླ་7པའི་ནང་ལས་འགོ་བཙུགས་ནི་ཨིན་པའི་ལུས་སྦྱོང་ཤེས་ཡོན་དང་རྩེད་རིགས་སློབ་སྟོན་སྦྱོང་བརྡར་གྱི་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pce.edu.bt ནང་གཟིགས་ནི་དང་ཡང་ཅིན་ལས་རིམ་འགོ་ཁྲིད་པདྨ་ཆོས་འཕེལ་དང་གཅིག་ཁར་1766431 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། སྨན་ལྗོངས་དགའ་སྐྱིད་ལྡན་པའི་ལོ་ཐོག་རིན་ཆེན་ས་གཞི་དེ་ལས་སྐྱེས། རང་གི་གཟུགས་ཁམས་རང་གི་ནོར་བུ། བཟའ་བའི་བཞེས་སྒོ་ཐུགས་ཁར་བསྣམས་ཏེ་རང་གཞན་ཕན་པའི་མཐུན་རྐྱེན་བཞེས། མཁྱེན་ལྡན་ཡོངས་ཀྱིས་ནམ་ར་འབད་རུང་བྷུ་ཊཱན་ཨོར་གེ་ནིཀ་མརཀ་འདི་གཟིགས་དགོཔ་ཨིན། ཐོན་སྐྱེད་ཚུ་ལུ་བྷུ་ཊཱན་ཨོར་གེ་ནིཀ་མརཀ་ཡོད་པ་ཅིན་ཐོན་སྐྱེད་འདི་རང་བཞིན་བདེན་ཁུངས་ངོ་སྦྱོར་འབད་འབདཝ་ཨིན། ང་ལུ་ཕན་པའི་ཁྱོད་ལུ་ཕན་པའི་འབྲུག་མི་ཡོངས་ཀྱི་མ་འོངས་པ་བྷུ་ཊཱན་ཨོར་གེ་ནིཀ་མརཀ། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ནང་འཁོད་ལུ་བཟོ་སྐྲུན་གྱི་ལཱ་མང་རབས་ཅིག་འབད་དོ་ཡོད་མི་དེ་གིས་སའི་འོག་གི་གློག་ཐག་ལུ་གནོད་དོ་ཡོདཔ་མ་ཚད་ཉེན་ཁ་དང་སྟབས་མ་བདེཝ་བྱུང་དོ་ཡོདཔ་ལས་ད་ལས་ཕར་མི་ངོམ་དང་ཚོང་སྡེ་ཚུ་གིས་བཟོ་སྐྲུན་གྱི་ལཱ་རེ་འབད་ནི་ཡོད་པ་ཅིན་གནང་བ་ལེན་ནི་གི་དོན་ལུ་ཨོ་རྒྱན་ལྷུན་གྲུབ་དང་གཅིག་ཁར་17126028དང་ཀརྨ་རྡོ་རྗེ་དང་གཅིག་ཁར་17647501 ཡང་ཅིན་བསམ་གཏན་ཆོས་འཕེལ་དང་གཅིག་ཁར་17243354 གི་ཐོག་ལུ་འབྲེལ་བ་འཐབ་སྟེ་སྙན་ཞུ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ད་ལས་ཕར་གོང་འཁོད་མི་ངོམ་ཚུ་ལུ་སྙན་ཞུ་མ་འབད་བར་བཟོ་སྐྲུན་གྱི་ལཱ་འབད་དེ་གློག་ཐག་ཚུ་མེདཔ་བཏང་པ་ཅིན་རང་སྲོག་གི་ཉེན་ཁ་འབག་དགོཔ་དང་གློག་ཉམས་བཅོས་འབད་བའི་གི་ཟད་འགྲོ་ཡང་རང་གིས་ར་བཏང་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སྐྱེས་ལོ་25ལས་39 གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་16གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཟླ་ངོ་དྲུག་གི་རིང་ཡུན་སྲིང་འབད་བཏུབ་པའི་ཁག་འབག་གི་ཐོག་ལུ་སློབ་དཔོན་ཚང་མ་གཅིག་དང་ལོ་ངོ་གཉིས་ཀྱི་རིང་བདག་སྐྱོང་ལས་རོགསཔ་གཉིས། གཅེས་སྐྱོང་པ་ཕོ་སྐྱེས་གཅིག། ཡིག་སྐྱེལ་པ་གཅིག། དེད་གཡོགཔ་གཅིག། ནད་ཞག་ལྟ་རྟོག་པ་གཉིས། ཐབ་ཚངཔ་གཉིས། འཆམ་འཆམ་མི་བཞི། དེ་ལས་ཁྱིམ་སྲུངཔ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་16གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་དང་གདམ་འཐུའི་དྲི་ལན་གྱི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་འགོ་དཔོན་དང་གཅིག་ཁར་17122411 གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.དབང་འདུས་ཕོ་བྲང.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2021དང་2022ལོའི་དོན་ལུ་འཁོར་ལོ་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་15གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་ཐེངས་གཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་སྟེ་འགོ་བཙུགས་ཡི་ལགས། ད་རེས་ལས་ཐ་དམ་ཚིག་གཙོ་བོ་བཏོན་ཏེ་ཤ་ཚ་ཧིང་ཚ་གི་སྒོ་ལས་རྒྱལ་ཁབ་ལུ་ཞབས་ཏོག་ཞུ་དགོ། ཏེ་ད་ལོ་ཚད་ལས་འབད་རུང་འགན་ཁུར་ལས་འབད་རུང་ཏེ་སྙན་རྒྱབ་རེ་རེ་རེ་ཅིག་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། བཀྲ་ཤིས་བདེ་ལེགས་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་བུ་ཤུ། བཀྲ་ཤིས་བདེ་ལེགས། ང་བཅས་ཀྱི་ཏེ་ཞབས་རིན་པོ་ཆེ་གི་བཙུནམོ་འདི་ང་བཅས་ནཱ་ལས་བཞེངས་ནི་འདི་གིས་ཏེ་ང་བཅས་སེམས་དགའ་ཡི་ལགས། ཐུགས་ངལ་རངས་ཡི་ལགས། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། མོ་དང་པ་ཉམ་ཆུང་ཨིན་ལགས། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད་ལགས། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་ར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། དེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས་ལགས། ལྡན་པའི་རྒྱལ་བཙུན་རྗེ་བཙུན་པདྨ། རྣམ་འགྱུར་སྟོང་དང་ལྡན་པའི་རྒྱལ་བཙུན་རྗེ་བཙུན་པདྨ། འོད་ཟེར་འཛུམ་དང་ལྡན་པ་མཉམ་དུ་བཞུགས་པ་ལེགས་སོ། འོད་ཟེར་འཛུམ་དང་ལྡན་པ་མཉམ་དུ་བཞུགས་པ་ལེགས་སོ། ད་རིས་བཀྲ་ཤིས་ཉི་མ། མི་དབང་རྒྱལ་བཙུན་མཆོག་ནི། སྐུ་ཚེ་མཉམ་དུ་བཞུགས་པའི་རྟེན་འབྲེལ་ཀུན་ལས་ལྷག་སོང་། རང་བཞིན་སོ་ནམ་ཞིང་ལཱ། རང་བཞིན་སོ་ནམ་ཞིང་ལཱ་ཟེར་མི་འདི་རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོན་ཏེ་སའི་བཅུད་དང་སྔོ་ཤིང་དེ་ལས་མི་དང་སོ་ནམ་སྐྱེ་ལྡན་གནས་སྟངས་ཀྱི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏང་མི་ཞིང་ལཱའི་རིམ་ལུགས་ཅིག་ཨིན། རིམ་ལུགས་འདི་གིས་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་ཞིང་ལཱ་ནང་འཁོད་གནས་སྟངས་དང་གཅིག་ཁར་མཐུན་འགྱུར་འབད་མི་ལུ་གཙོ་བོ་བཏོནམ་ཨིན། དེ་ལས་རང་བཞིན་སོ་ནམ་ཞིང་ལཱ་ནང་རྫས་སྦྱོར་ཡོད་མི་ལུད་དང་འབུབ་སྨན་དེ་ལས་ལོ་ཐོག་གི་རིགས་ཚན་བཅོ་ཁ་རྐྱབ་སྟེ་ལག་ལེན་འཐབ་མི་ཆོག། ལྷག་པར་དུ་རང་བཞིན་སོ་ནམ་ཞིང་ལཱ་གིས་རང་བཞིན་གནས་སྟངས་ལུ་གནོད་པ་མི་འབྱུང་ནིའི་དོན་ལུ་སྔར་སྲོལ་དང་གསར་བཏོན་དེ་ལས་ཚན་རིག་མཐུན་སྒྲིལ་འབདཝ་མ་ཚད་རང་བཞིན་གནས་སྟངས་དང་འབྲེལ་བ་ཡོད་མི་ཚུ་གི་མཐུན་སྒྲིལ་དང་འཚོ་བའི་གནས་སྟངས་གོང་འཕེལ་བཏངམ་ཨིན། རང་བཞིན་སོ་ནམ་ཞིང་ལཱ་འདི་རྣམ་གཞག་བཞི་གི་ཐོག་ལས་ཡར་རྒྱས་འགྱོཝ་ཨིན། དེ་ཡང་དང་པ་སའི་བཅུད་དང་སྔོ་ཤིང་སེམས་ཅན་དང་མི་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་གཏང་དགོ་པའི་འཕྲོད་བསྟེན་གྱི་རྣམ་གཞག། གཉིས་པ་སྲོག་ལྡན་རིམ་ལུགས་དང་སྐྱེ་ལྡན་གནས་སྟངས་ཀྱི་དུས་འཁོར་དང་འཁྲིལ་དགོ་པའི་སྐྱེ་ལྡན་གནས་སྟངས་ཀྱི་རྣམ་གཞག། གསུམ་པ་རང་བཞིན་གནས་སྟངས་དང་འབྲེལ་བའི་ཕན་པ་དང་གོ་སྐབས་ག་ར་ལུ་འདྲ་མཉམ་སྦེ་བགོ་བཤའ་རྐྱབ་དགོ་པའི་འདྲ་སྙོམས་ཀྱི་རྣམ་གཞག། བཞི་པ་ད་རེས་དང་མ་འོངས་བུ་བརྒྱུད་དང་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་དང་མཐའ་དོན་སྲུང་སྐྱོབ་འབད་ཐབས་ལུ་འགན་འཁྲི་ཅན་གྱི་སྤྱོད་ཚུལ་ཐོག་ལས་ལག་ལེན་འཐབ་པའི་བདག་འཛིན་གྱི་རྣམ་གཞག་ཚུ་ཨིན། འཛམ་གླིང་ནང་རང་བཞིན་སོ་ནམ་ཞིང་ལཱ་གི་གནས་སྟངས། འཛམ་གླིང་ནང་བཟའ་འཐུང་གི་དགོས་མཁོ་ཉིནམ་གཅིག་བ་གཅིག་ཡར་སེང་འགྱོ་མི་ལུ་འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་ཀྱི་གི་རིན་རི་ཝོ་ལུ་ཤཱན་འཕྲོད་བསྟེན་ཞིང་ལཱ་ལག་ལེན་འཐབ་སྟེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་གི་རིམ་ལུགས་ཀྱིས་ལོ་ཐོག་དང་སྒོ་ནོར་གསོ་སྐྱོང་གི་ཐོན་ཁུངས་ཡར་སེང་འབད་ནི་གི་དོན་ལུ་ཕྱི་ཁའི་རྒྱུ་དཔེ་འབད་བ་ཅིན་རྫས་ལུད་དང་སྲིན་སྨན་སྒོ་ནོར་སྨན་རྫས་དང་སྐྱེ་ལྡན་གྱི་རིགས་ཚན་བཅོ་ཁ་རྐྱབ་ཡོད་མི་ཚུ་མང་ཆེཝ་སྦེ་ལག་ལེན་འཐབ་ཨིན། འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་འདི་ད་རེས་འབད་བ་ཅིན་སྟབས་མ་བདེ་བའི་དུས་ཡུན་ཅིག་དང་མི་རློབས་བསྒྱུར་བཅོས་སླར་འབྱུང་ཐོན་སྐྱེད་འགྲན་བསྡུར་ཡར་སེང་གནམ་གཤིས་འགྱུར་བའི་གནད་དོན་ཡར་སེང་དང་སྐྱེ་ལྡན་རིགས་སྣ་མང་ཉམས་ཀྱི་གནད་དོན་ཚུ་འཕྲལ་མགྱོགས་ར་གདོང་ལེན་འབད་དགོ་པའི་གནས་སྟངས་ཅིག་ལུ་ལྷོད་དེ་ཡོད། ད་ལྟོ་འཛམ་གླིང་ནང་མི་རློབས་ཉིན་ལྟར་བཞིན་དུ་ཡར་སེང་འགྱོ་མི་ལས་བརྟེན་ཟས་བཅུད་ཅན་གྱིས་ལང་མ་ཚུགས་པར་རང་བཞིན་ཐོན་ཁུངས་ཉམས་སྲུང་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན། དུས་ཡུན་ཐུང་ཀུ་གི་དམིགས་དོན་ཟས་བཅུད་ཐོན་སྐྱེད་ཡར་སེང་འབད་ནི་ལུ་སྒྲུབ་སྟེ་ཡོད་རུང་ཡུན་བརྟན་གྱི་རང་བཞིན་ཐོན་ཁུངས་དང་རང་བཞིན་གནས་སྟངས་ལུ་གནོད་པ་སྦོམ་ཡོདཔ་ཨིན། ད་རེས་སོ་ནམ་པ་ཚུ་གིས་ཕྱི་ཁའི་རྒྱུ་ཚུ་ཚད་ལས་བརྒལ་ཏེ་ལག་ལེན་འཐབ་ནི་འདི་གིས་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པ་སྦོམ་བཀལ་ཏེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་རིམ་ལུགས་ཀྱི་གནོད་པ་དག་པ་ཅིག་བཤད་པ་ཅིན། དང་པ་སོ་ནམ་པ་ཚུ་ཕྱི་ལས་ཐོན་པའི་རྫས་སྦྱོར་དང་ཕྱི་ཁའི་རྒྱུ་ཚུ་ལག་ལེན་འཐབ་ནི་ལུ་ཤུགས་ཐལཝ་ཨིན། གཉིས་པ་སའི་བཅུད་དང་འཕྲོད་བསྟེན་མར་ཉམས་འགྱོཝ་ཨིན། གསུམ་པ་རང་བཞིན་གནས་སྟངས་ལུ་གནོདཔ་ཨིན། བཞི་པ་མིའི་གཟུགས་ཁམས་འཕྲོད་བསྟེན་ལུ་གནོདཔ་ཨིན། ལྔ་པ་རང་བཞིན་ཐོན་ཁུངས་ཚད་ལས་བརྒལ་ལག་ལེན་འཐབ་ནི། དྲུག་པ་སྐྱེ་ལྡན་རིགས་སྣ་མར་ཉམས་འགྱོཝ་ཨིན། རྩི་ཤིང་གི་རིགས་སྟོང་ཕྲག་སྦེ་བཟའ་སྤྱོད་འབད་མི་ནང་ལས་200་བ་ཉུངམ་རྐྱངམ་ཅིག་གིས་རྒྱ་ཆེ་དྲགས་སྦེ་ཕནམ་ཨིན། དེ་ལས་རྩི་ཤིང་རིགས་དགུ་དེམ་ཅིག་གིས་བཟའ་སྤྱོད་66%ཐོན་སྐྱེད་འབདཝ་ཨིན། ལོ་ངོ་བཅུ་ཕྲག་གི་བར་ན་རིགས་སྣ་ས་ཡ་དེམ་ཅིག་རྩ་ཡལ་འགྱོ་ནི་གི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་དེང་སང་ཞིང་ལཱ་རིམ་ལུགས་ཀྱི་ཐབས་ཤེས་དཔེ་འབད་བ་ཅིན་རྫས་ལུད་དང་སྲིན་སྨན་སྟོབས་སྐྱེད་དྭངས་མ་ལག་ལེན་འཐབ་ནི་འདི་སྤང་སྟེ་རང་བཞིན་གནས་སྟངས་འདི་བདག་འཛིན་དང་སྲུང་སྐྱོབ་འབད་དགོ། དེང་སང་ཞིང་ལཱ་རིམ་ལུགས་ཀྱིས་སླར་འབྱུང་འབད་བཏུབ་པའི་རང་བཞིན་ཐོན་ཁུངས་རང་བཞིན་གནས་སྟངས་སྐྱེ་ལྡན་གནས་སྟངས་ཀྱི་བྱ་རིམ་དང་གཟུགས་ཁམས་འཕྲོད་བསྟེན་ལུ་གནོད་པ་དང་ཉེན་ཁ་ངོས་འཛིན་འབད་མི་ལུ་རང་བཞིན་གནས་སྟངས་དང་སོ་ནམ་མཁས་པ་ཚུ་གིས་ཡུན་བརྟན་གྱི་ཟས་བཅུད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་ནི་ནང་བརྩོན་ཤུགས་བསྐྱེདཔ་ཨིན་མས། དེ་འབདཝ་ལས་རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་རིམ་ལུགས་བཟོ་ནི་གི་ཐབས་ཤེས་ཅིག་ཨིན། རང་བཞིན་སོ་ནམ་ཞིང་ལཱ་གིས་ཡུན་བརྟན་འཕྲོད་སྦྱོར་ཅན་གྱི་བཟའ་འཐུང་ཐོན་སྐྱེད་འབད་ནི་ལུ་ཕནམ་མ་ཚད་ཐོན་ཁུངས་སླར་གསོ་འབད་དེ་ཕྱིའི་རྒྱུ་དཔེར་ན་རིགས་སེར་བའི་སོན་རྫས་ལུད་སྔོ་བདུག་ཡུར་མ་དང་འབུབ་སྨན་ཚུ་ལག་ལེན་འཐབ་ནི་འདི་མར་ཕབ་འབདཝ་ཨིན། རང་བཞིན་སོ་ནམ་ཞིང་ལཱ་གིས་མི་སྔོ་ཤིང་སེམས་ཅན་དང་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་བཏངམ་མ་ཚད་མ་དངུལ་བསག་ཚུགས་པའི་ཁར་རང་མགོ་རང་འདྲོངས་སྦེ་སྡོད་ཚུགསཔ་ཨིན། དེ་གིས་སྦེ་གནམ་གཤིས་འགྱུར་བའི་གནད་དོན་ག་བཟུམ་ཅིག་ཐོན་རུང་གདོང་ལེན་འབད་ནིའི་ནུས་པ་ཡོདཔ་ཅིག་ཨིན། ཞིབ་འཚོལ་དང་འཁྲིལཝ་ད་འཛམ་གླིང་སྤྱི་ཚོགས་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་ཁས་བླངས་གནམ་གཤིས་འགྱུར་བའི་གནད་དོན་གདོང་ལེན་འབད་ནི་གི་གཞི་བཀོད་ཚུ་རང་བཞིན་སོ་ནམ་ཞིང་ལཱ་གིས་སྒྲུབ་ཚུགས་པའི་ནུས་པ་ཡང་ཡོད་ཟེར་ཨིན་མས། རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་བཟའ་སྤྱོད་ཐོན་སྐྱེད་ཀྱི་རིམ་ལུགས་ཨིན་པའི་ཁར་རང་བཞིན་མཐའ་འཁོར་གནས་སྟངས་ལུ་ཡང་གནོད་པ་མེདཔ་ལས་དཔལ་འབྱོར་གོང་འཕེལ་བཏང་ནིའི་གོ་སྐབས་ཡང་མང་སུ་སྦེ་བྱིནམ་ཨིན། འབྲུག་ལུ་རང་བཞིན་སོ་ནམ། འབྲུག་གི་རྩ་ཁྲིམས་ཆེན་མོ་ལྟར་དུ་འབྲུག་ལུ་ཡོད་མི་རང་བཞིན་སོ་ནམ་ཞིང་ལཱ་ལས་སྡེ་ག་ར་གིས་གལ་ཆེཝ་སྦེ་ར་རང་བཞིན་མཐའ་འཁོར་གནས་སྟངས་དང་སྐྱེ་ལྡན་རིགས་སྣའི་ཉེན་སྲུང་སྲུང་སྐྱོབ་དང་ཉམས་སྲུང་འབད་དེ་ཡར་དྲག་གཏང་དགོ། བཙོག་གྲིབ་དང་རང་བཞིན་གནས་སྟངས་མར་ཉམས་སྔོན་འགོག་འབད་དགོ། མི་སྡེ་དཔལ་འབྱོར་གོང་འཕེལ་བཏང་བའི་སྐབས་ཡུན་བརྟན་མཐའ་འཁོར་གནས་སྟངས་ཡང་གོང་འཕེལ་གཏང་དགོ། མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་དགོ། རྩ་ཁྲིམས་ཆེན་མོའི་དམིགས་དོན་དང་རྒྱལ་ཡོངས་གཙོ་རིམ་སྒྲུབ་ནི་གི་དོན་ལུ་རང་བཞིན་སོ་ནམ་ཞིང་ལཱ་ལོ་ཐོག་སྐྱེ་ནི་སྒོ་ནོར་གསོ་སྐྱོང་འབད་ནི་དང་ནགས་ཚལ་ཉམས་སྲུང་འབད་ནི་དེ་ལས་རང་བཞིན་གནས་སྟངས་སྲུང་སྐྱོབ་འབད་ནི་ཚུ་གལ་ཆེ་བའི་ཐབས་ཤེས་ཅིག་ཨིན། ལྷག་པར་དུ་རང་བཞིན་སོ་ནམ་ཞིང་ལཱའི་རྣམ་གཞག་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བར་ལམ་གྱི་ཐབས་ཤེས་ཚུ་དང་གཅིག་ཁར་ལེགས་ཤོམ་སྦེ་འདྲིས་པའི་ཁར་འཚོ་བའི་མཐའ་འཁོར་ཕུན་སུམ་ཚོགས་ཏོག་ཏོ་བཟོ་དགོ། ང་བཅས་རའི་རང་བཞིན་མཐའ་འཁོར་གནས་སྟངས་ཀྱིས་རང་བཞིན་སོ་ནམ་ཞིང་ལཱ་དང་ཡུན་བརྟན་གྱི་བཟའ་འཐུང་ཐོན་སྐྱེད་གོང་འཕེལ་བཏང་ནི་ལུ་ནུས་པ་དང་སེམས་ཤུགས་བྱིནམ་ཨིན། དེ་མ་ཚད་ང་བཅས་རའི་རྒྱལ་ཁབ་ཀྱི་གཡུས་སྒོ་དང་ནགས་ཚལ་ནང་གི་ལོ་ཐོག་སེམས་ཅན་དང་སྐྱེ་ལྡན་གནས་སྟངས་ཀྱི་རིགས་སྣ་འདྲ་མིན་སྣ་ཚོགས་ལས་བརྟེན་དངོས་གྲུབ་ཞུ་སྟེ་ཡོདཔ་ཨིན། འབྲུག་པའི་སོ་ནམ་ཞིང་ལཱའི་རིམ་ལུགས་འདི་རང་བཞིན་ལམ་ལུགས་ཀྱི་ཐོག་ལས་ལེགས་སྐྱོང་འབད་ནི་འདི་གིས་སའི་བཅུད་དང་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་རྫས་སྦྱོར་ལག་ལེན་མ་འཐབ་པའི་བཟའ་འཐུང་ཐོན་སྐྱེད་འབད་ནིའི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏངམ་ཨིན། ཨིན་རུང་དེང་སང་ཞིང་ལཱའི་ཐབས་རིག་ཚུ་ཡར་རྒྱས་འགྱོ་མི་གིས་འབྲུག་པའི་སོ་ནམ་ཞིང་ལཱ་འདི་མར་ཉམས་པའི་ཁར་ཞིང་པ་ཚུ་གིས་དེང་སང་གི་ཞིང་ལཱའི་རིམ་ལུགས་ཀྱི་ཐབས་ཤེས་ཚུ་གཙོ་བོ་བཏོན་ཏེ་ཡོདཔ་ཨིན། དེ་བཟུམ་མའི་བསྒྱུར་བཅོས་འདི་ཉེན་ཁ་ཅན་དང་ཡུན་བརྟན་མེདཔ་ཨིན། རང་བཞིན་སོ་ནམ་ཞིང་ལཱ་གུ་གཞུང་གི་ཐབས་ཤེས་དང་གསར་བཏོན། འབྲུག་ལུ་རང་བཞིན་སོ་ནམ་ཞིང་ལཱ་གོང་འཕེལ་བཏང་ནིའི་ལས་རིམ་ཚུ་2002ལས་འགོ་བཙུགས་ནུག། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་དང་རྒྱལ་ཡོངས་རང་བཞིན་སོ་ནམ་ལས་རིམ་འདི་2007ནང་གསར་བཏོན་འབད་ནུག། དཔལ་འབྱོར་གོང་འཕེལ་སྲིད་བྱུས་2010གིས་རང་བཞིན་སོ་ནམ་ཞིང་ལཱ་གཙོ་བོ་བཏོན་ཏེ་འབྲུག་རྒྱལ་ཁབ་རང་བཞིན་གྱི་ངོ་རྟགས་བཟོ་དགོ་པའི་གཏན་འཁེལ་འབད་ཡི། དེ་ལས་གཞུང་གིས་2012ནང་མི་སེར་དམངས་ལུ་2020གི་ནང་འཁོད་འབྲུག་རང་བཞིན་དང་ལྡན་པའི་རྒྱལ་ཁབ་བཟོ་ནི་ཨིན་ཟེར་གསལ་བསྒྲགས་འབད་ནུག། ལོ་ལྔའི་འཆར་གཞི་12པའི་ནང་རང་བཞིན་སོ་ནམ་ཞིང་ལཱ་འདི་གཙོ་བོ་བཏོན་པའི་ཁར་སོ་ནམ་དང་ནགས་ཚལ་ལྷན་ཁག་གིས་ལས་རིམ་གཙོ་ཅན་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། ད་ལས་ཕར་ཡུན་བརྟན་དང་རང་བཞིན་གནས་སྟངས་ལུ་གནོད་པ་མེད་པའི་ཐོན་སྐྱེད་རིམ་ལུགས་ལག་ལེན་འཐབ་སྟེ་བཟའ་འཐུང་བཅུད་ཅན་དང་ཉེན་སྲུང་དང་ལྡན་པའི་ཐོན་སྐྱེད་བཏོན་ནི་ལུ་བརྩོན་ཤུགས་བསྐྱེད་དགོ། རང་བཞིན་གྱི་སོ་ནམ་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་ཁ་གོ་ནི་ན་ཟེར་བ་ཅིན་ཏེ་ང་བཅས་ར་ སྨན་རྫས་ཀྱི་རིགས་བཏབ་འདི་ཚུ་ཏེ་ད་ལུད་ཨིན་རུང་འདྲ་དེ་ལས་ཏེ་ང་བཅས་ར་ནད་འབུབ་དང་འདི་ཚུ་གི་བཅོས་ཐབས་རྐྱབ་ནི་གི་དོན་ལུ་ཨིན་རུང་འདྲ་ཨ་ནི་ཚུ་ག་ནི་ཡང་ལག་ལེན་མ་འཐབ་པར་སྦེ་ཏེ་ད་ང་བཅས་ར་གི་རང་བཞིན་གྱི་ཐོག་ལས་སྦེ་ར་ཏེ་གྲུབ་འབྲས་སྟོན་མི་འདི་ལུ་ཏེ་ཨ་ནི་རང་བཞིན་གྱི་སོ་ནམ་ཟེར་མི་འདི་འདི་ཨིན་ཟེར་ཞུ་ནི་ལགས། ད་རང་བཞིན་གྱི་སོ་ནམ་གྱི་ལཱ་ལུ་ཏེ་ད་བརྩོན་ཤུགས་བསྐྱེད་པ་ཅིན་ཏེ་འདི་ཚུ་གི་ཕན་ཐབས་འདི་ག་ཅི་བཟུམ་ཅིག་ར་ཡོདཔ་ཨིན་ན་ཟེར་བ་ཅིན་ཏེ་ད་འདི་གི་ཕན་ཐབས་ངོ་མ་འདི་ང་བཅས་ར་ཏེ་རང་བཞིན་གྱི་མཐུན་རྐྱེན་འདི་ཚུ་ཏེ་བཟའ་འཐུང་གི་དོན་ལུ་སྤྱོད་པའི་སྐབས་འདི་ལུ་ཏེ་ད་ང་བཅས་ར་གི་གཟུགས་ཁམས་ལུ་ཕན་པ་འདི་རྒྱ་ཆེན་པོ་སྦེ་ར་ཡོད་པས་ཟེར་ཞུ་ནི་ལགས། ད་ང་བཅས་ར་སྨན་རྫས་དང་སྨན་ལུད་འདི་ཚུ་གི་སྦེ་ཏེ་ཐོན་ཤུགས་བཏོན་ཏེ་འདི་ཚུ་གིས་ཏེ་གཟུགས་ཁམས་ལུ་ཏེ་གནོད་པ་ཡོད་མི་འདི་ཏེ་ད་རང་བཞིན་གྱི་མཐུན་རྐྱེན་འདི་ཚུ་འབད་བ་ཅིན་ཏེ་འདི་ཚུ་གིས་ཏེ་གཟུགས་ཁམས་ལུ་ཕན་ནི་མ་གཏོགས་ཏེ་གནོད་པ་མེད་ཨིན་ཟེར་ཞུ་ནི་ལགས། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱི་རྒྱབ་སྐྱོར་གྱི་ཐོག་ལས་རང་བཞིན་གོང་འཕེལ་ལས་སྡེ་གིས་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་ཟས་བཅུད་དང་ལྡན་པའི་ཐོན་སྐྱེད་བཟོ་ནི་ལུ་གཙོ་བོ་བཏོནམ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་རང་བཞིན་ཐོན་སྐྱེད་ཚུ་ཚོང་འབྲེལ་འབད་ནི་ལུ་གཙོ་བོ་བཏོན་ནི་ཨིན། འདི་གིས་རང་བཞིན་གྱི་རྒྱུ་སོན་རང་བཞིན་ཐོན་སྐྱེད་ཀྱི་རིན་གོང་ཚོང་འབྲེལ་རིམ་ལུགས་ཡར་དྲག་རང་བཞིན་ཚད་འཛིན་འགོ་བཙུགས་དང་རང་བཞིན་འདོན་ཁུངས་ངོ་སྦྱོར་རིམ་ལུགས་ཚུ་ཐོབ་ཚུགསཔ་བཟོ་ནི་ཨིན། དེ་ལས་རང་བཞིན་ཐོན་སྐྱེད་ཚུ་ཡི་ནང་ལས་བརྒྱད་འདི་ཕྱིར་ཚོང་འཐབ་ནི་དང་བཞི་འདི་ནང་འཁོད་སྤྱོད་ནིའི་དོན་ལུ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་འདི་ལས་ཁུངས་བཞི་དང་འདོན་ཁུངས་ངོ་སྦྱོར་ལྷན་སྡེ་གིས་གཞི་བཙུགས་འབདཝ་ཨིན། ལས་ཁུངས་བཞི་འདི་སོ་ནམ་ལས་ཁུངས། སྒོ་ནོར་ལས་ཁུངས། ནགས་ཚལ་དང་གླིང་གའི་ཞབས་ཏོག་ལས་ཁུངས། དེ་ལས་སོ་ནམ་ཚོང་འབྲེལ་དང་མཉམ་འབྲེལ་ལས་ཁུངས་ཚུ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་འདི་ལས་རིམ་གཞི་བཙུགས་འབད་མི་འདོན་ཁུངས་ངོ་སྦྱོར་ལྷན་སྡེ་ཅིག་ཨིན། འོད་གསལ་སྤང་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་རང་བཞིན་ལས་སྡེ་གི་དོན་ལུ་རང་བཞིན་ཞིབ་འཚོལ་དང་གོང་འཕེལ་གྱི་ལཱ་ཚུ་འབད་དགོཔ་མ་ཚད་རང་བཞིན་ཚད་གཞི་དང་རྒྱལ་ཁབ་ནང་འདོན་ཁུངས་ངོ་སྦྱོར་གྱི་ལམ་ལུགས་ཚད་འཛིན་འབད་དེ་གོང་འཕེལ་གཏང་དགོཔ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་ནང་འཁོད་དང་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གིས་རང་བཞིན་འདོན་ཁུངས་ངོ་སྦྱོར་ཐོབ་ཚུགས་ནི་ནང་ལྷན་ཐབས་འབད་དགོཔ་འདི་ཁག་ཆེ། རྒྱལ་ཡོངས་རང་བཞིན་སོ་ནམ་སྐྱེད་ཚོགས་འདི་རང་བཞིན་སོ་ནམ་ནང་གྲོས་ཐག་གཙོ་བོ་སྦེ་བཅད་མི་ལས་སྡེ་ཅིག་ཨིན། དེ་ལས་རྒྱལ་ཡོངས་ལས་མི་སྡེ་ཚན་གྱིས་རང་བཞིན་སོ་ནམ་ལུ་ཐབས་རིག་གི་གྲོགས་རམ་ཚུ་བྱིནམ་ཨིན། རང་བཞིན་སོ་ནམ་ཞིང་ལཱ་འདི་ཧེ་མ་ལས་ར་འབད་དེ་འདུག། དེ་འབདཝ་ད་ང་བཅས་ཀྱིས་གཙོ་བོ་བཏོན་ཏེ་སྦེ་ལཱ་འབད་ལས་རིམ་ནང་བཙུགས་འབད་མི་འདི་ཏེ་ལོ་ལྔའི་འཆར་གཞི་11པའི་ནང་བཙུགས་ཏེ་ཡོད་ཟེར་ཞུ་ནི། ཏེ་འཆར་གཞི་11པ་ནང་ལུ་འབད་བ་ཅིན་ང་བཅས་ཀྱི་གྲུབ་འབྲས་འདི་ཚུ་སྦོམ་སྦེ་ཐོན་ཏེ་ཡོད་ཟེར། ད་ད་རེས་ནངས་པ་ང་བཅས་ལོ་ལྔའི་འཆར་གཞི་12པ་ཨིན་པས་ལགས། ལོ་ལྔའི་འཆར་གཞི་12པའི་ནང་ལུ་འབད་བ་ཅིན་ཏེ་འདི་ལས་རིམ་འདི་གནམ་མེད་ས་མེད་གཙོ་ཆེན་ཅིག་སྦེ་བརྩིས་ཏེ་སྦེ་ཏེ་ད་ང་བཅས་རང་བཞིན་སོ་ནམ་ཞིང་ལཱ་འདི་ཚུ་འདི་ནང་ལཱ་སྦོམ་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་འདི་ག་དེ་འབད་སྨོ་ཟེར་བ་ཅིན་ད་དང་པ་དང་པ་ར་ང་བཅས་ར་སྲིད་བྱུས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འདི་ཏེ་ང་བཅས་ཀྱི་སྲིད་བྱུས་ནང་བཙུགས་ཏེ་སྦེ་ཏེ་འདི་ལཱ་འབད་དགོ་པས། འདི་ནང་གཙོ་བོ་བཏོན་དགོ་པས་བཟོ་སྟེ་ཡོད་ཟེར་ཞུ་ནི། ཏེ་དེ་དང་འདྲཝ་སྦེ་འདི་ནང་ལམ་སྟོན་ཏེ་དེ་ལས་ང་བཅས་ཀྱི་འཆར་གཞི་ཏེ་དེ་ལས་ཐབས་ལམ་འདི་ཚུ་ག་ར་འདི་ནང་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ལུ་འབད་བ་ཅིན་ད་དུས་ཅི་གི་ལོ་འདི་ནང་བཟུམ་ཅིག་འབད་བ་ཅིན་ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་རང་བཞིན་སོ་ནམ་ཞིང་ལཱ་འབད་དེ་སྦེ་ཏེ་འདི་ནང་ས་ཆ་འདི་ཚུ་ག་དེ་སྦེ་ལཱ་བཀོལ་ཏེ་ཡོད་ཟེར་ཞུ་དགོཔ་ཅིག་འབད་བ་ཅིན་ང་བཅས་ཀྱི་ས་ཆ་ཨེ་ཀར་85000ལྷགཔ་ཅིག་ད་ལྟོ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འབད་མི་གི་གྲངས་སུ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཅིག་ས་གཞི་ཨེ་ཀར་85000དེ་ཅིག་ཡོད་མི་གི་ནང་ལས་ཏེ་8000དེ་ཅིག་འབད་བ་ཅིན་ཐོ་བཀོད་རྐྱབ་སྟེ་སྦེ་ཡོད་ལགས། གཞན་འདི་ཚུ་མ་པ་ལཱ་འདི་ཨ་ནི་རང་བཞིན་སོ་ནམ་གྱི་ལཱ་འདི་ར་འབད་དོ། ཨིན་དེ་འབད་ས་ཅིག་རུང་ད་ལྟོ་ཐོ་བཀོད་རྐྱབ་མི་འདི་འབད་བ་ཅིན་ཏེ་8000དེ་ཅིག་འདུག་ཟེར་ཞུ་ནི། ཏེ་དེ་ལས་ང་བཅས་ད་ནཱ་ཐོ་བཀོད་རྐྱབ་སྟེ་ཡོད་མི་འདི་ཚུ་ཡང་ཏེ་ས་རྐྱངམ་ཅིག་ཐོ་བཀོད་རྐྱབ་བཞག་ནི་མེན་པར་ཏེ་འདི་ཚུ་ནང་ས་ཡོད་ཐོ་བཀོད་རྐྱབ་མི་འདི་ནང་ཏེ་ཐོ་འདི་ཚུ་ཡང་བཏབ་སྟེ་སྦེ་ཡོད་ཟེར་ཞུ་ནི་ལགས། སྤྱི་ལོ་2021གི་ནང་འཁོད་འབྲུག་གི་ས་གནས་ངོས་འཛིན་འབད་མི་ནང་ལས་རང་བཞིན་ཐོན་ཁུངས་24ངོས་འཛིན་འབད་དེ་ཡོདཔ་ཨིན། ད་རེས་ང་བཅས་རྒྱལ་ཁབ་ནང་ལུ་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་ཅིག་འགོ་བཙུགས་ཏེ་ཡོད་མི་འདི་ད་ལྟོ་ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཡོད་པའི་སོ་ནམ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ང་བཅས་རང་བཞིན་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་དོན་དག་ལས་ང་བཅས་སོ་ནམ་ལས་ཁུངས་ཀྱི་ཁ་ཐུག་ལས་འཆར་གཞི་དང་ལམ་སྟོན་དེ་ལས་ལས་རིམ་འདི་ཚུ་འདྲ་མ་འདྲ་ལེ་ཤ་ཅིག་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ལགས། སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་འོད་ཟེར་སྤང་ཟེར་ཡོད་མི་གི་ལྟེ་བ་འདི་ང་བཅས་ཀྱི་རང་བཞིན་གོང་འཕེལ་ལྟེ་བ་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ཏེ་ཁོང་གི་འགན་ཁུར་ངོ་མ་འདི་ར་སོ་ནམ་རང་བཞིན་གྱི་ཞིབ་འཚོལ་དང་གོང་འཕེལ་འདི་ཚུ་འགོ་ཁྲིདཔ་མཛད་ནི་ དང་གཅིག་ཁར་ཏེ་ཡིག་ཚང་འདྲ་མ་འདྲ་དེ་ལས་ང་བཅས་ཀྱི་ས་གནས་གཞུང་དང་གཅིག་ཁར་དེ་ལས་ཕྱི་འབྲེལ་གྱི་ཡིག་ཚང་ཚུ་དང་གཅིག་ཁར་འགོ་འདྲེན་འཐབ་ཞིནམ་ད་སྦེ་ཏེ་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་འགོ་འདྲེན་འཐབ་དོ་ཟེར་ཞུ་ནི་ལགས། སོ་ནམ་ཞིང་ལཱ་གི་འདོན་ཁུངས་ངོ་སྦྱོར་ཐོབ་ནིའི་དོན་ལུ་ཚད་གཞི་དང་རིམ་ལུགས་ཚུ་ལུ་གནས་དགོ། དང་པ་ཐོ་བཀོད་འབད། དེ་ལས་འདོན་ཁུངས་ངོ་སྦྱོར་འབད་དགོ། དེའི་ཤུལ་ལས་འབྲུག་གི་རང་བཞིན་ལས་རྟགས་འདི་རང་བཞིན་ཐོན་སྐྱེད་ངོས་འཛིན་འབད་ནི་ལུ་ལག་ལེན་འཐབ་ཆོག། འོད་གསལ་སྤང་ལུ་ཡོད་མི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཐོ་བཀོད་དང་འདོན་ཁུངས་ངོ་སྦྱོར་འབད་ནིའི་དོན་ལུ་འབྲུག་རང་བཞིན་ཁས་ལེན་རིམ་ལུགས་དང་འབྲུག་རང་བཞིན་ཚད་གཞི་ངོས་འཛིན་འབད་དེ་ཡོདཔ་ཨིན། ཐོན་སྐྱེད་གང་རུང་ཅིག་གིས་འབྲུག་རང་བཞིན་ཚད་གཞི་གྲུབ་པ་ཅིན་རྐྱངམ་ཅིག་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་གནང་འོང་། ཐོ་བཀོད་དང་འདོན་ཁུངས་ངོ་སྦྱོར། རང་བཞིན་སོ་ནམ་འགོ་བཙུགས་འབད་ནིའི་དོན་ལུ་འཛམ་གླིང་ཚད་གཞིའི་གོ་རིམ་ཐོ་བཀོད་འདོན་ཁུངས་ངོ་སྦྱོར་དང་ཁྲིམས་ལུགས་ལུ་གནས་དགོཔ་ཨིན། ཨ་ནི་གོ་རིམ་གསུམ་འདི་རང་བཞིན་ཐོན་སྐྱེད་རིན་གོང་གི་ཡན་ལག་གཙོ་བོ་གསུམ་ཨིན། འབྲུག་རང་བཞིན་ཁས་ལེན་རིམ་ལུགས་ལུ་གཞི་བཞག་སྟེ་སོ་ནམ་ཞིང་ལཱ་སྒོ་ནོར་གསོ་སྐྱོང་ནགས་ཚལ་ལག་ལེན་དང་ཐོན་ཁུངས་ཀྱི་དོན་ལུ་འབྲུག་རང་བཞིན་ཚད་གཞི་གཞི་བཙུགས་འབད་དེ་ཡོད། འབྲུག་རང་བཞིན་ཚད་གཞི་གིས་བཟའ་ཆས་ཚུ་ཐོན་སྐྱེད་དང་བཀྲམ་སྤེལ་འབདཝ་ད་བཟའ་ཆས་ཐོན་ཁུངས་ཚུ་ནང་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པའི་རང་བཞིན་མེན་པའི་ཐབས་ཤེས་སོན་སྨན་རྫས་སྦྱོར་ཚུ་ལག་ལེན་འཐབ་ནུག་ག་མ་འཐབ་ནུག་ག་དམ་དམ་སྦེ་དབྱེ་ཞིབ་འབདཝ་ཨིན། དེ་འབདཝ་ལས་འབྲུག་རྒྱལ་ཁབ་ནང་རང་བཞིན་གྱི་འདོན་ཁུངས་ངོ་སྦྱོར་ཐོབ་ནིའི་དོན་ལུ་རང་བཞིན་མེན་པའི་ཐབས་ཤེས་དང་རྫས་སྦྱོར་ཚུ་ག་ནི་ཡང་ལག་ལེན་འཐབ་ནི་མི་འོང་། ཐོན་སྐྱེད་ག་འབད་རུང་ཅིག་གིས་འབྲུག་རང་བཞིན་ཚད་གཞི་འདི་གྲུབ་པ་ཅིན་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ཀྱིས་འབྲུག་རང་བཞིན་ཐོན་སྐྱེད་ངོས་འཛིན་འབད་དེ་ཡོད་མི་ཚུ་དབྱེ་བ་ཕྱེཝ་ཨིན། ལས་རྟགས་འདི་སོ་ནམ་དང་ནགས་ཚལ་ལྷན་ཁག་གི་བདག་དབང་ཨིན། རང་བཞིན་སོ་ནམ་པ་དང་སོ་ནམ་ཚོང་ལས་ག་འབད་རུང་རང་བཞིན་སོ་ནམ་ཞིང་ལཱ་ནང་སྤྲོ་བ་ཡོད་མི་ཚུ་གིས་དང་པ་ར་འོད་གསལ་སྤང་ལུ་ཡོད་པའི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་དང་གཅིག་ཁར་ཐོ་བཀོད་འབད་དགོ། ཐོ་བཀོད་འབད་བའི་སྐབས་རང་སོའི་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་ལམ་སྟོན་དང་རྒྱབ་སྐྱོར་གང་དྲག་སྦེ་ཕུལ་འོང་། ཁྱོད་ཀྱིས་ཐོ་བཀོད་ཞུ་ཡིག་ཐོབ་ཞིནམ་ལས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཁྱོད་ཀྱི་ཞིང་འདི་ལྟ་ཞིབ་འབད་དེ་འབྲུག་རང་བཞིན་ཚད་གཞི་གི་ཁས་བླངས་ཚུ་དང་གཅིག་ཁར་གནས་འོང་ཟེར་བའི་གན་ཡིག་གུ་ས་ཡིག་རྐྱབ་དགོ། དེའི་ཤུལ་ལས་ཁྱོད་ལུ་ཐོ་བཀོད་ཨང་ཅིག་བྱིན་འོང་། དེ་ལས་སོ་ནམ་པ་ཡང་ཅིན་རང་བཞིན་ཚོང་པ་ལུ་ཉིན་དེབ་ཅིག་བྱིན་འོང་། དེའི་ནང་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་གྲུབ་དོ་ཟེར་སོ་ནམ་དང་འབྲེལ་བའི་ལཱ་ཚུ་གི་ཐོ་བཀོད་བཞག་དགོཔ་ཨིན། འདོན་ཁུངས་ངོ་སྦྱོར་དང་འཁྲིལ་ཏེ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་སྡེ་ཚན་ཡང་ཅིན་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱི་སྡེ་ཚན་ཚུ་གིས་དབྱེ་ཞིབ་དང་ལྟ་རྟོག་འབད་འོང་། སོ་ནམ་པ་ཡང་རང་བཞིན་ཚོང་པ་ཚུ་གིས་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་ལུ་གནས་དོ་ག་མི་གནས་དོ་ག་དབྱེ་ཞིབ་འབད་དགོཔ་འདི་ག་ནི་བ་གལ་ཆེ། ཞིབ་དཔྱད་ཀྱི་གྲུབ་འབྲས་དང་འཁྲིལ་ཏེ་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་ཐོབ་ནིའི་དོན་ལུ་ལོ་ལྟར་ལོ་ཐོག་ཨིན་པ་ཅིན་ལོ་གཅིག། དེ་ལས་ལོ་ཐོག་ཡུན་རིངམོ་སྦེ་སྐྱེ་མི་ཨིན་པ་ཅིན་འབྲུག་རང་བཞིན་ལས་རྟགས་ཐོབ་ནིའི་དོན་ལུ་དུས་ཡུན་ལོ་ངོ་གཅིག་དང་ཟླཝ་དྲུག་དགོ་འོང་། རང་བཞིན་འདོན་ཁུངས་ངོ་སྦྱོར་འདི་དབྱེ་བ་གཉིས་སྦེ་ཕྱེ་སྟེ་ཡོདཔ་ཨིན། དང་པ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་ནང་འཁོད་ཚོང་འབྲེལ་གྱི་Local Organic Assurance System འདི་ཨིན། གཉིས་པ་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་དང་གཞན་འབྲེལ་ཡོད་ལས་སྡེ་གིས་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གི་དོན་ལུ་གཞན་འབྲེལ་རང་བཞིན་འདོན་ཁུངས་ངོ་སྦྱོར་འབད་མི་འདི་ཨིན། རང་བཞིན་འདོན་ཁུངས་ངོ་སྦྱོར་འདི་ད་རེས་རིན་མེད་སྟོང་པ་སྦེ་ཐོབ་སྟེ་ཡོད་རུང་མ་འོངས་པ་ནང་རང་བཞིན་འདོན་ཁུངས་ངོ་སྦྱོར་དང་འབྲེལ་བའི་ཟད་འགྲོ་ཚུ་སོ་ནམ་པ་ཡང་ཚོང་པ་ཚུ་གིས་བཏང་དགོཔ་ཨིན། རང་བཞིན་སོ་ནམ་གོང་འཕེལ་གཏང་ནི་གི་ཐབས་དང་གནས་སྐབས། རང་བཞིན་སོ་ནམ་གྱིས་རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོནམ་ཨིན། རང་བཞིན་སོ་ནམ་ལུ་ཕན་ཐོགས་པའི་ཁྱད་ཆོས་ལེ་ཤ་ཡོད་པའི་ཁར་རང་བཞིན་སོ་ནམ་ཞིང་ལཱ་གོང་འཕེལ་གཏང་ནིའི་དོན་ལུ་རང་བཞིན་རྣམ་གཞག་བཞི་པོ་འདི་ཡང་ཡར་རྒྱས་གཏང་དགོཔ་ཁག་ཆེ། རང་བཞིན་སོ་ནམ་འདི་འབྲེལ་མཐུན་ཡོད་པའི་ས་གནས་ཡང་ཆུ་ལངམ་སྦེ་ཡོད་པའི་ས་གནས་ཡང་ངོས་འཛིན་འབད་ཡོད་པའི་ས་གནས་ཚུ་ནང་སོ་ནམ་གྱི་ལཱ་འདི་འགོ་བཙུགས་དགོཔ་ཨིན། དེ་སྦེ་འབད་བ་ཅིན་རང་བཞིན་ཐོན་སྐྱེད་ཁྱད་པར་ཅན་བཟོ་ཚུགས་པའི་ཁར་རང་བཞིན་གྱི་ངོ་རྟགས་ཡང་ཐོབ་ཚུགས། ཆུ་ལངམ་སྦེ་ཡོད་དེ་ལས་ས་གནས་འདི་སྙོམས་ཏོག་ཏོ་ཡོད་པ་ཅིན་རང་བཞིན་སོ་ནམ་གོང་འཕེལ་གཏང་ཚུགས་པའི་ཁར་འབྲུག་རང་བཞིན་ཚད་གཞི་དང་འཁྲིལ་རང་སོའི་རང་བཞིན་སོ་ནམ་གོང་འཕེལ་གཏང་ཚུགས། རང་བཞིན་སོ་ནམ་གོང་འཕེལ་གཏང་ནི་གི་དོན་ལུ་ནུས་ཅན་གྱི་ཐབས་ཤེས་ཚུ་ལུ་སེམས་ཤུགས་བསྐྱེད་བཅུགཔ་ཨིན། རང་ལུགས་ཀྱི་ཐབས་ཤེས་ལོ་ཐོག་སོར་བཏབ། ལོ་ཐོག་གནོད་འབུབ་བཀག་ནི། ལོ་ཐོག་སླ་བསྲེ་སྟེ་བཏབ་ནི། ཡང་ལོ་ཐོག་སྣ་མང་འཛུགས་སྐྱོང་གི་ཐབས་ལམ། གནས་སྐབས་ཀྱི་དུས་མཉམ་མིན་པའི་ཐབས་ཤེས། ནས་ལས་བཀག་ཚུགས་པའི་ནང་འཁོད་ཀྱི་ལོ་ཐོག་སོན་རིགས། སྲམ་གྱི་རིགས་དང་རྩྭ་ཤིང་ལས་ཐོན་པའི་རང་བཞིན་གྱི་ལུད་ཚུ་ལག་ལེན་འཐབ་དགོ། སྦྱོར་ལུད་ཧམ་པ་མ་འདྲཝ་ཡོད་མི་སའི་བཅུད་ལེགས་བཅོས་བཟོ་ཐབས་ལུ་སེམས་ཅན་ལས་ཐོན་པའི་ལུད། ལུད་ཀྱི་ཁུ་བ། གནོད་འབུབ་དང་ནད་བཀག་ནི་གི་དོན་ལུ་རྩྭ་ཤིང་ལས་ཐོན་པའི་བཅུད། ཆུ་ཤོག་གི་དང་འགྱིབ་ཀྱི་དྲ་མིག་གི་ཁྱིམ། ཞིང་གི་ཆུ་ཉམས་སྲུང་འབད་ཐབས་དང་ཡུར་མ་བཀག་ནི་གི་ཐབས་ལུ་ཆུ་ཤོག། ཤིང་གི་འདབ་མ། དེ་ལས་རྩྭ་རིགས་ཚུ་ལག་ལེན་འཐབ་བཏུབ། དེ་ལས་ལོ་ཐོག་གི་རིགས་མ་འདྲཝ་ལེ་ཤ་སྦེ་འཛུགས་སྐྱོང་འབད་དེ་བཅུད་ཅན་གྱི་ལྡུམ་ར་བཟོ་ནི། སྨན་ཤིང་བཞེས་སྒོ་བཅུད་ཅན་དང་དྲི་བཟང་བཟོ་ནི་སྔོ་སྨན་ཚུ་ལག་ལེན་འཐབ་དགོ། ཡུར་མ་བཀག་ཐབས་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་ནི། ཆུ་ཚུལ་དང་མཐུན་སྦེ་ལག་ལེན་འཐབ་ནི། དཔེར་ན་ཆརཔ་བསགས་མཛོད་འབད་དེ་ལག་ལེན་འཐབ་ནི། ནད་འབུབ་བཀག་ནི་གི་དོན་ལུ་ཕེ་རོ་མོན་ཊེབ་ལག་ལེན་འཐབ་ནི་འདི་ཚུ་ཨིན། སྟབས་མ་བདེ་བའི་དཀའ་ངལ་ལེ་ཤ་ཡོད་རུང་རྒྱལ་ཁབ་ཀྱི་ཡུན་རིང་གི་དམིགས་ཡུལ་རང་བཞིན་ཐོན་སྐྱེད་སྒྲུབ་ནི་འདི་ཨིན། སོ་ནམ་དང་ནགས་ཚལ་ལྷན་ཁག་དེ་ལས་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་དམིགས་ཡུལ་འདི་སྒྲུབ་ནིའི་དོན་ལུ་བརྩོན་ཤུགས་བསྐྱེད་དེ་ཡོདཔ་ཨིན། ལོ་ལྔའི་འཆར་གཞི་12པ་མཇུག་བསྡུ་རནམ་ད་ངོས་འཛིན་འབད་མི་ས་གནས་ཚུ་ལས་རང་བཞིན་གྱི་ཐོན་སྐྱེད་ཚོང་འབྲེལ་གྱི་དོན་ལུ་གོང་འཕེལ་གཏང་ནིའི་རེ་བ་བསྐྱེདཔ་ཨིན། རང་བཞིན་གྱི་རྒྱུ་དང་ཐབས་ཤེས་ཚུ་ཁྱབ་ཆེཝ་སྦེ་ཡར་དྲག་གཏང་ཚུགས་པའི་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་རྒྱ་སྐྱེད་ཁྱབ་ཆེ་དྲགས་སྦེ་གཏང་ནི་ལུ་དམིགས་པ་བསྐྱེདཔ་ཨིན། འབྲུག་རང་བཞིན་འདི་རྒྱལ་སྤྱིའི་རང་བཞིན་བཟའ་སྤྱོད་ནང་མིང་གཏམ་ཅན་བཟོ་ནི་དེ་ལས་སོ་ནམ་ལུ་མཁོ་བའི་རྫས་སྦྱོར་ནང་འདྲེན་མར་ཕབ་འབད་ནི་ལུ་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་འདི་སྒྲིང་སྒྲི་སྦེ་གཞི་བཙུགས་འབད་དེ་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་དགོཔ་མ་ཚད་རྒྱལ་ཁབ་ནང་མི་ག་ར་གིས་ཉེན་སྲུང་དང་བཅུད་ཅན་གྱི་བཟའ་འཐུང་ཐོབ་ཚུགསཔ་བཟོ་དགོ། ད་རུང་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་ཟས་བཅུད་དང་ལྡན་པའི་ཐོན་སྐྱེད་འབད་ནི་ལུ་གཙོ་བོ་བཏོན་དགོ། ཝའེ་བདེ་ཆེན། ག་ཅི་ར་འབད་ཡི་ཟེར་སྨོ། ཆོས་རྒྱུགས་རྐྱབ་པར་འགྱོ་ནི་ཕྱིས་དོ་ས། མགྱོགས་པ་ཤོག། ལྟ་ཤིག། སྒྲོལ་མ་བཟའ་ཡང་ཁྱོད་འགྱོ་དེས། ཧེ་ཨ་པ་ཨ་ཙི་ཙི་སྒུག། ཚར་ནི་ར་འབད་དོ། དེ་ཤིག་ཨ་ལོ། ད་ང་བཅས་ར་གཉིས་སྒྲོལ་མ་བཟའ་ཟ་གེ། ཨ་པ་ཁྱོད་ནཝ་མེན་མེན་ན། ཨིན་པས། ཚ་རིམས་ཐོབ་འགྱོ་བཟུམ་ཅིག་འདུག་ས། ད་རིས་སྐྱེམས་ན་ཨ་ཙི་རྐྱབ་སྟེ་འབད་ར་མ་ཚུགས། ཨའོ། དེ་འདི་ཁྱོད་ངེའི་སྦོ་ལོགས་ཁར་མ་བཞུགས་སྨ་རེ། པ་པ་ཝའེ། བུམོ་འདི་སྤྱིར་བཏང་གི་ཚ་རིམས་ཅིག་ལས་འདྲོག་སྟེ་དེ་གིས་ཁྱོད་མི་བསདཔ་འོང་མེན་ན། ཨ་པ། ཏེ་ཁྱོད་ཀྱིས་ཚ་རིམས་ང་ལུ་འབུ་ཆི་བ་ཅིན་ང་ཆོས་རྒྱུགས་ག་དེ་སྦེ་རྐྱབ་ནི། ང་གིས་འབད་བ་ཅིན་ཨ་པ་ཁྱོད་ར་ཡང་ད་རིས་ཁྱིམ་ནང་ལུ་ངལ་གསོ་སྦེ་སྡོདཔ་དྲག་འོང་། ལྟ་མ་མི་གཞན་མི་ཚུ་ལུ་ཁྱོད་ལས་ཚ་རིམས་འབུ་འོང་པ་ཏེ། ཡ་ཡ། ཏེ་ག་ཅི་ཁྱོད་ཡོད་པ། འདི་སྤྱིར་བཏང་གི་ཚ་རིམས་ཅིག་མེན་མེན་ན། ཨ་པ། ཏེ་སྤྱིར་བཏང་གི་ཚ་རིམས་འདི་ཨ་ལོ་ཆུང་ཀུ་དང་ཡུན་རིང་གི་ནད་གཞི་ཐོབ་མི་དཔེར་ན་དུ་ཧིང་གློ་མཁལ་རྡོག་གུ་རམ་གྱི་ནད་གཞི་གློའི་ཚད་ནད་དང་དབུགས་བསགས་ནད་ཡོད་མི་ཚུ་ལུ་ཉེན་ཁ་ཆེ་དྲགས་ཨིན། ཝའེ། ང་གིས་འདི་གི་སྐོར་ལས་ཤེས་ར་མ་ཤེས་ཏེ། ད་ང་བཅས་ཀྱིས་དུས་ཚོད་དང་བསྟུན་པའི་གི་ཚ་རིམས་འདི་ཁྱབ་སྤེལ་འགྱོ་ནི་ལས་ག་དེ་སྦེ་བཀག་དགོ་ག། ནམ་ར་འབད་རུང་ནད་གཞི་ཐོབ་སྟེ་ཡོད་མི་དང་རང་གི་བར་ན་ཉུང་མཐའ་ས་སྟོང་མི་ཊར་1དེ་ཅིག་བཞག་དགོ། གློ་ཁོག་ནད་དང་ཨ་ཚི་རྐྱབ་ད་ཁ་ཁ་རས་ཀྱིས་སྤུབ་དགོ། གློ་ཁོག་ནད་དང་ཨ་ཚི་རྐྱབ་ཚརཝ་ཅིག་དེ་འཕྲོ་ལས་ལགཔ་སྣ་ལེབ་བཏབ་སྟེ་འཁྱུ་འཁྱུ་དགོ། མི་འཛོམས་སར་འགྱོཝ་ད་ཁ་རས་རྐྱབ་དགོ། མི་འཛོམས་སར་འགྱོ་ནི་ལས་འཛེམ་དགོཔ་མ་ཚད་ངལ་ལེགས་ཤོམ་སྦེ་འཚོ་དགོ། ཁྱོད་ར་ཁང་མིག་ནང་སྡོདཔ་ཨིན་པ་ཅིན་རླུང་མ་ལེ་ཤ་སྦེ་འོང་སའི་སྒོ་ཡང་ན་སྒོ་ཅུང་ཚུ་ཕྱེ་སྟེ་བཞག་དགོ། ནད་གཞི་འདི་གཞན་ལུ་འབུ་ནིའི་ཉེན་ཁ་ཡོདཔ་ལས་ནད་གཞི་ཡོད་མི་འདི་ལུ་བདག་འཛིན་མི་གཅིག་རྐྱངམ་གཅིག་གིས་འཐབ་བཅུག་དགོ། ནད་གཞི་འདི་ལས་བརྟེན་ཏེ་ཤུགས་སྦེ་ན་བ་ཅིན་དེ་འཕྲོ་ལས་བཅོས་ཁྲལ་དགོངས་ཡངས་ཨང་112ཀྱི་ཐོག་ལུ་འབྲེལ་བ་འཐབ་དགོ། འབྲུག་ལྷོ་མཚམས་ཨ་ལན་ཅི་ལོ་ཐོག་བསྡུ་ནིའི་དུས་ཚོད་ཨིནམ་ལས་ཞིང་པ་ཅིག་ཁོ་རའི་ཞིང་ནང་དགའ་སྤྲོའི་ཐོག་ལས་ལོ་ཐོག་ཨ་ལན་ཅི་བསྡུ་བར་སོང་ནུག། ཉིནམ་ལྔའི་རྒྱབ་ལས་ཁོ་འདྲོག་པ་ཤུགས་སྦེ་རྐྱབ། མགུ་ཏོ་ན་གཟུགས་ན་ཐང་ཆད་དོ་ཡོདཔ་མ་ཚད་པགས་ཀོ་གུ་རྨ་ཐོནམ་ལས་སྨན་ཁང་ནང་བརྟག་དཔྱད་འབད་བར་སོང་ནུག། ཁོ་བརྟག་དཔྱད་འབད་བའི་སྐབས་ཁོ་གི་ཨི་ཙིའུ་རྨ་ཐོན་ཡོདཔ་མཐོངམ་ལས་དྲུང་འཚོ་གིས་ཁོ་ལུ་ཁྱོད་ཚལ་མ་ནང་སོང་ཡི་ག་ཡང་ཅིན་གཟུགས་ག་ར་ལུ་ཁྱབ་པའི་གོ་ལ་ཚུ་མ་གྱོན་པར་ཞིང་ནང་ལཱ་འབད་བར་མ་སོང་ག་ཟེར་དྲི་བ་དྲིཝ་ད་དྲུང་འཚོ་གིས་ཁོ་ལུ་ནད་གཞི་སྐབ་ཊའི་ཕཱསི་དེ་ཐོབ་སྟེ་ཡོདཔ་སྦེ་སླབ་ནུག། སྐབ་ཊའི་ཕཱསི་ཟེར་མི་དེ་ཅི་གར་མའིཊསི་གིས་ང་བཅས་ལུ་སོ་བཏབ་པའི་སྐབས་སྤེལཝ་ཨིན། ཅི་གར་མའིཊསི་དེ་གནམ་མེད་ས་མེད་ཆུང་ཀུ་ཨིནམ་ལས་མིག་གིས་མཐོང་མི་ཚུགས། ཅི་གར་མའིཊསི་དེ་མང་ཤོས་ཅིག་ར་རྩྭ་ཤིང་ཨ་ལན་ཅི་ཤིང་ཚལ་མ་མཚོ་ཡང་ཅིན་ལམ་ཚུ་ནང་སྡོདཔ་མ་ཚད་བྱི་ཙི་གིས་ཡང་མའིཊསི་དེ་འབག་སྟེ་འོང་། ནད་གཞི་དེ་ཉེན་ཁ་མང་སུ་སྦེ་ག་དང་ག་ལུ་ཡོདཔ་སྨོ་ཟེར་བ་ཅིན་ནགས་ཚལ་ནང་འགྱོ་མི་ལྡུམ་ར་ནང་ལཱ་འབད་མི་ཞིང་ལཱ་འབད་མི་ཆབ་གསང་ཕྱི་ཁ་ལས་ཕར་བཏང་མི་དེ་ལས་སྐྱེ་ལྡན་གནས་སྟངས་ཀྱི་ལྟ་བཤལཔ་ཚུ་ལུ་ཡོདཔ་ཨིན། དེ་ནམ་ར་འབད་རུང་ཚལ་མ་དང་ཧེ་དུམ་གྱིས་ཁྱབ་པའི་ས་གོ་དང་ལྟག་སྒོ་ཡང་ན་སྤྱིར་བཏང་སོ་ནམ་ཞིང་ལཱ་གི་དོན་ལུ་ཨ་ལན་ཅི་དང་ཆུ་ཞིང་ནང་འགྱོཝ་ད་གཟུགས་ག་ར་ཁྱབ་ཚུགས་པའི་གོ་ལ་གྱོན་དགོ། ཚལ་མ་ནང་དོམ་རྐངམ་རིངམ་དང་ཨོམ་སོ་ཡང་ཅིན་ཆུ་ལམ་བཙུགས་ཏེ་འགྱོ་བ་ཅིན་དྲག། རྐངམ་སྟོངམ་སྦེ་འགྱོ་ནི་ལས་འཛེམ་དགོ། ཅི་གར་མའིཊསི་བཀག་ཐབས་ཀྱི་དོན་ལུ་འབུབ་ལོག་བཏང་ཚུགས་པའི་སྨན་གཟུགས་དང་གོ་ལ་གུ་དབུར་དགོ། རྩྭ་ཐང་ནང་སྡོད་ནིའི་དོན་ལུ་འོས་འབབ་ཡོད་པའི་གདན་ཁེབས་དང་ཡང་ཅིན་ཁེབས་གཞན་ཚུ་ལག་ལེན་འཐབ་དགོ། ལཱ་འབད་སར་གྱོན་པའི་གོ་ལ་ཚུ་སོ་ཞིནམ་ལས་འཁྱུ་བཅུག་དགོ། ཚལ་མ་ནང་འགྱོ་ནི་ཡང་ཅིན་ཞིང་ལཱ་འབད་ས་ལས་ལོག་ཞིནམ་ལས་འཁྱུ་བཤལ་རྐྱབ་དགོ། ཕྱགས་སྙིགས་བདག་འཛིན་འཐབ་སྟེ་གདོང་སོ་ཅན་གྱི་སྲོག་ཆགས་དང་མའིཊ་ཨའི་ལེནཌ་མར་ཕབ་འབད་དགོ། ཁྱོད་ར་སྨན་ཁང་ནང་དུས་ཚོད་ནང་འོང་པ་ཅིན་སྐབ་ཊའི་ཕཱསི་དེ་འཇམ་ཏོང་ཏོ་སྦེ་དྲག་ཚུགས་པའི་ནད་གཞི་ཅིག་ཨིན། དེ་མེན་རང་གི་སྲོག་ལུ་ཉེན་ཁ་ཡོདཔ་སེམས་ཁར་བཞག་གནང་། ཁྱོད་རའི་གཟུགས་བྱང་ཤུགས་རྐྱབ་པ་ཅིན་ག་དེ་མགྱོགས་མགྱོགས་ཐག་ཉེ་སའི་སྨན་ཁང་ནང་འགྱོ་དགོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་ངོ་སྤྲོད། རྒྱལ་ཡོངས་ཚོགས་སྡེའི་ཁྲིམས་བཟོ་ཚོགས་ཆུང་གིས་ད་རེས་ཞི་བའི་ཉེས་ཁྲིམས་ཀྱི་བཅའ་ཁྲིམས་ཡང་ན་ཞི་བྱེད་ཀྱི་བཅའ་ཁྲིམས་དགོཔ་ཡོད་པའི་གི་སྐོར་ལས་གྲོས་འཆར་ཕུལ་ཏེ་གི་སྦེ་ཡོདཔ་ཨིན། སྤྱི་ལོ་2019ལུ་ན་གཞོན་ལཱ་གཡོག་མེད་པའི་གི་ཚད་གཞི་དེ་བརྒྱ་ཆ་12དེ་ཅིག་འབད་ས་ལས་ན་ཧིང་འབདཝ་ད་བརྒྱ་ཆ་22ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་པས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྡོ་དཀར་ཕྱིར་ཚོང་འཐབ་ནི་གི་ནང་ལུ་འགོ་མཐུད་དེ་གི་སྦེ་ཚད་ལས་བརྒལ་བའི་གི་གོང་ཚད་སྒྲིག་མི་དང་འབྲེལ་བའི་གི་རྩོད་རྙོག་དེ་སྒྲུབ་བྱེད་ལངམ་སྦེ་མེད་མི་ལུ་བརྟེན་ཏེ་གི་སྦེ་ཕྱིར་འབུད་བཏང་སྟེ་གི་སྦེ་འདུག། ད་ནཱ་ལས་མར་གནས་ཚུལ་ཁ་གསལ་འདི་གིས་སྦེ་ཕུལ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྡོ་དཀར་ཕྱིར་ཚོང་འཐབ་ནི་གི་ནང་ལུ་འགོ་མཐུད་དེ་གི་སྦེ་ཚད་ལས་བརྒལ་བའི་གི་གོང་ཚད་སྒྲིག་མི་དང་འབྲེལ་བའི་གི་རྩོད་རྙོགས་འདི་སྒྲུབ་བྱེད་ལངམ་སྦེ་མེད་མི་ལུ་བརྟེན་ཏེ་གི་སྦེ་ཆ་མེད་བཏང་སྟེ་གི་སྦེ་འདུག། རྒྱལ་ཡོངས་ཚོགས་སྡེ་གིས་ད་རེས་འབྲུག་རྒྱལ་གཞུང་དང་བང་ལ་དེཤ་གཞུང་གཉིས་ཀྱི་བར་ན་གི་ཚོང་རྫས་ཆིངས་ཡིག་གུ་ལུ་གསུང་གྲོས་གནང་ཞིནམ་ལས་ཆིངས་ཡིག་འདི་རྩ་ཚན་ཚུ་ག་ར་གི་ནང་ལུ་རྒྱབ་སྐྱོར་གནང་སྟེ་གི་སྦེ་ཡོདཔ་ཨིན་པས། ཏེ་ཚོང་འབྲེལ་ཆིངས་ཡིག་འདི་ལས་བརྟེན་ཏེ་གི་སྦེ་ད་རེས་འབྲུག་ལས་བང་ལ་དེཤ་ལུ་ཐོན་སྐྱེད་18ཁྲལ་མ་ཕོག་པའི་ཕྱིར་ཚོང་འཐབ་ཆོག་པའི་ཡོད་མི་གུ་ལུ་ད་རུང་ར་ཐོན་སྐྱེད་ཐེབས་16ཁྲལ་མ་ཕོག་པའི་ཕྱིར་ཚོང་འཐབ་ཆོག་ནི་ཨིན་པས། ཏེ་འདི་དང་གཅིག་ཁར་ལུ་བང་ལ་དེཤ་ལས་འབྲུག་ལུ་ད་རེས་ཐོན་སྐྱེད་90ཁྲལ་མ་ཕོག་པའི་ཕྱིར་ཚོང་འཐབ་དོ་ཡོད་མི་འདི་གུ་ལུ་ཐོན་སྐྱེད་ཐེབས་10ཁྲལ་མ་ཕོག་པའི་ཕྱིར་ཚོང་འཐབ་ཆོག་ནི་ཨིན་པས། ཏེ་ཆིངས་ཡིག་འདི་གུ་ལུ་མཚན་རྟགས་འདི་ན་ཧིང་སྤྱི་ཟླ་12པའི་ནང་ལུ་བཀོད་ནུག། གན་རྒྱ་ཅིག་མེད་འབདཝ་ད་ཏེ་གཞུང་གི་དབུ་ཁྲིདཔ་སོ་ཡི་སོ་ཡི་འགྱོཝ་ད་གཞུང་འདི་སོ་ཡི་སོ་ཡི་འགྱོཝ་ད་འདི་ཁ་གི་ལམ་ལུགས་ཙམ་ཅིག་སྦེ་མཇུག་སྡོདཔ་ད་ཏེ་ང་བཅས་ར་ཚོང་འབྲེལ་ལུ་ཐོ་ཕོག་ནི་གི་ཉེན་ཁ་ཡོད། འདི་འབད་ནི་འདི་གིས་དེ་སྦེ་གན་རྒྱ་འདི་ར་རྒྱལ་ཁབ་གཉིས་ཀྱི་བར་ན་འབད་བ་ཅིན་ང་བཅས་ར་ད་ཡར་རྒྱས་མ་འགྱོ་རྒྱལ་ཁབ་ནང་ལས་ཡར་རྒྱས་འགྱོ་འགྱོ་གི་རྒྱལ་ཁབ་ལུ་ཡོདཔ་ད་ཡང་ང་བཅས་ནི་ལུ་ཚོང་ཡར་དྲག་བཏང་ནི་ལུ་གནམ་མེད་ས་མེད་ཁེ་ཕན། འདི་ཙམ་ཅིག་མེན་པར་ཞིནམ་ལས་གཞུང་ཚོགས་ཀྱི་ཚོང་ཡར་དྲག་བཏང་ནི་དེ་ལས་ཏེ་ཕན་ཐབས་འབད་ནི་འདི་བཟུམ་སྦེ་ར་རྒྱ་སྐྱེད་བཏང་ནི་ཨིན་ཟེར་ཞུ་ནི་ལགས། ང་བཅས་ར་ཏེ་བང་ལ་དེཤ་དང་འབྲུག་རྒྱལ་ཁབ་ཀྱི་ཏེ་མཐུན་ལམ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཅ་ཆས་ལ་ལུ་ཕར་འགྱོཝ་ད་ལུ་ཏེ་ང་བཅས་ཀྱིས་ཕྱིར་ཚོང་འབདཝ་ད་ལུ་ཁོང་གི་ནང་འཁོད་ནང་ལུ་ཏེ་ཁྲལ་ཡང་དགོངས་ཡངས་ལེ་ཤ་ཅིག་ནང་གནང་ནི་འདུག་ཟེར་ཞུ་ནི། དེ་འབདཝ་ད་ལུ་ཁོང་གི་ཅ་ཆས་འདི་ང་བཅས་ནང་ལུ་འོངམ་ད་ལུ་ང་བཅས་ཀྱི་རྒྱལ་ཁབ་ཀྱི་ཏེ་གཞན་མི་ནང་འཁོད་ནང་ལུ་ཁྲལ་ག་དེ་སྦེ་ཡོད་ག་ཨ་ནི་ཚུ་ཨ་ཙི་རེ་ཏེ་བཀལ་རུང་བཀལ་ཆོགཔ་སྦེ་འདུག་ཟེར་ཞུ་ནི། ང་བཅས་རྒྱལ་ཁབ་ལུ་ཁེ་ཕན་སྦོམ་སྦེ་ར་འབྱུང་ནི་མས། རྒྱལ་ཡོངས་ཚོགས་སྡེ་གི་ཁྲིམས་བཟོ་ཚོགས་ཆུང་གིས་ད་རེས་ཞི་བའི་ཉེས་ཁྲིམས་ཀྱི་བཅའ་ཁྲིམས་ཡང་ན་ཞི་བའི་གི་བཅའ་ཁྲིམས་དགོཔ་ཡོད་པའི་གི་སྐོར་ལས་གྲོས་འཆར་ཕུལ་ཏེ་གི་སྦེ་ཡོདཔ་ཨིན། ཏེ་ཚོགས་ཆུང་དང་འཁྲིལཝ་འདྲཝ་ཅིག་འབད་བ་ཅིན་བཅའ་ཁྲིམས་འདི་ཡོདཔ་འདྲཝ་ཅིག་འབད་བ་ཅིན་ཞི་བའི་འཛོལ་བ་འདི་ཚུ་ལུ་བརྟེན་ཏེ་གི་སྦེ་ཉམས་རྒུད་འབྱུང་མི་འདི་ཚུ་ལུ་གདོང་ལེན་འབྱུང་དོ་ཡོད་མི་ཚུ་སེལ་ཚུགས་ཟེར་ཨིན་པས། ད་རུང་དེ་ལས་བརྟེན་ཏེ་གི་སྦེ་ལམ་ལུགས་ཀྱི་ནང་ལུ་འགན་འཁྲི་ཅན་བཟོ་ཞིནམ་ལས་མི་ངོ་རྐྱང་དང་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་ལུ་འགན་ཁུར་ཅན་བཟོ་ཚུགས་ཟེར་ཨིན་པས། དུས་ཅི་སྤྱི་ཟླ་གཉིས་པའི་ནང་པ་ས་ཁ་གི་རྡོ་ཕབ་ལེན་འབད་སའི་བཟོ་སྐྲུན་གྱི་ས་གོ་ནང་ལྕགས་དུམ་ཚུ་བུད་འོང་སྟེ་སྐྱེས་ལོ་17ལང་མི་བུམོ་ཅིག་གུ་ཕོག་པའི་ཤུལ་མ་ཤི་རྐྱེན་བྱུང་སྟེ་ཡོདཔ་ཨིན། དེ་བཟུམ་སྦེ་ཐིམ་ཕུག་ལུ་ཡང་སྤྱི་ཟླ་བཞི་པའི་ནང་ལྕང་སྦྱིས་ཀྱི་དུད་ཁྱིམ་གྱི་ས་གོ་ནང་གློག་མེ་ཀཝ་རྩ་ཆག་ཆགཔ་ཅིག་འགྱེལ་འོང་པའི་སྐབས་ཨམ་སྲུ་ཅིག་གུ་ཕོག་སྟེ་ནདཔ་བཏོན་ཏེ་ཡོདཔ་ཨིན། ཏེ་དེ་བཟུམ་གྱི་གནས་སྟངས་ཚུ་གསལ་ཞུ་ཕུལ་ཞིནམ་ལས་རྒྱལ་ཡོངས་ཚོགས་སྡེ་ཁྲིམས་བཟོ་ཚོགས་ཆུང་གི་ཁྲི་འཛིན་འོགམ་གིས་འདས་པའི་ལོ་ཚུ་ནང་སྣང་མེད་སྦེ་བཞག་མི་ལུ་བརྟེན་ཉམས་རྒུད་ཚུ་ལུ་ཤི་རྐྱེན་དང་རྨ་རྐྱེན་བྱུང་མི་དང་མི་མང་འབྱུང་ངེས་མེདཔ་བཏང་སྟེ་ཡོད་པའི་གནས་སྟངས་མང་རབས་ཅིག་གི་སྐོར་ལས་གསལ་ཞུ་ཅིག་ཕུལ་ཏེ་ཡོདཔ་ཨིན། ཚོགས་ཆུང་གིས་གནས་སྟངས་འདི་ཚུ་ཡང་འབྲེལ་བ་ཡོད་པའི་དབང་འཛིན་ཚུ་གིས་སྣང་མེད་སྦེ་བཞག་མི་དང་འབྲེལ་ཡོད་གཞུང་གི་ལས་སྡེ་དང་འགོ་དཔོན་ཚུ་གིས་ཞིབ་དཔྱད་མཐིལ་ཕྱིན་སྦེ་འབད་དེ་དེ་དང་བསྟུན་པའི་དང་ལེན་འབད་ནི་ནང་འཐུས་ཤོར་མི་ལས་བརྟེན་པའི་གྲུབ་འབྲས་ཨིན་པས་ཟེར་ཞུ་ཡི། སོར་ཆུད་ཀྱི་དྲང་ཁྲིམས་མེན་ནི་མས་ལགས། ཉམས་རྒུད་པ་འདི་ཚུ་ལུ་ཨ་ནི་ཐོབ་ནི་མས་ལགས། ལེགས་བཅོས་ཀྱི་དྲང་ཁྲིམས་ཀོ་རེག་ཊིབ་ཇསི་ཊིསི་ཟེར་མི་འདི་མེན་ནི་མས་ལགས། ཨ་ནི་ཨ་ནི་བཟུམ་གྱི་བཅའ་ཁྲིམས་ཅིག་ཡོད་པ་ཅིན་ང་བཅས་མི་ངོ་རེ་རེ་བཞིན་དུ་ང་བཅས་ར་ཡང་ཐད་ཀར་གཞུང་གི་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་གི་ཞབས་ཏོག་བྱིན་མི་གི་ཁག་འབགཔ་ཅིག་ཨིན་རུང་འདྲ་ཡང་སྒེར་གྱི་དྲ་ཡང་གི་ནང་ལུ་ལཱ་འབད་མི་ཅིག་ཨིན་རུང་ཏེ་ཆ་མཉམ་གྱི་འགན་འཁྲི་སྤྲོད་ནི་ཨིན་མས་ལགས། ཨེ་ཀའུན་ཊེ་བི་ལི་ཊི་རེས་པོན་སི་བི་ལི་ཊི་སྤྲོད་པ་ལས་བརྟེན་ཏེ་ང་བཅས་ཀྱི་ཁྲིམས་ལུ་བརྩི་བཀུར་གུས་ཞབས་འབདཝ་ད་ར་ཏེ་ཞི་བདེ་འབྱུང་ནི་ཨིན་ཟེར། སྤྱི་ལོ་2013ལུ་རྒྱལ་ཁབ་ནང་འཁོད་ཀྱི་གསོ་བའི་ལྟེ་བ་ཚུ་ནང་ལས་ཕར་བཟོ་སྐྲུན་གྱི་ལས་སྡེ་ནང་ལཱ་དང་འབྲེལ་བའི་རྨ་རྐྱེན་བྱུང་མི་30000དེ་ཅིག་ཐོ་བཀོད་འབད་དེ་འདུག། ཏེ་ད་ལས་ཕར་དཔྱད་ཡིག་ཟིན་བྲིས་བཏབ་ནིའི་ལཱ་འགོ་ཚུ་གི་སྐོར་ལས་ཚོགས་ཆུང་གིས་ནང་འཁོད་ཀྱི་ཞལ་འཛོམས་ཅིག་ཚོགས་ཞིནམ་ལས་ཐུགས་ཐག་བཅད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གི་ནང་ལུ་ད་རེས་ངན་ལྷད་བཀག་སྡོམ་གྱི་འཕྲི་སྣོན་བཅོས་2021ཅན་མའི་གི་ལྷག་ཐེངས་གསུམ་པ་མཇུག་བསྡུ་ཡོདཔ་ཨིན། ཏེ་གཞུང་སྐྱོང་ལས་དོན་ཚོགས་ཆུང་གི་དཔྱད་ཡིག་འདི་ནང་ལུ་འཕྲི་སྣོན་གྱི་དོན་ལུ་རྒྱབ་སྣོན་30ལྷགཔ་ཅིག་གསལ་ཞུ་ཕུལ་ཏེ་གི་སྦེ་ཡོདཔ་ཨིན། དཔྱད་ཡིག་འདི་གཟའ་མིག་དམར་གྱི་ཚེ་ཆ་འཇོག་གནང་མི་གི་ཤུལ་ལས་རྒྱལ་ཡོངས་ཚོགས་སྡེ་ལུ་ཕུལ་ནི་ཨིན་པས། གཞུང་སྐྱོང་ལེགས་ལྡན་ཚོགས་ཆུང་གིས་ནང་གསེས་ཀྱི་དོན་ཚན་གསརཔ་གསུམ་གསལ་ཞུ་ཕུལ་ཏེ་ཡོདཔ་ད་དེ་ཡང་ཁ་ཙ་གསལ་ཞུ་ཕུལ་བའི་སྐབས་དོན་ཚན་དེ་གུ་ད་རིས་ལོག་སྟེ་ར་ལཱ་འབད་དགོ་པའི་བཀའ་རྒྱ་གནང་བའི་ཤུལ་ལུ་ཨིན་མས། གསུང་གྲོས་ཀྱི་སྐབས་འཐུས་མི་ལ་ལུ་ཅིག་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་ཞིབ་དཔྱད་འབད་ནི་ཚུ་རྒྱལ་གཞུང་འབྲུག་གི་འགག་སྡེ་དང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་སྤྲོད་དོ་ཡོད་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་ཞུ་ཡི། གནད་དོན་དེ་ཡང་དོན་ཚན་གསརཔ་ཅིག་ནང་ལུ་ཁྲིམས་མཐུན་གྱི་དབང་འཛིན་ཟེར་ལག་ལེན་འཐབ་སྟེ་ཡོད་མི་གི་ཐད་ཁར་དྲི་བ་ཞུ་བའི་ཤུལ་ལུ་ཐོན་ཡོདཔ་ཨིན། ཁ་ཙ་མ་བཏུབ་སྟེ་ར་ཨ་ནི་ཁྲིམས་མཐུན་དབང་འཛིན་ཟེར་མི་འདི་ག་ཨིན་ན་ཟེར་ཏེ་ཨ་ནི་འདི་ལེགས་ཤོམ་སྦེ་བཟོ་དགོ་པས། ནཱ་ལས་ཚོགས་ཁང་ལས་བཀའ་དེ་སྦེ་གནང་ཡི་ཟེར་ཞུ་ནི་ལགས། ཏེ་གནང་བའི་མཐའ་མ་ལུ་ཏེ་ང་བཅས་ཀྱི་ལྷན་ཚོགས་ལུ་དྲི་བལྟཝ་ད་ལུ་ད་ང་བཅས་ཀྱི་ང་གི་ཁ་ཐུག་ལས་ཁ་ཙ་མ་པ་དོགས་སེལ་མདོར་བསྡུས་སུ་ཅིག་སྦེ་འདི་ཞུ་ཡི་ལགས། ད་ཁྲིམས་མཐུན་དབང་འཛིན་ཟེར་མི་འདི་ཡང་ཅིན་ང་བཅས་ཁྲིམས་སྲུང་འགག་སྡེ་འདི་ར་འོང་ཟེར། ལྷན་ཚོགས་ལུ་ཏེ་ཆ་རོགས་འབད་མི་ཞིབ་དཔྱད་འབདཝ་ད་ལུ་ཆ་རོགས་འབད་མི་ཏེ་ཁོང་གི་ཁ་ཐུག་ལས་འབད་རུང་འདི་ཨིན་ཟེར་ཏེ་ཁ་ཙ་ཁ་གསལ་སྦེ་ང་བཅས་ལུ་ཞུ་དེས་ཟེར་ཞུ་ནི་ལགས། ངན་ལྷད་ཀྱི་ལཱ་འདི་ཚུ་ཁྲིམས་སྲུང་འགག་པ་དང་རྩོད་དཔོན་ཡོངས་ཁྱབ་ཀྱིས་ཞིབ་དཔྱད་འབད་ནི་འདི་ཏེ་མ་བཏུབ། ང་བཅས་རའི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་ད་ལུ་ཚོགས་སྡེ་སོ་སོ་གི་འགན་འཁྲི་དང་འཁྲིལཝ་ད་ལུ་འདི་སྟབས་མ་བདེཝ་ཅིག་འདུག། རྒྱལ་གཞུང་འབྲུག་གི་འགག་སྡེ་གི་འགན་ཁུར་འདི་ཁྲིམས་བདག་འཛིན་འབད་ནི་འདི་མས་ལགས། དེ་ལས་ངན་ལྷད་ཀ་རའིམ་སྔོན་འགོག་འབད་ནི་འདི་ཨིན་པས་ཟེར་ཞུ་ནི་ལགས། ཀ་རའིམ། དེ་ལས་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་གི་འགན་ཁུར་འདི་ངོ་མ་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་བ་ཅིན་ཏེ་འཚོལ་བཤེར་འབད་ནི་འདི་ཨིན་ཞུ་ནི་ལགས། པོ་རོ་སི་ཀིའུ་ཤཱན། དེ་ལས་ངན་ལྷད་བཀག་སྡོམ་གྱི་འགན་ཁུར་འདི་ཏེ་ཞིབ་དཔྱད་འབད་ནི་འདི་ཨིན་ཞུ་ནི་ལགས། ཏེ་དེ་ནང་ལུ་ཏེ་ད་ཁྲིམས་སྲུང་འགག་སྡེ་གི་ཏེ་འགན་ཁུར་ཞིབ་དཔྱད་ཏེ་ད་གཙོ་བོ་གཙོ་བོ་འདི་ར་ཀོ་རབ་ཤཱན་གྱི་འདི་ཁོང་ལུ་མི་ཕོག་ཟེར་ཞུ་ནི་ལགས། ད་ལྟོ་ལས་ར་ཏེ་ད་རྩ་ཁྲིམས་ཆེན་མོ་གི་དགོངས་དོན་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་རང་གི་འགན་ཁུར་འདི་གསལ་ཏོག་ཏོ་སྦེ་མཛད་པ་ཅིན་ཏེ་མ་འོངས་པ་ནང་ལུ་ཏེ་མཛའ་བོ་ཚོགས་ཐོག་གི་དོ་བཟུམ་སྦེ་མི་འགྱོ་ཟེར་ཞུ་ནི། ཨིན་རུང་བློན་ཆེན་གྱིས་ཞུ་མི་ནང་དོན་ཚན་དེ་ཚུ་རྩ་ཁྲིམས་ཆེན་མོ་ལས་འགལ་བ་མིན་འདུག་ཟེར་ཨིན་མས། གོ་བ་ལེན་ཐངས་ལུ་རག་ལས་ནི་བཟུམ་སྦེ་ཚོར་ཡི་ཟེར་ཞུ་ནི་སྦེ། ཨིན་རུང་མེན་རུང་དེ་གིས་སྦེ་བཙུགས་ཏེ་གཞན་མི་ཅིག་གིས་ལཱ་འབད་དགོཔ་གི་ཁྲིམས་མེན་མས་པ་ལགས། ནི་ནང་ལུ་ག་དེམ་ཅིག་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྦེ་ཐུགས་ཐག་བཅད་གནང་ད་པ་ཅིན་ཐུགས་ཐག་བཅད་གནང་མི་གི་ལས་འགུལ་དེ་དང་གཅིག་ཁར་ལུ་ཕྱག་ལཱ་གནངམ་ད་ཨ་ནི་དེ་ལུ་ཏེ་དེ་ལས་ཡང་བསྐྱར་དགོ་ཟེརཝ་མ་གཏོགས་ཅིག་ཨིན་རུང་མེན་རུང་འབད་དགོ་ཟེར་མིན་ནུག་ལགས། ནི་ནང་ང་བཅས་ར་གི་ད་ལྟོ་ཚོགས་ཆུང་གི་ཁྲི་འཛིན་གྱིས་གསུངས་གནང་དོ་བཟུམ་སྦེ་བཙུགས་ཏེ་འདི་ཏེ་འབྲུག་གི་འགག་སྡེ་དང་རྩོད་དཔོན་ཡོངས་ཁྱབ་ཨིན་ཟེརཝ་མ་གཏོགས་ཅིག་ནི་ནང་ཚུད་ཚུདཔ་མིན་ནུག་པ་ལགས། ནང་གསེས་ཀྱི་དོན་ཚན་གསརཔ་དེ་ལུ་ཚོགས་ཁང་ནང་ཡོད་མི་འཐུས་མི་མང་ཤོས་ཅིག་གིས་རྒྱབ་སྐྱོར་ཕུལ་ཡོདཔ་ཨིན། ད་རུང་འཐུས་མི་ག་ར་གིས་ནང་གསེས་ཀྱི་དོན་ཚན་གསརཔ་གཞན་མི་གཉིས་ཀྱི་ཐོག་ལུ་ཡང་ཞལ་འཆམ་བྱུང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་དང་ཀུན་ལེགས་སྒྲོལམ་གྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ན་ཧིང་ནད་ཡམས་ཐོན་ནི་འགོ་བཙུགས་ཞིནམ་ལས་ལཱ་གཡོག་ལྷན་ཁག་གིས་ད་ལྟོ་ཚུན་ཚོད་འབྲུག་མི་14000དེམ་ཅིག་ལུ་ལཱ་གཡོག་གི་གོ་སྐབས་དང་རིག་རྩལ་གྱི་སྦྱོང་བརྡར་དེ་ཚུ་བྱིན་ནུག། དེ་ཡང་ད་རེས་རྒྱལ་ཡོངས་ཚོགས་འདུ་གི་ནང་ལུ་རྒྱལ་ཁབ་ཀྱི་ནང་ལུ་ན་གཞོན་ལཱ་གཡོག་མེད་པའི་གི་ཚད་གཞི་ཡར་སེང་འགྱོ་མི་གི་དཀའ་ངལ་དེ་སེལ་ཚུགས་ནི་གི་དོན་ལུ་གཞུང་གི་འཆར་གཞི་དང་ལས་རིམ་དེ་ཚུ་ག་དེ་སྦེ་ཡོད་ག་ཟེར་དྲི་བ་ཞུ་བའི་གི་ལན་ལུ་ལཱ་གཡོག་བློན་པོ་ཨོ་རྒྱན་རྡོ་རྗེ་གིས་ཞུ་བ་ཕུལ་ཏེ་གི་སྦེ་ཡོདཔ་ཨིན། ལཱ་གཡོག་བློན་པོ་ཨོ་རྒྱན་རྡོ་རྗེ་གིས་ཞུ་མི་ནང་མི་ངོམ་14000ནང་ལས་མི་1400དེ་ཅིག་འབྲུག་ཡུལ་བཟོ་སྐྲུན་ལས་སྡེ་དང་མི་1300ལྟ་བཤལ་ལས་སྡེ་ནང་ལུ་ལཱ་འབད་བའི་བསྒང་ཡོད་ཟེར་ཨིན་མས། དེ་བཟུམ་སྦེ་ལཱ་གཡོག་ལྷན་ཁག་འོག་གི་ལཱ་གཡོག་ཞབས་ཏོག་ལྟེ་བ་གིས་མི་1500དེ་ཅིག་ལུ་ལཱ་གཡོག་གི་གོ་སྐབས་བྱིན་ནི་ནང་ལུ་རྒྱབ་སྐྱོར་འབད་ནུག། Critical Skills Training Program ཟེར། ཏེ་འདི་གི་འོག་ལུ་འདས་པའི་ལོ་གཅིག་ནང་ར་ནད་ཡམས་ཀྱི་དུས་ཚོད་ནང་ར་ང་བཅས་ཀྱིས་1154ལུ་གོ་སྐབས་ཕུལ་ཚུགས་ནུག་ལགས། ན་གཞོན་འཚོ་སྐྱོང་དང་འབྲེལ་གཏོགས་ཀྱི་ལས་རིམ་ཟེར་ Youth Engagement and Livelihood Program ཟེར་མི་ནང་ལུ་848། ཚོང་རིག་གི་སྦྱོང་བརྡར་ Entrepreneurship Development Programs འདི་371ལུ། ཏེ་ཡོངས་འབྲེལ་སློབ་སྦྱོང་གི་གོ་སྐབས་ཀོར་སེ་ར་དང་སི་ཀིལ་ཤེར་ཚུ་ནང་ལས་ཕར་7000བརྒལ་ལང་མ་ལ་ཅིག་ལུ་ང་བཅས་ཀྱིས་གོ་སྐབས་ཕུལ་ཡི་ལགས། ཏེ་སྤྱི་ལོ་2021གི་ལས་མི་བརྟག་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2019དང་ཕྱདཔ་ད་ན་ཧིང་ན་གཞོན་ལཱ་གཡོག་མེད་པའི་ཚད་གཞི་དེ་ལོ་ལྟབ་ཀྱི་རྩིས་ཡར་སེང་སོང་ནུག། དེ་ཡང་སྤྱི་ལོ་2019ལུ་བརྒྱ་ཆ་12དེ་ཅིག་འབད་ས་ལས་ན་ཧིང་འབདཝ་ད་བརྒྱ་ཆ་22ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་མས། དེ་འབདཝ་ལས་སྤྱི་ལོ་2021ལུ་ན་གཞོན་ལཱ་གཡོག་མེད་པའི་ཚད་གཞི་དེ་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། འདས་པའི་ལོ་གཅིག་གི་རིང་ང་བཅས་རྒྱལ་ཁབ་ནང་ནད་ཡམས་འདི་ཐོན་པའི་གི་ཉིནམ་ལས་ལཱ་གཡོག་གི་གོ་སྐབས་ཅང་ཚོང་ལཱ་གི་གོ་སྐབས་ཅང་སྦེ་ང་བཅས་དཔལ་འབྱོར་ལུ་ཐོ་ག་དེ་ཅིག་ཕོག་ཅི་ག་ག་ར་གིས་མཁྱེན་ས་ཨིན་པས་ལགས། ཏེ་འདི་དང་འབྲེལ་བའི་གི་ཏེ་ལཱ་གཡོག་གི་གོ་སྐབས་མེད་པ་ལས་བརྟེན་ཏེ་གིས་ལཱ་གཡོག་མེད་པའི་དཀའ་ངལ་དེ་ཏེ་ཡར་སེང་འགྱོཝ་ཨིནམ་ཏེ་ང་བཅས་ཀྱི་དང་ཅ་གི་ལེ་བར་ཕོརསི་སར་ཝེ་ལགས། ལས་མི་གི་བརྟག་ཞིབ་སྙན་ཞུ་ནང་ལས་ཏེ་བརྒྱ་ཆ་ལས་བཅད་པ་ཅིན་ན་གཞོན་གྱི་ཐད་ཁར་འབད་བ་ཅིན་བརྒྱ་ཆ་22། ཏེ་སྤྱིར་བཏང་གི་ལོ་རྒྱུས་སླབ་དགོ་པ་ཅིན་ཏེ་ ཏེ་བརྒྱ་ཆ་5་དེ་ཅིག་གུ་ཡར་སེང་ཡར་སོ་ནུག་ཟེར་དེ་སྦེ་ཞུ་ནི་ཨིན་ལགས། ད་རུང་ལས་མི་བརྟག་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་རྒྱལ་ཁབ་ནང་ལུ་མི་སྟོང་ཕྲག་17་དེ་ཅིག་ལུ་ལཱ་གཡོག་མེདཔ་ཨིནམ་ད་དེ་ཚུ་གི་གྲས་ལས་སྟོང་ཕྲག་7་དེ་ཅིག་ན་གཞོན་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་སྐུལ་སྒྲ་གི་གློག་བརྙན་འདི་ཚུ་གནང་བ་མེད་པར་ཁྱབ་སྤེལ་བཏང་མི་གི་སྐོར་ལས་འབྲུག་ཕུན་སུམ་ཚོགས་པ་གིས་བརྡ་བརྒྱུད་དབང་འཛིན་གྱི་ཡིག་ཚང་ནང་ལུ་གཞུང་འབྲེལ་གྱི་ཉོགས་བཤད་ཅིག་བཙུགས་ཏེ་གི་འབད་འདུག། ཏེ་གློག་བརྙན་འདི་ཚུ་ཡང་འབྲུག་མཉམ་རུབ་ཚོགས་པའི་གི་གཙོ་འཛིན་གྱིས་མོང་སྒར་དང་ངང་ལམ་འདེམས་ཁོངས་ཀྱི་དུས་མིན་བཙག་འཐུ་གི་དོན་ལུ་སྐུལ་སྒྲ་འབད་མི་ཚུ་ཨིན་པས། ཉོགས་བཤད་ཡི་གུ་འདི་ཁ་ཙ་བཙུགས་ཏེ་གི་སྦེ་ཡོདཔ་ད་བརྡ་བརྒྱུད་དབང་འཛིན་ཡིག་ཚང་གི་ཁ་ཐུག་ལས་ཡི་གུ་འདི་བསྐྱར་ཞིབ་འབད་དོ་ཡོདཔ་ཨིན་པས། ང་བཅས་ལུ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་འབྲུག་ཕུན་སུམ་ཚོགས་པའི་ཉོགས་བཤད་ཡི་གུ་འདི་ནང་འབྲུག་མཉམ་རུབ་ཚོགས་པ་གིས་བཙུགས་མི་སྐུལ་སྒྲ་གི་གློག་བརྙན་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཆ་འཇོག་མ་འབད་བའི་ཁར་དེ་ཚུ་ནང་སྐུལ་སྒྲ་དང་འབྲེལ་བ་མེད་པའི་གནད་དོན་ཚུ་ཡང་ཡོདཔ་སྦེ་བཀོད་དེ་འདུག་ཟེར་ཨིན་མས། ཡི་གུ་འདི་ནང་འབྲུག་མཉམ་རུབ་ཚོགས་པ་གིས་དེ་སྦེ་སྐུལ་སྒྲ་གི་གློག་བརྙན་ཚུ་ཁྱབ་སྤེལ་བཏང་མི་འདི་འབྲུག་གི་བཙག་འཐུའི་སྐུལ་སྒྲ་གི་སྒྲིག་གཞི་2018ཅན་མའི་དོན་ཚན་18པ་ནང་གསེས་དང་པའི་གསུམ་པ་ལས་འགལ་ཏེ་འདུག་ཟེར་ཨིན་མས། དོན་ཚན་འདི་ནང་ལུ་བཙག་འཐུ་དང་འབྲེལ་བའི་སྐུལ་སྒྲ་ཚུ་ངོས་ལེན་འགོ་དཔོན་དང་འབྲེལ་ཡོད་ལྷན་ཚོགས་ཀྱི་གནང་བ་ཡོད་ན་མ་གཏོགས་མི་སྡེ་བརྡ་བརྒྱུད་དང་གསར་ཤོག་དེ་ལས་གནས་ཚུལ་ཚུ་ནང་ལས་ཕར་ཁྱབ་སྤེལ་བཏང་མི་ཆོག་ཟེར་བཀོད་དེ་འདུག། ཉོགས་བཤད་ཀྱི་གནད་དོན་གཞན་མི་འདི་འབྲུག་གི་སྲིད་དོན་ཚོགས་པའི་བཅའ་ཡིག་2015ཅན་མའི་དོན་ཚན་11པའི་ནང་གསེས་32ཅན་མ་ལས་འགལ་ཡོདཔ་ཨིན་མས། དེ་ཡང་དོན་ཚན་འདི་ནང་ལུ་སྲིད་དོན་ཚོགས་པ་ཅིག་ཡང་ན་འདེམས་ངོ་ཚུ་དང་རྒྱབ་སྐྱོར་པ་ཚུ་གིས་སྲིད་དོན་གྱི་ཁེ་ཕན་དོན་ལས་ཚོགས་རྒྱན་བཙུགས་མི་ཚུ་བརྒྱུད་སྐུལ་འབད་ཐབས་ལུ་ལུང་ཕྱོགས་མི་རིགས་ཆོས་ལུགས་ཚུ་དབྱེ་བ་ཕྱེ་ཐོག་དང་ཆོས་སྒོར་ཞུགས་མི་ཚུ་ཉེར་སྤྱོད་འབད་མི་ཆོག་ཟེར་བཀོད་དེ་འདུག། སྐུལ་སྒྲ་གི་གློག་བརྙན་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་1ལུ་མི་སྡེ་བརྡ་བརྒྱུད་ཚུ་ནང་བཙུགས་ཏེ་ཡོདཔ་ཨིན་མས། ཏེ་བརྡ་བརྒྱུད་དབང་འཛིན་ཡིག་ཚང་གིས་གཟའ་ཕུརཔ་གི་ཚེ་འབྲུག་མཉམ་རུབ་ཚོགས་པ་ལུ་གློག་བརྙན་འདི་ཚུ་མི་སྡེ་བརྡ་བརྒྱུད་ནང་ལས་བཏོན་དགོ་པའི་སླབ་པའི་ཤུལ་མ་འབྲུག་མཉམ་རུབ་ཚོགས་པ་གིས་གློག་བརྙན་བཞི་བཏོན་བཏང་ནུག། འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་བཙག་འཐུ་དང་འབྲེལ་བའི་སྐུལ་སྒྲ་ཚུ་ག་ཅི་ར་ཨིན་རུང་དང་པ་ར་ཆ་འཇོག་འབད་དགོཔ་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། དར་དཀར་ན་རྫོང་ཁག་ལྷ་མི་རྫིང་ཁ་རྒེད་འོག་མཚམས་བཞི་སྒོ་ས་གཡུས་ཚན་གྱི་ནང་ལུ་ད་ས་དྲོ་པ་གླངམོ་ཆེ་ཅིག་གིས་སྐྱེས་ལོ་62ལང་མི་གི་ཨམ་སྲུ་ཅིག་བསད་དེ་གི་འབད་འདུག། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཅིག་འབད་བ་ཅིན་རྐྱེན་ངན་འདི་ཚེ་འདས་ཨམ་སྲུ་འདི་ཁྱིམ་ཚང་གི་ཁྱིམ་ནང་སྡོད་དེ་ཡོདཔ་ད་གླངམོ་ཆེ་གིས་བཟའ་ཤིང་འདི་ལུ་གནོདཔ་བཀལ་ས་གོ་ཡོད་ཀྱི་ཤུལ་ལུ་མོ་རའི་ཁྱིམ་ནང་ལུ་རྒྱུག་འགྱོ་བའི་གི་སྐབས་ལུ་གླངམོ་ཆེ་དང་ཁ་ཐུག་རྐྱབ་པའི་གི་ཤུལ་མ་ལུ་བྱུང་སྟེ་ཡོདཔ་ཨིན་པས། ཏེ་གསོ་བའི་འགོ་དཔོན་འདི་ཚུ་དང་འཁྲིལ་བ་ཅིན་གླངམོ་ཆེ་འདི་གིས་ཚེ་འདས་ཀྱི་ཀླད་དུ་ལྕག་བཏང་སྟེ་ཡོདཔ་མ་ཚད་རྨ་གི་ནང་སྦོམ་སྦེ་ར་བཏོན་ཏེ་འདུག་ཟེར་ཨིན་པས། ཏེ་གླངམོ་ཆེ་འདི་གིས་རྡོག་མ་གི་ཤིང་དག་པ་ཅིག་མེདཔ་བཏང་སྟེ་ཡོདཔ་ཨིན་པས། སྤྱི་ལོ་2017ལས་ཚུར་ལྷ་མི་རྫིང་ཁ་ལུ་མི་དང་གླངམོ་ཆེ་གི་བར་ན་ལུ་དེ་སྦེ་འགྲན་འཛིང་ཐོན་མི་འདི་ད་རེས་ཐེངས་གཉིས་པ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་མཆོག་ལས་སྐྱིད་སྡུག་གི་སེམས་གསོ་གནང་མི་འདི་ཚུ་ཚེ་འདས་ཀྱི་བཟའ་ཚང་འདི་ཚུ་ལུ་རྩིས་སྤྲོད་ནུག། ངལ་ལས་བཀག་སྡོམ་ལྷན་ཚོགས་ཀྱིས་རྡོ་དཀར་ཕྱིར་ཚོང་འཐབ་གཉེར་གྱི་ནང་ལུ་འགོ་མཐུད་དེ་གི་སྦེ་ཚད་ལས་བརྒལ་བའི་གི་གོང་ཚད་སྒྲིག་མི་དང་འབྲེལ་བའི་གི་རྩོད་རྙོག་འདི་ཕྱིར་འབུད་བཏང་སྟེ་གི་སྦེ་འདུག། ཏེ་དེ་འབདཝ་ལས་ངལ་ལས་བཀག་སྡོམ་ལྷན་ཚོགས་ལས་བཏང་མི་གི་གནས་ཚུལ་གསར་ཐོན་ཅིག་དང་འཁྲིལཝ་ད་སྒྲུབ་བྱེད་ལངམ་སྦེ་མེད་མི་ལུ་བརྟེན་ཏེ་གི་སྦེ་ལྷན་ཚོགས་ཀྱི་ཁ་ཐུག་ལས་རྩོད་རྙོག་འདི་གུ་ལུ་ཞིབ་དཔྱད་འབད་ནི་འདི་དེམ་ཅིག་སྦེ་བཞག་ནི་སྦེ་ཐག་བཅད་ཅི་ཟེར་ཨིན་པས། ཏེ་ངལ་ལས་བཀག་སྡོམ་ལྷན་ཚོགས་ཀྱིས་འབད་བ་ཅིན་རྒྱལ་ཁམས་ས་གཏེར་ལས་འཛིན་གྱི་ནང་ལུ་ས་གཏེར་གྱི་གོང་ཚད་སྒྲིག་ནི་དང་བཀོད་རྒྱ་བྱིན་ནི་དེ་ལས་བགོ་བཤའ་ཆགས་མི་འདི་ཚུ་གི་རྒྱུ་དངོས་དང་ལས་སྡེ་ཁེབ་ས་བཟོ་ནི་ཚུ་གི་གྲོས་ཐག་བཅད་ནི་གི་དབང་ཆ་ག་ར་བཀོད་ཚོགས་ལུ་འདུག་ཟེར་ཨིན་པས། ཏེ་ཁ་ཉེས་ཕོག་སྟེ་ཡོད་མི་གི་འགོ་དཔོན་གཉིས་འདི་བཀོད་ཚོགས་ཀྱི་འཐུས་མི་ཡང་མེན་པའི་ཁར་ལུ་གྲོས་ཐག་བཅད་ནི་གི་བྱ་རིམ་ཚུ་གི་ནང་ལུ་ཡང་འགན་ཁུར་ག་ནི་ཡང་མེད་པར་ལས་སྡེ་ལག་ལེན་གྱི་ལས་སྣ་འདི་ཚུ་གི་ནང་ལུ་རྐྱངམ་ཅིག་གྲལ་གཏོགས་ཡོདཔ་ཨིན་པས། ད་རུང་རྡོ་དཀར་སྐྱེལ་འདྲེན་གྱི་ནང་ལུ་ཡང་ཁོང་གཉིས་གྲལ་གཏོགས་ཡོདཔ་སྦེ་ཁ་ཉེས་ཕོག་སྟེ་ཡོདཔ་ཨིན་རུང་ཞིབ་དཔྱད་ཀྱི་སྐབས་ལུ་འབྲེལ་བ་ག་ནི་ཡང་མེདཔ་སྦེ་མཐོང་ནུག། ཏེ་དེ་འབདཝ་ལས་ཟླཝ་དག་པ་ཅིག་གི་ཧེ་མ་ངན་ལས་བཀག་སྡོམ་ལྷན་ཚོགས་ཀྱིས་གཞུང་བཞེས་འབད་དེ་ཡོད་མི་གི་ཏི་རུ་འདི་ཚུ་ཡང་ལོག་སྟེ་གི་སྦེ་སྤྲོད་ནུག། ཏེ་གནད་དོན་འདི་གི་སྐོར་ལས་ངན་ལས་བཀག་སྡོམ་ལྷན་ཚོགས་ཀྱི་ནང་ལུ་སྙན་ཞུ་འདི་ན་ཧིང་ཐོབ་སྟེ་གི་སྦེ་འདུག། གནམ་གཤིས་འགྱུར་འགྲོས་ལས་བརྟེན་པའི་གི་གཉོད་ནད་མར་ཕབ་འབད་ནི་གི་ནང་ལུ་ས་གཞི་ཉམས་སྲུང་འབད་ནི་གི་ཐབས་ལམ་ལེ་ཤ་ཡོད་མི་གི་གྲས་ལས་ཤིང་བཙུགས་ནི་འདི་ཐབས་ལམ་དྲག་ཤོས་ཅིག་ཨིན་པས། ཏེ་མི་མང་ཤོས་ཀྱིས་ཤིང་འདི་ཚུ་བཙུགས་དོ་ཡོདཔ་ཨིན་རུང་དེ་གི་ཤུལ་ལས་ཤིང་འདི་ཚུ་བདག་འཛིན་འཐབ་ནི་འདི་དེ་ཅིག་ར་མེདཔ་ཨིན་པས། ལོ་ལྟར་བཞིན་དུ་ར་རྒྱལ་ཁབ་ཀྱི་ས་གནས་མཐའ་དབུས་མེད་པར་ཤིང་གི་ལྕངམ་སྟོང་ཕྲག་སྦེ་བཙུགས་ནི་གི་ལས་རིམ་འདི་ ལོག་སྟེ་ར་འགོ་བཙུགས་ནི་གི་དོན་ལུ་ད་རེས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་གིས་སྦེ་རྒྱལ་ས་ལུ་སྦེ་ཤིང་གསོ་སྐྱོང་སྡེ་ཕྲན་ཅིག་སྒོ་ཕྱེ་ནུག། འབྲུག་རྒྱལ་ཁབ་ནང་ལུ་ནགས་ཚལ་འདི་རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་དང་མི་སེར་གྱི་འཚོ་བའི་གནས་སྟངས་དེ་ལས་འཐུང་ཆུ་དང་འབྲུ་སྣ་འཚོ་ནི་གི་དོན་ལུ་ལྷན་ཐབས་ཀྱི་རྒྱུ་རྐྱེན་མེད་ཐབས་མེདཔ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དེ་འབདཝ་ལས་མི་ཚུ་གིས་འཕྲལ་འཕྲལ་ར་ཤིང་གི་ལྕངམ་ཚུ་ས་གནས་ཐེམ་ཐད་ཁར་ལས་ཕར་བཙུགས་དོ་ཡོདཔ་ཨིན་མས། ཨིན་རུང་ཤིང་མང་ཤོས་ཅིག་ར་བཙུགས་ཚར་ཞིནམ་ལས་འཛིན་སྐྱོང་མ་འཐབ་པར་བདག་མེད་སྦེ་བཀོ་བཞག་ས་མཐོངམ་ཨིན་མས། ཏེ་ད་རིས་སྒོ་ཕྱེ་མི་ཤིང་གསོ་སྐྱོང་སྡེ་ཕྲན་གྱིས་བདག་མེད་ལུས་མི་ཤིང་འདི་ཚུ་ཆུ་བླུག་ནི་ལས་འགོ་བཙུགས་ཏེ་རྩ་བ་ལས་ཕར་ཧོན་དུམ་བསལ་ནི་གི་འགན་ཁུར་ཚུ་འབག་ནི་ཨིན་མས། མང་ཤོས་ཀྱིས་ར་ཤིང་བཙུགས་བཞག་དེ་ལས་ཤིང་བདག་འཛིན་མ་འབད་བར་བཞགཔ་ད་ལུ་ཤིང་ལེགས་ཤོམ་སྦེ་སྦོམ་འགྱོ་མི་ཚུགས་པས་ལགས། དེ་འབད་ནི་འདི་གིས་ང་བཅས་སྟོབས་མེད་རིསཀ་གི་ཁ་ཐུག་ལས་ད་འདི་ཁས་བླངས་ཀྱི་སྡེ་ཚན་བཟུམ་ཅིག་སྦེ་ཝོ་ལན་ཊིར་ཀ་ལབ་བཟུམ་སྦེ་ཊི་ནར་ཅ་རིང་གི་ད་ཨིང་སྐད་ནང་ཞུ་བ་ཅིན་ཐིམ་འབད་བ་ཅིན་ད་You plant, we nurture ཟེར། ཁྱོད་ཀྱིས་ཤིང་བཙུགས་ན་ང་བཅས་ཀྱིས་བདག་འཛིན་འབད་གེ་ཟེར་མི་གི་དམིགས་ཡུལ་ལུ་དམིགས་ཏེ་གིས་སྦེ་ང་བཅས་ཀྱིས་ད་རིས་ནཱ་གཞི་བཙུགས་གནང་མི་གཞི་བཙུགས་འབད་ཡི་ཟེར་ཞུ་ནི་ཨིན་ལགས། སྡེ་ཕྲན་འདི་གི་ལཱ་འདི་ཚུ་དང་པ་ར་ཐིམ་ཕུག་ལས་སྦེ་འགོ་བཙུགས་ནི་ཨིནམ་ད་མགྱོགས་པ་ར་རྒྱལ་ཁབ་ཀྱི་ས་གནས་ག་རའི་ནང་ལུ་འགོ་འདྲེན་འཐབ་ནི་ཨིན་མས། སྡེ་ཕྲན་འདི་ལུ་མ་དངུལ་དང་ཁྱད་རིག་གི་རྒྱབ་སྐྱོར་ཚུ་ཡང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་འབད་དོ་ཡོདཔ་ཨིན་མས། ད་ང་བཅས་ར་གི་རྒྱབ་སྐྱོར་ཟེར་དོ་མ་པ་སི་ནོ་མེན་སེ་ཀེ་ཊི་རི་ཡེཊ་ཀྱི་ནང་ལུ་ཡང་མ་དངུལ་གྱི་རྒྱབ་སྐྱོར་ཕུལ་ཏེ་ཡོད་པས། ད་འདི་ནང་ལུ་ས་ཡ་10་དེ་ཅིག་ཕུལ། ཏེ་ད་རེས་ཀྱི་ལས་རིམ་ནང་ལུ་ཡང་མ་དངུལ་ཅ་ཆས་ཏེ་ང་བཅས་ར་མི་ང་བཅས་ར་གི་ཡིག་ཚང་ནང་གི་ང་བཅས་ར་གི་ལཱ་འབད་མི་ཚུ་ག་ར་ཁོང་ད་ལྟོ་ནཱ་ཨ་ནི་ནཱ་བུ་གིས་མཁྱེན་གཟིགས་ས་ཨིན། ང་བཅས་ར་གི་འཐུས་མི་ཁས་བླངས་ཀྱི་ཐོག་ལས་སྤྲོ་བ་དང་དཔའ་ཉམས་ཀྱི་ཐོག་ལས་ཏེ་ང་བཅས་ར་འདི་ནང་ལུ་བཅའ་མར་གཏོགས་ད་ད་ལས་ཕར་ཡང་བཅའ་མར་གཏོགས་གཏོགས་ས་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་སྡེ་ཚན་འདི་ནང་ལུ་འཐུས་མི་30་ཡོདཔ་ད་ད་ལས་ཕར་དང་འདོད་ཡོད་མི་ཚུ་གི་དོན་ལུ་འཐུས་མི་འཛུལ་ཞུགས་ཀྱི་ཐད་ཁར་གོ་སྐབས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་སྙན་ཞུ་འབདཝ་ཨིན། ད་གནས་ཚུལ་མཇུག་བསྡུ་དང་གཅིག་ཁར་ངོ་སྤྲོད་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཚོགས་སྡེའི་ཁྲིམས་བཟོ་ཚོགས་ཆུང་གིས་ད་རེས་ཞི་བའི་ཉེས་ཁྲིམས་བཅའ་ཁྲིམས་ཡང་ན་ཞི་བྱེད་ཀྱི་བཅའ་ཁྲིམས་དགོཔ་ཡོད་པའི་གི་སྐོར་ལས་གྲོས་འཆར་ཕུལ་ཏེ་གི་སྦེ་ཡོདཔ་ཨིན། སྤྱི་ལོ་2019་ལུ་ན་གཞོན་ལཱ་གཡོག་མེད་པའི་གི་ཚད་གཞི་དེ་བརྒྱ་ཆ་12་དེམ་ཅིག་འབད་ས་ལས་ན་ཧིང་འབདཝ་ད་བརྒྱ་ཆ་22་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ངན་ལས་བཀག་སྡོམ་ལྷན་ཚོགས་ཀྱིས་རྡོ་དཀར་ཕྱིར་ཚོང་འཐབ་མི་གི་ནང་ལུ་འགོ་མཐུད་དེ་གི་སྦེ་ཚད་ལས་བརྒལ་བའི་གི་གོང་ཚད་སྒྲིག་མི་དང་འབྲེལ་བའི་གི་རྩོད་རྙོག་དེ་སྒྲུབ་བྱེད་ལངམ་སྦེ་མེད་མི་ལུ་བརྟེན་ཏེ་གི་སྦེ་ཕྱིར་འབུད་བཏང་སྟེ་གི་སྦེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ད་དུས་ཡུན་དུམ་གྲ་ཅིག་གི་ཤུལ་ལས་མི་མང་གསལ་བསྒྲགས་འདི་ཚུ་དང་དེ་ལས་སྙན་ཞུ་འདི་ཚུ་རིམ་པ་བཞིན་དུ་སྦེ་ཕུལ་ཚར་བའི་གི་ཤུལ་ལས་ལས་རིམ་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཨེ་པ་ལཱས། ཨོ་ཏེ་ཨེ་པ་ལཱས། འབྲུག་པའི་སི་གི་འབྲིཝ་ད་ལུ་ཡིག་གཟུགས་ལེགས་ཤོམ་ཐོནམ་མས། ཨ་ནི་འབད་ནི་གིས་མེ་ཌམ་ང་ལུ་ཨེ་པ་ལཱས་བྱིན་ནུག། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་3་ལས་བ་འཇོ་ཁྲོམ་གྱི་ས་གནས་ས་གོ་འཆར་གཞི་ས་མཚམས་བཀལ་ནི་འགོ་བཙུགས་ཏེ་མཇུག་བསྡུ་རན་དོ་ཡོདཔ་ཨིན་རུང་སའི་ཇོ་བདག་16་གིས་བརྡ་བརྒྱུད་དང་ཡིག་ཐོག་གི་ཐོག་ལས་འགྲན་ཟླ་འབད་རུང་འོང་ནི་མེདཔ་ལས་ས་མཚམས་བཀལ་ནིའི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་10་གྱི་ནང་འཁོད་སྙན་ཞུ་འབད་དགོཔ་དང་དེ་མེན་ཤུལ་ལས་ས་མཚམས་བཀལ་ནིའི་འཐུས་ཚུ་ཇོ་བདག་རང་སོ་གིས་སྤྲོད་དགོ་ཟེར་ཨིན་མས། དེ་ལས་སྙན་ཞུ་མ་འབད་མི་ཐོ་ཚུ་ཡོངས་འབྲེལ་འཆར་སྒོ་www.wangduphotra.gov.bt ནང་བཀོད་དེ་ཡོདཔ་ད་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཁྲོམ་སྡེ་འཆར་གཞི་འགོ་དཔོན་དང་གཅིག་ཁར་17331550་དང་ས་སྤྱོད་འགོ་དཔོན་དང་གཅིག་ཁར་17412112་ཡང་ཅིན་རྫོང་ཁག་ཐོ་བཀོད་འགོ་དཔོན་དང་གཅིག་ཁར་17122412ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2021དང་2022ལོའི་དོན་ལུ་པར་སྐྲུན་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་6གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-60000གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་ཁྲོམ་ཁར་ས་ཆ་ཡོད་མི་བདག་པ་ཅིག་གིས་སྤྱི་ལོ་2014ལས་ཚུར་ས་ཁྲལ་ཚུ་མ་བཏབ་པར་ཡོད་ཟེར་ཨིན་མས། དེ་དང་གཅིག་ཁར་ས་ཁྲལ་ཚུ་ཡོངས་འབྲེལ་གྱི་ཐོག་ལས་བཏབ་མི་རེ་ཡོད་པ་ཅིན་དུས་མཐུན་བཟོ་ནིའི་དོན་ལུ་དངུལ་རྩིས་སྡེ་ཚན་དང་གཅིག་ཁར་17689གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་ལས་ཁྲོམ་གྱི་ས་གོ་ནང་ས་ཡོད་མི་ཚུ་གིས་རང་སོའི་ཁྲལ་ཚུ་སྤྱི་ཟླ་6པའི་སྤྱི་ཚེས་14གི་ནང་འཁོད་བཏབ་གནང་ཟེར་ཨིནམ་ད་གལ་སྲིད་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་སའི་བཅའ་ཁྲིམས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2021དང་2022ལོའི་དོན་ལུ་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་6གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-60000གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2020དང་2021ལོའི་Books of Accounts ཟེར་རྩིས་བསྡོམས་ཀྱི་དེབ་འདི་སྤྱི་ཟླ་6པའི་སྤྱི་ཚེས་30ལུ་མཇུག་བསྡོམས་འབད་ནི་ཨིནམ་ལས་དངུལ་བཙུགས་རྩིས་བསྡོམས་ཚུ་སྤྱི་ཟླ་6པའི་སྤྱི་ཚེས་15འི་ནང་འཁོད་མཇུག་བསྡུ་སྦེ་འབད་གནང་ཟེར་ཨིན་མས། སྤྱི་ལོ་2021སྤྱི་ཟླ་6པའི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་དངུལ་ཁང་ཚུ་ནང་སྤྲོད་དེ་དེ་གི་འཛིན་ཤོག་དང་དངུལ་སྤྲོད་ཟུར་དེབ་ཚུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལུ་བཏང་གནང་ཟེར་ཨིན་མས། དེ་བཟུམ་སྦེ་Penal Interest དང་Arrear Contributions ཕོག་ཡོད་པ་ཅིན་དེ་ཚུ་བཏབ་གནང་ཟེར་ཨིན་མས། རྩིས་ལོ་2020དང་2021ལོའི་ནང་ཕན་འདེབས་ཀྱི་དངུལ་ཐེབས་སྤྲོད་ཡོད་པ་ཅིན་དེ་ཚུ་ལེན་གནང་ཟེར་ཨིནམ་ད་སྤྱི་ལོ་2021སྤྱི་ཟླ་6པའི་སྤྱི་ཚེས་30གི་ཧེ་མ་དགོངས་ཞུ་འབད་ཡོད་མི་ཚུ་གིས་ཟུར་ཕོགས་དང་འཚོ་རྟེན་མ་དངུལ་ཚུ་བཏང་གནང་ཟེར་ཨིན་མས། སྐྱིན་འགྲུལ་གྱི་རྩིས་ཁྲ་ལོག་སྤྲོད་དགོཔ་ཡོད་མི་ཚུ་རྒྱུན་གཏན་བཟོ་དགོཔ་དང་སྤྱི་ལོ་2021སྤྱི་ཟླ་7པའི་སྤྱི་ཚེས་1གི་ཤུལ་ལས་སྐྱིན་འགྲུལ་ལེན་མི་ཚུ་གིས་སྤྱི་ལོ་2021སྤྱི་ཟླ་6པའི་སྐྱིན་འགྲུལ་གྱི་དངུལ་སྤྲོད་ཚུ་བཏང་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ཁྱིམ་ཚང་ནང་སྡོད་མི་ཁང་གླ་དང་དངུལ་སྤྲོད་ནི་ཡོད་མི་ཚུ་བཏབ་གནང་ཟེར་ཨིན་མས། དེ་ལས་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་ནང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཙུགས་པའི་དངུལ་སྤྲོད་ཀྱི་འཛིན་ཤོག་ཚུ་བཏང་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.nppf.org.bt ནང་གཟིགས་ནི་དང་ཡང་ཅིན་གཤམ་འཁོད་ཁ་བྱང་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2021དང་2022ལོའི་དོན་ལུ་སོ་ཐེབས་ཅ་ཆས་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་6གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-60000གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བུམ་ཐང་ལུ་ཡོད་པའི་འབྲུག་སྔོ་སྨན་གྱི་ཇ་བྷུ་ཊཱན་ཧར་བཱལ་ཊི་གི་བཟོ་གྲྭ་ཁང་འདི་ཆོས་འཁོར་རྒེད་འོག་གི་ས་གནས་ཀོ་རོང་མམ་པ་ལུ་ཆགས་ཏེ་ཡོདཔ་ཨིན། ཚོང་ལས་འདི་འབྲུག་རྒྱལ་ཁབ་ནང་སྔོ་སྨན་གྱི་ཇ་ཤིང་ཡོད་མི་འགོ་དང་པ་ཅིག་ཨིན། ཇ་ཚུ་ཡང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱི་རང་བཞིན་གྱི་ཨིནམ་སྦེ་ངོ་སྦྱོར་འབད་དེ་ཡོདཔ་ཨིན། བཟོ་གྲྭ་ཁང་འདི་ནང་ལུ་ཇ་ཧམ་པ་མ་འདྲཝ་ལྔ་བཟོ་དོ་ཡོདཔ་ཨིན། ཇ་འདི་ཚུ་འདི་ང་བཅས་ར་ནཱ་ར་བཏབ། སྐྱེ་ཡང་ནཱ་སྐྱེ། འཐུ་ཡང་ནཱ་ལས་བསྡུ་སྦེ་ཏེ་བཟོ་སྐྲུན་འདི་ཚུ་ཡང་ནཱ་ལས་ར་མཇུག་བསྡུ་བསྡུ་སྦེ་ར་བཟོ་སྦེ་དེ་ལས་བཙོང་སྦེ་ཨིན་ལགས། ཇ་ཀེ་མོ་མའིལ་འདི་གིས་སེམས་ཁམས་ཀྱི་ནད་གཞི་འདི་ཚུ་ལུ་ཕན། དེ་ལས་ལེ་མོན་བར་བི་ན་ཟེར་འདི་གིས་ང་བཅས་རྩ་འཁུམས་ནད་གཞི་འདི་ཚུ་ལུ་ཡང་ཕན་ལགས། དེ་ལས་པེ་པར་མིནཊ་འདི་གིས་ཡ་མ་དང་ཚ་གྲིམ་ཕོག་མི་སྐྱོན་ན་མི་ཚུ་ལུ་ཕན། དེ་ག་ར་སྔོ་སྨན་གྱི་ཇ་ར་ཨིན། དེ་མ་ཚད་ཀེ་མོ་མའིལ་གྱི་ཇ་འདི་འཛམ་གླིང་ནང་ཇ་དྲག་ཤོས་10གྱི་གྲངས་སུ་ཚུད་དེ་ཡོདཔ་ཨིན། ཏེ་ཨ་ནཱ་ལས་འབདཝ་ད་ད་རོགས་ཀྱི་བཟུམ་ཨིནམ་ཙང་ཙང་མས་ཏེ། མེན་མེན་ག་ལགས། ཏེ་ར་ཡོད་མི་འདི་ར་དགའཝ་སྐྱིད་ཏོང་ཏོ་ཨིན་ཟེར་ར་དགའ་ཏོག་ཏོ་སྡོད་དགོ་ཟེར་ར་གཅིག་གཅིག་ལུ་ཆ་རོགས་འབད་དགོ་ཟེར་མི་གི་ང་བཅས་ཨ་ནི་བཟུམ་ཙང་ཙང་ང་བཅས་ཨ་ནི་བཟུམ་གྱི་ལམ་ལུགས་སྲོལ་ནང་སྦེ་སྡོད་ཡོདཔ་ད་ལགས། ཏེ་ལོག་ཤུལ་ལས་ནཱ་ཏེ་ར་འབད་རན་པའི་སྒང་ལུ་ཏེ་དེ་ལས་ནཱ་ལས་རྩུབ་སྤྱོད་འབད་ཡི་ལོ། ནཱ་ལུ་རྡུང་རྫོབ་འབད་ཡི་ལོ། ནཱ་ཨ་ལུ་ཆུང་ཀུ་འདི་ལུ་མེདཔ་བཏང་ད་ནུག་ལོ་ཟེར་སླབ་པའི་སྒང་ལུ་ཏེ་ཕྱི་འགྱུར་མས་ཟེར་མནོཝ་མས་ལགས། ལགས་ལགས་ལགས། བཀྲ་ཤིས་ལུ་ཅིག་ད་ཅི་ང་ཞུ་དོ་བཟུམ་སྦེ་ད་ཁྱོད་ར་ང་བཅས་ར་འདི་ཨ་ནི་བཟུམ་གྱི་རྩུབ་སྤྱོད་དང་འབྲེལ་ཡོད་ཀྱི་ཨ་ལུ་དང་ཨ་ནི་བཟུམ་གྱི་སྟབས་མ་བདེ་ཡོད་ཀྱི་ནང་ལུ་ཏེ་གནས་ཚུལ་བསྡུ་ལེན་འབད་རྩོམ་སྒྲིག་འབད་དེ་གིས་སྦེ་ལོ་མང་ཧེང་སུབ་ཅིག་ཡར་སོ་ལགས། ཏེ་གནས་སྟངས་ཅིག་མང་ཤོས་ཅིག་ག་བཟུམ་ཅིག་ནང་ལས་ཕར་ཤར་དོ་བཟུམ་འདུག་གོ་ལགས། ད་འདི་ང་བཅས་ར་མི་སྡེ་ནང་ལས་ཕར་ཨ་ཙི་ཙི་ད་གོང་འཕེལ་ཐལ་ཚར་ཡོད་ཀྱི་ཁྲོམ་སྡེ་སྦོམ་ཚུ་ནང་ལས་ཕར་ཡང་ཅིན་འདི་ཚུ་གི་འགོ་བདག་གི་ད་ཨ་ནི་ཤེས་ཡོན་མེད་མི་ཚུ་གི་ནང་ལས་ཕར་ག་དེ་སྦེ་འདུག་ལགས་འདི་ཅིག། ད་ང་ར་ར་འདི་ཀུན་གསལ་ནང་ལུ་ཕྱག་ཞུ་སྟེ་གནས་ཚུལ་བསྡུ་ལེན་པ་སྦེ་ཕྱག་ཞུ་སྟེ་ལོ་16་ཡར་སོ་ཡི་ལགས། ལགས། ཏེ་ལོ་ངོ་དང་པ་ནང་ལས་ར་དེ་བཟུམ་མའི་གི་རྩུབ་སྤྱོད་དེ་ལས་ཨ་ནི་ཚུ་གི་སྐོར་ལས་ང་གིས་གནས་ཚུལ་བསྡུ་ལེན་འབད། དེ་ལས་ང་དེ་ཧེ་མ་གཞལམ་སྒང་དང་རྩི་རང་ནང་ལུ་རྫོང་ཁག་གི་གནས་ཚུལ་བསྡུ་ལེན་པ་སྦེ་སྡོདཔ་ད་ལུ་ང་གིས་རྫོང་ཁག་12་13་རེ་ཨ་ནི་སྦེ་སྐབས་ལུ་ཨ་ནི་སྦེ་ང་གིས་འདི་ནང་ལས་གནས་ཚུལ་བསྡུ་ལེན་འབད་དེ་སྡོདཔ་ད་ལུ་ལགས། ང་བཅས་ཀྱིས་དེ་ལས་ད་ལྟོ་ཡང་འདི་ཚུ་གི་སྐོར་ལས་ང་གིས་གནས་ཚུལ་བསྡུ་ལེན་འབད་སྡོདཔ་ད་ད་ལྟོ་ང་བཅས་ར་གིས་དེ་སྦེ་བལྟ་བ་ཅིན་ཨ་ནི་ད་འདི་ནང་ལུ་འདི་ཨ་ནི་ནང་འཁོད་རྩུབ་སྤྱོད་དེ་ལས་ད་ཨ་ལུ་ཆུང་ཀུ་ལུ་དེ་བཟུམ་མའི་བང་བཙོང་དབང་བཙོང་གི་དེ་བཟུམ་མའི་གནས་སྟངས་ལུ་ལྷོདཔ་ད་འདི་ད་རྫོང་ཁག་ཡར་རྒྱས་འགྱོ་ནུག་ཟེར་ཨ་ནི་སྦེ་དེ་གིས་མི་འགྱོ་བས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཁྲོམ་འདི་ནང་ལས་ཕར་མེན་པས། གཡུས་ཁ་ལས་ཕར་ཨིན་པས་ཟེར་མེན་པས་ལགས། ལགས། འདི་ནང་གནས་སྟངས་འདི་ཨ་ནི་སྦེ་བལྟཝ་ད་ལུ་མངམ་ར་ག་དེ་སྦེ་འབྱུངམ་སྨོ་ཟེར་བ་ཅིན་ང་བཅས་ཨ་ནི་བཟའ་ཚང་ནང་ལུ་སྨོ་ལགས། ཤེས་ཡོན་ཡོདཔ་དང་མེདཔ། བཟའ་ཚང་ལུ་དཀའ་ངལ་ཡོདཔ་དང་མེདཔ། དེ་ལས་བཟའ་ཚང་འདི་ནང་ལུ་གི་ལྕོགས་གྲུབ་ག་དེ་སྦེ་ཡོད་ག་ཨ་ནི་ལགས། ཤེས་ཡོན་ག་དེ་སྦེ་ཡོད་ག་བཟའ་ཚང་འདི་ནང་ལུ་ཨ་ནཱ་ལུ་མངམ་འབྱུངམ་མས་ཟེར་ཨ་ནི་སྦེ་མནོ་ཡི་ལགས། ག་ཅི་སྨོ་ཟེར་ན་མངམ་ར་ང་བཅས་ཨ་ནི་ཨ་ལུ་གི་དཀའ་ངལ་ཐོན་མི་འདི་ཚུ་ནང་ག་ཅི་སྨོ་ཟེར་ན་ཕམ་ཡ་བྲལ་འགྱོ་མི་འདི་ཚུ་ཕམ་ཆང་འཐུང་སྡོད་མི་འདི་ཚུ་སྨོ་ལགས། ཕམ་འདི་ཚུ་ཁོང་ར་ཁོང་ར་ལུ་འཚོ་བའི་གི་གནས་སྟངས་འདི་ཚུ་སྒྲིང་སྒྲིང་མེད་པར་ཨ་ལུ་འདི་ཚུ་དེ་སྦེ་ར་ཅང་ཅང་སྦེ་བཞག། དེ་ལས་མང་ཤོས་ཨ་ནི་བཟུམ་གྱི་ནང་ལུ་གནས་སྟངས་ཨ་ནི་སྦེ་ཐོན་ས་མཐོང་ཡི་ཟེར་ཞུ་ནི་སྦེ་ཨིན། ལགས་ལགས་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ད་མ་པ་ད་ང་བཅས་ར་ན་ཧིང་ལོ་ཐེངས་ཅིག་ནང་ལུ་ཧ་ལམ་200་ད་འདི་ཚུ་གི་ད་སྟབས་མ་བདེ་བའི་གནས་སྟངས་ཀྱི་གྱངས་ཁ་བལྟ་བ་ཅིན་200་ལྷགཔ་སྦེ་འདུག་ལགས། ད་འདི་ཚུ་ཡང་མང་ཤོས་ད་ད་རེས་ཀྱི་གནས་སྟངས་དང་འཁྲིལ་བལྟ་འབད་བ་ཅིན་ཁྲོམ་སྦོམ་ས་ལས་ཕར་ཐོན་དོ་བཟུམ་སྦེ་རྫོང་ཁག་འབད་བ་ཅིན་ཧ་ལམ་རྫོང་ཁག་18་ནང་ལས་ཕར་དེ་སྦེ་ཐོན་ནུག་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ད་ང་བཅས་ར་གནས་ཚུལ་བསྡུ་ལེན་པ་ཅིག་འབད་འབདཝ་ད་ལུ་གཞུང་གི་ཁ་ཐུག་ལས་ཨ་ཙི་ཙི་ང་བཅས་ར་འགོ་བདག་གི་ལས་རིམ་དང་འདི་ཚུ་ནང་ལས་ཕར་གཙོ་བོ་མ་བསྟེན་བཟུམ་ཅིག་སྦེ་དེ་སྦེ་མི་ཚོར་ག་ག་དེ་སྦེ་འདུག་ལགས། ད་ཁྱོད་འདི་ནང་ལུ་ལོ་མང་ཧེང་སུབ་ཅིག་ལཱ་འབད་དེ་མས་ལགས། ཨ་ནི་འབདཝ་ད་ད་འདི་གི་ཅིག་ཁྱོད་ར་གི་ཚོར་སྣང་ཅིག་ག་དེ་སྦེ་བྱུང་ཡི་ལགས་འདི་ལུ་ལགས། ད་ཨ་ནི་ང་བཅས་ཀྱི་237་འདི་དང་ཞག་ང་བཅས་ཀྱི་གཞུང་མིན་ལས་ཚོགས་ཅིག་ནང་ལས་ཐོབ་ཐོབ་ཨིན་ལགས། ཨ་ནི་ལགས། འདི་རྫོང་ཁག་18་ནང་ལས་སྦེ་ལོག་ཤུལ་ལས་རྫོང་ཁག་20་ནང་ལས་གསོ་བའི་ལྷན་ཁག་ནང་ལས་སྦེ་ཨ་ནི་སྦེ་བལྟ་སྟེ་འབདཝ་ད་ལུ་ལགས། 330་ལྷགཔ་སྦེ་ཨིན་པས་ལགས། འདི་ཚུ་འདི་ག་ར་ད་རུང་ཕར་གཞུང་ལུ་སྨན་ཁང་འདི་ཚུ་ནང་ལུ་པུ་ལིསི་ནང་ལུ་ཨ་ནི་སྦེ་དེ་ལས་རི་ནིའུ་གི་སྨོ་ལགས། CBSS ཝར་ཀརསི་ཨ་ནི་ཁོང་གིས་ཤེས་མི་འདི་ཙམ་ཅིག་330་ནང་པ་ལགས། ལགས། ཏེ་འདི་ཚུ་མ་ཤེས་པའི་ལེ་ཤ་སྙན་ཞུ་མ་འབད་བར་བཞག་མི། སྙན་ཞུ་མ་འབད་བར་བཞག་མི་ལེ་ཤ་ཡོདཔ་འོང་ཟེར་དེ་སྦེ་མནོཝ་མས་ལགས། ཏེ་འདི་ནང་ལུ་མངམ་ར་ཁྲོམ་སྦོམ་ནང་ལས་ཕར་བྱུང་མི་འདི་ཚུ་ག་ཅི་སྨོ་ཟེར་ཁྲོམ་སྦོམ་ནང་ལས་ཕར་ཡང་ང་བཅས་མི་སྒྲིང་སྒྲིང་གི་ཨ་ལུ་འདི་ཚུ་ཕམ་ཡོན་ཏན་ཡོད་མི་ཨ་ལུ་འདི་ཚུ་ལུ་གནམ་མེད་ས་མེད་ར་བྱུང་ས་མ་མཐོང་ལགས། གནས་ཚུལ་ད་བསྡུ་ལེན་གནས་ཚུལ་གྱི་གནས་ཚུལ་ཐོན་ཐངས་བལྟ་སྟེ་འབད་བ་ཅིན་མངམ་ར་འདི་ཚུ་ནང་ལུ་འབད་རུང་ཡང་ཨ་ནི་ཕམ་སྒྲིང་སྒྲིང་མེད་མི་སྨོ་ལགས། ད་ཅི་ཞུ་དོ་བཟུམ་སྦེ་ཁོང་ཨ་ནི་མེད་མི་འདི་ཚུ་ཙམ་ཅིག་ཨ་ལུ་འདི་ཚུ་ལུ་བདག་འཛིན་གནམ་མེད་ས་མེད་མེད་མི་ཨ་ལུ་འདི་ཚུ་ཨ་ནི་བཟུམ་ལུ་ཨ་ལུ་ལུ་དུས་ཚོད་སྟོན་མ་ཚུགས་མི་ཨ་ལུ་དུས་ཚོད་སྟོན་མ་ཚུགས། ཨ་ལུ་བདག་འཛིན་འབད་མ་ཚུགས། ཨ་ནི་བཟུམ་ལུ་མངམ་ཨ་ནི་བཟུམ་ནང་བྱུངམ་མས་ལགས། ཏེ་ད་གཞུང་གི་ཧོངས་ཏོ་ལས་འགོ་ད་ཕར་ལུ་ཨ་ནི་དཔེ་དོ་ག་ཟེར་སླབ་པ་ཅིན་ལགས་ང་བཅས་ཀྱི་ནང་ལུ་ད་སྨོ་ལགས་ང་བཅས་ཀྱི་པོ་ལི་ཊི་ཤཱནསི་ལགས། ཁོང་ལུ་ང་བཅས་ཁོང་གིས་འདི་མི་སེར་གྱི་ངོ་ཚབ་འབད་དེ་ཁོང་ལུ་ནཱ་ལུ་ཁྲིམས་བཟོ་ནི་ཙམ་ཅིག་མེན་པར་ང་གིས་འདི་ཁོང་གིས་མར་ལུ་འགྱོ་སྟེ་ཁོང་ར་གི་ཀོན་སི་ཊི་ཊུ་ཨེནསི་ཁོང་ར་གི་ཕར་མི་སེར་འདི་ཚུ་ལུ་འདེམས་ཁོངས་ནང་ལས་ཕར། འདི་འདེམས་ཁོངས་ནང་ལས་ཕར་འདི་ཚུ་ཁྱེད་ཚུ་གིས་དེ་སྦེ་འབད་ནི་མི་འོང་། ཁྱེད་ཚུ་གིས་འདི་བཟུམ་གྱི་ལཱ་འབད་བ་ཅིན་ཁྲིམས་དེ་སྦེ་ཕོག་ཟེར་མི་འགོ་ད་ལ་ལུ་དཔེ་མི་འོང་ལགས། ལགས། ཏེ་མང་ཆེ་ཤོས་ཅིག་མ་འབད་དོ་བཟུམ་སྦེ་དེ་སྦེ་ཚོར་སྣང་བྱུངམ་མས་ལགས། ལགས། སོ་འདི་ཚུ་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ག་ཅི་སྨོ་ཟེར་ང་བཅས་ཀྱི་ཁྲིམས་འདི་ཚུ་ཀི་ཏབ་ནང་ཡོདཔ་ཙམ་ཅིག་གིས་མི་བཏུབ་པས་ལགས། འདི་ཚུ་མར་མི་སེར་འདི་ཚུ་གིས་ཧ་གོ་དགོ་པས། དེ་ལས་འདི་ཚུ་ལག་ལེན་འཐབ་མི་འདི་ཚུ་གིས་ལེགས་ཤོམ་འཐབ་དགོ་པས་ལགས། སོ་འདི་ང་བཅས་ཀྱི་ད་ང་བཅས་ར་གི་ནཱ་འདེམས་ངོ་འདི་ཚུ་གིས་སྨོ་ལགས་ཕྱག་ལཱ་ཅིག་འདི་ཨ་ནི་ལཱ་མ་འབད་མི་འདི་ཚུ་ལུ་འབད་བ་ཅིན་ལཱ་མ་འབད་བ་ཅིན་ག་བཟུམ་ཁྲིམས་ཡོད་ག། ཨ་ནི་ཚུ་གི་སྐོར་ལས་ཡང་མི་སེར་འདི་ཚུ་ཙམ་ཅིག་ལུ་ཁྲིམས་དེ་སྦེ་ཡོད་ཁྱོད་ཀྱིས་དེ་སྦེ་འབད་ནི་མི་འོང་ཟེར་མེན་པར་ལཱ་མ་འབད་མི་སྨོ་ལགས། ཨ་ནི་སྦེ་རྫོང་ཁག་ནང་ལས་ཕར་འབད་བ་ཅིན་NCWC དང་རི་ནུ་གི་CBSS ཝོ་ལན་ཊི་ཡར་ཟེར་འདུག་པ་སྨོ་ལགས། ཨ་ནི་བཟུམ་སྦེ་NCWC གི་རུང་ཕོ་ཀཱལ་པར་སཱན་འདུག། ཨ་ནི་ཚུ་དང་དེ་ལས་འདི་མེན་པ་ཅིན་ཁོང་ར་གི་སློབ་དཔོན་འདི་ཚུ་ལུ་སི་ཀུལ་གྱི་ཀའུན་སི་ལར་ཚུ་སྦེ་དེ་འབད་རུང་དེ་སྦེ་འབད་ད་ཨ་ནི་བཟུམ་ཨ་ནི་ངེའི་ཆ་རོགས་འདི་ཨ་ནི་བཟུམ་ཅིག་འདུག། ག་དེ་སྦེ་ཨིན་ན་སྨོ་ཟེར་ཨ་ནི་སྦེ་སླབ་སྟེ་འབད་བ་ཅིན་འདི་གིས་ང་བཅས་ཀྱི་མི་སྡེ་ནང་ལུ་གནམ་མེད་ས་མེད་ཕན་ཐོགས་ནི་འདུག་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་ངེའི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མེད་ལགས། ག་ར་གིས་རྒྱས་ཤིང་རྒྱསཔ་སྦེ་ར་ནཱ་ལས་མར་གསུང་གནང་སྟེ་ད་ང་ར་གིས་ཞུ་ནི་ར་ཟེར་རུང་ང་བཅས་ར་གི་ཕམ་ཚུ་ལུ་དྲན་གསོ་བཟུམ་ཅིག་མས་ལགས། ད་ཨ་ནི་བཟུམ་གྱི་སྟབས་མ་བདེ་བའི་གནས་སྟངས་འདི་ད་ལྟོ་ང་བཅས་ཏེ་རོགས་ཁོང་གི་ཞིབ་འཚོལ་དང་འཁྲིལ་ཏེ་འབདཝ་ད་ལུ་ང་བཅས་ར་གི་འཆམ་མཐུན་གཉེན་ཉེཝ་འདི་ནང་ཉིད་ལས་རང་གི་ཏེ་བཟའ་ཚང་གཅིག་ཁར་སྡོད་མི་གི་ཕམ་སྤུན་ཆ་ཚུ་ལས་བྱུང་མི་གི་ཏེ་སྙན་ཞུ་སྦེ་དེ་སྦེ་ཕུལ་ཏེ་ཨ་ནི་འབདཝ་ད་ལུ་ག་ར་ཐུགས་རེ་སྒྲིམ་དགོཔ་འདི་གནམ་མེད་ས་མེད་ཁག་ཆེ། ད་ཧེ་མ་གི་ལོ་རྒྱུས་ར་འབད་རུང་དེ་བཟུམ་གྱི་སྟབས་མ་བདེཝ་ཐོན་མི་འདི་ཏེ་དང་པ་རང་གི་བཟའ་ཚང་ནང་ལས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གཡུས་སྒོ་དང་དེ་ལས་ལུང་ཕྱོགས་ནང་ལས་ཕར་ཏེ་སྟོབས་གོ་ས་ཡོད་མི་བང་ཆེན་དབང་ཆེན་ཚུ་གི་ཁ་ཐུག་ལས་སྦེ་སྟབས་མ་བདེ་བའི་གི་ལོ་རྒྱུས་འདི་ཚུ་ལེ་ཤ་ར་ཐོན་ལགས། ད་འདི་ཚུ་ཨ་ནི་སྦེ་ཐོན་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་གི་དོན་ལུ་ཏེ་ང་བཅས་ར་ད་གཞུང་མིན་ཚོགས་པ་འབད་རུང་འདྲ་གཞུང་གི་ཁ་ཐུག་ལས་འབད་རུང་འདྲ་ད་ང་བཅས་ཀྱིས་བརྒྱུད་འཕྲིན་ཨང་གྲངས་འདི་ཚུ་ནཱ་ཕུལ་བཞག་འོང་། ད་ནཱ་ལུ་ནམ་ར་བརྒྱུད་འཕྲིན་གནང་སྟེ་ར་འབད་རུང་རྒྱབ་སྐྱོར་འབད་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་འདི་ཚུ་རྒྱབ་སྐྱོར་ལེན་ནི་ནང་ལས་གཡང་ཟ་མ་དགོ་པས། ངོ་ཚ་མི་དགོ་པས། གསང་མི་དགོ་པས། ག་ར་ཏེ་ནཱ་ག་དེ་དྲག་དྲག་ཅིག་ཏེ་རྒྱབ་སྐྱོར་འབད་ཆོག་ཆོག་སྦེ་ཏེ་ང་བཅས་ར་བསླབ་སྟོན་གྱི་ཐོག་ལས་འབད་རུང་དེ་མེན་པའི་གི་ཁྲིམས་ཀྱི་ཐོག་ལས་འབད་རུང་ག་ཅི་གི་ཐོག་ལས་འབད་རུང་ཏེ་རྒྱབ་སྐྱོར་འབད་ཆོག་ཆོག་འདུག། ཨ་ནི་འབདཝ་ལས་ད་ཨ་ནི་བཟུམ་གྱི་སྟབས་མ་བདེ་བའི་གནས་སྟངས་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྒྱབ་ཁར་བཞུགས་མ་དོ་བར་འབད་ཞིནམ་གདོང་ཁར་ཐོན་ཏེ་གིས་སྦེ་ཏེ་རང་གི་དཀའ་ངལ་འདི་སེལ་ནི་གི་དོན་ལུ་གདོང་ཁར་ག་དེ་དྲག་དྲག་ཅིག་ཐོན་གནང་ཟེར་ཞུ་ནི། ད་ཅི་ཁར་ལུ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ཝའེ་བདེ་ཆེན། ག་ཅི་ར་འབད་ཡི་ཟེར་སྨོ། ཆོས་རྒྱུགས་རྐྱབ་པར་འགྱོ་ནི་ཕྱིས་དོ་ས། འགྱོ་བར་ཤོག། ལྟ་ཤིག། སྒྲོམ་བཟའ་ཡང་ཁྱོད་འགྱོ་དེ། ཧེ་ཨ་པ་ཨ་ཙི་ཙི་སྒུག། ཚར་ནི་ར་འབད་དོ། དེ་ཤིག་ཨ་ལོ། ད་ང་བཅས་ར་གཉིས་སྒྲོམ་བཟའ་ཟ་གེ། ཨ་པ་ཁྱོད་ནཝ་མེན་ན། ཨིན་པས། ཚ་རིམས་ཐོབ་འགྱོ་བཟུམ་ཅིག་འདུག་ས། ད་རིས་སྐྱེམས་ན་ཨ་ཙི་རྐྱབ་སྟེ་འབད་ར་མ་ཚུགས། ཨའོ། དེ་འདི་ཁྱོད་ངེའི་སྦོ་ལོགས་ཁར་མ་བཞུགས་སྨ་རེ། པ་པ་ཝའེ། བུམོ་འདི་སྤྱིར་བཏང་གི་ཚ་རིམས་ཅིག་ལས་འདྲོག་སྟེ་དེ་གིས་ཁྱོད་མི་བསདཔ་འོང་མེན་ན། ཨ་པ། ཏེ་ཁྱོད་ཀྱིས་ཚ་རིམས་ང་ལུ་འབུ་ཆི་བ་ཅིན་ང་ཆོས་རྒྱུགས་ག་དེ་སྦེ་རྐྱབ་ནི། ང་གིས་འབད་བ་ཅིན་ཨ་པ་ཁྱོད་ར་ཡང་ད་རིས་ཁྱིམ་ནང་ལུ་ངལ་གསོ་སྦེ་སྡོདཔ་དྲག་འོང་། ལྟ་མ་མི་གཞན་མི་ཚུ་ལུ་ཁྱོད་ལས་ཚ་རིམས་འབུ་འོང་པ་ཏེ། ཡ་ཡ། ཏེ་ག་ཅི་ཁྱོད་ཡོད་པ། འདི་སྤྱིར་བཏང་གི་ཚ་རིམས་ཅིག་མེན་མེན་ན། ཨ་པ། ཏེ་སྤྱིར་བཏང་གི་ཚ་རིམས་འདི་ཨ་ལོ་ཆུང་ཀུ་དང་ཡུན་རིང་གི་ནད་གཞི་ཐོབ་མི་དཔེར་ན་དོན་ཧིང་གློ་མཁལ་རྡོག་གོ་རམས་ཀྱི་ནད་གཞི་གློ་བའི་ཚད་ནད་དང་དབུགས་བསགས་ནད་ཡོད་མི་ཚུ་ལུ་ཉེན་ཁ་ཆེ་དྲགས་ཨིན། ཝའེ། ང་གིས་འདི་གི་སྐོར་ལས་ཤེས་ར་མ་ཤེས་ཏེ། ད་ང་བཅས་ཀྱིས་དུས་ཚོད་དང་བསྟུན་པའི་གི་ཚ་རིམས་འདི་ཁྱབ་སྤེལ་འགྱོ་ནི་ལས་ག་དེ་སྦེ་བཀག་དགོ་ག། ནམ་ར་འབད་རུང་ནད་གཞི་ཐོབ་སྟེ་ཡོད་མི་དང་རང་གི་བར་ན་ཉུང་མཐའ་ས་སྟོང་མི་ཊར་1དེ་ཅིག་བཞག་དགོ། གློ་ཁོག་ནད་དང་ཨ་ཚི་རྐྱབ་ད་ཁ་ཁ་རས་ཀྱིས་སྤུབ་དགོ། གློ་ཁོག་ནད་དང་ཨ་ཚི་རྐྱབ་ཚརཝ་ཅིག་དེ་འཕྲོ་ལས་ལགཔ་སྣ་ལེབ་བཏབ་སྟེ་འཁྱུ་འཁྱུ་དགོ། མི་འཛོམས་སར་འགྱོཝ་ད་ཁ་རས་རྐྱབ་དགོ། མི་འཛོམས་སར་འགྱོ་ནི་ལས་འཛེམ་དགོཔ་མ་ཚད་ངལ་ལེགས་ཤོམ་སྦེ་འཚོ་དགོ། ཁྱོད་ར་ཁང་མིག་ནང་སྡོདཔ་ཨིན་པ་ཅིན་རླུང་མ་ལེ་ཤ་སྦེ་འོང་སའི་སྒོ་ཡང་ན་སྒོ་ཅུང་ཚུ་ཕྱེ་སྟེ་བཞག་དགོ། ནད་གཞི་འདི་གཞན་ལུ་འབུ་ནིའི་ཉེན་ཁ་ཡོདཔ་ལས་ནད་གཞི་ཡོད་མི་འདི་ལུ་བདག་འཛིན་མི་གཅིག་རྐྱངམ་གཅིག་གིས་འཐབ་བཅུག་དགོ། ནད་གཞི་འདི་ལས་བརྟེན་ཏེ་ཤུགས་སྦེ་ན་བ་ཅིན་དེ་འཕྲོ་ལས་བཅོས་ཁྲིད་དགོངས་ཡངས་ཨང་112ཀྱི་ཐོག་ལུ་འབྲེལ་བ་འཐབ་དགོ། In the headlines, the National Council's Legislative Committee proposes the need for a Civil Liability Act to address difficulties faced by victims of civil wrongs. The Labour Ministry says it has helped around 14,000 unemployed people affected by the COVID pandemic in getting jobs and skills training. And the ACC drops its case against two employees of the SMCL suspected of collusion and price fixing of exported gypsum due to lack of evidence. And Kuzang and welcome. You're watching BBS News. My name is Jingu. The Legislative Committee of the National Council proposed the need for a Civil Liability Act or Tort Act today. According to the committee, the act will address the difficulties faced by the victims of civil wrongs. It will bring about accountability in the system and instill a sense of responsibility amongst individuals and relevant agencies. A 17-year-old girl was killed in Phuentsholing after metal rods at the construction site of the Pasakha Mega Dry Port fell on her in February. In Thimphu, a woman was injured at Changjiji Colony after a rusted street light collapsed on her in April. Citing these incidents, the Deputy Chairperson of the Legislative Committee of the National Council presented a report on the numerous incidents of negligent deaths and grave injuries to victims as well as loss and damage of public property over the years. The committee said these accidents were results of negligence by the concerned authorities and failure on the relevant government agencies and officials to carry out proper inspection and take necessary action. སོར་ཆུད་ཀྱི་དྲང་ཁྲིམས་མེན་ནི་མས་ལགས། ཉམས་རྒུད་པ་འདི་ཚུ་ལུ་ཨ་ནི་ཐོབ་ནི་མས་ལགས། ལེགས་བཅོས་ཀྱི་དྲང་ཁྲིམས་ཀོ་རེག་ཊིབ་ཇསི་ཊིསི་ཟེར་མི་འདི་མེན་ནི་མས་ལགས། ཨ་ནི་བཟུམ་གྱི་བཅའ་ཁྲིམས་ཅིག་ཡོད་པ་ཅིན་ང་བཅས་མི་ངོ་རེ་རེ་བཞིན་དུ་ང་བཅས་ར་ཡང་ཐད་ཀར་གཞུང་གི་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་གི་ཞབས་ཏོག་བྱིན་མི་གི་ཁག་འབགཔ་ཅིག་ཨིན་རུང་འདྲ་ཡང་སྒེར་གྱི་དྲ་ཡང་གི་ནང་ལུ་ལཱ་འབད་མི་ཅིག་ཨིན་ཏེ་ཆ་མཉམ་གྱི་འགན་འཁྲི་སྤྲོད་ནི་ཨིན་མས་ལགས། ཨེ་ཀའུན་ཊེ་བི་ལི་ཊི། རེས་པོན་སི་བི་ལི་ཊི། ཏེ་ང་བཅས་ཀྱིས་ཁྲིམས་ལུ་བརྩི་བཀུར་གུས་ཞབས་འབདཝ་ད་ར་ཏེ་ཞི་བདེ་འབྱུང་ནི་ཨིན་ཟེར། In 2013, health facilities across the country recorded close to 30,000 work-related injuries and trauma in the construction sector. The committee will conduct an internal meeting and decide way forward on drafting the bill and report back to the House for final adoption. For Sonam Tenzin, Kinley Dem, BBS News. The National Assembly today deliberated on the preferential trade agreement with Bangladesh and supported all the articles of the agreement. The trade agreement allows duty-free export of 16 additional products to already existing 18 products to Bangladesh. Likewise, 10 more products from Bangladesh will have duty-free export to Bhutan, in addition to the already 90 existing products. The agreement was signed in December last year. གན་རྒྱ་ཅིག་མེད་འབདཝ་ད་ཏེ་གཞུང་གི་དབུ་ཁྲིདཔ་སོ་ཡི་སོ་ཡི་བཟོཝ་ད་གཞུང་འདི་སོ་ཡི་སོ་ཡི་བཟོཝ་ད་འདི་ཁ་གི་ལམ་ལུགས་ཙམ་ཅིག་སྦེ་མཇུག་སྡོདཔ་ད་ཏེ་ང་བཅས་ར་ཚོང་འབྲེལ་ལུ་ཐོ་ཕོག་ནི་གི་ཉེན་ཁ་ཡོད། དེ་འབད་ནི་འདི་གིས་དེ་སྦེ་གན་རྒྱ་འདི་ར་རྒྱལ་ཁབ་གཉིས་ཀྱི་བར་ན་འབད་བ་ཅིན་ང་བཅས་ར་ད་ཡར་རྒྱས་མ་འགྱོ་རྒྱལ་ཁབ་ནང་ལས་ཡར་རྒྱས་འགྱོ་འགྱོ་གི་རྒྱལ་ཁབ་ལུ་ཡོདཔ་ད་ཡང་ང་བཅས་ནི་ལུ་ཚོང་ཡར་དྲག་བཏང་ནི་ལུ་གནམ་མེད་ས་མེད་ཁེ་ཕན། འདི་ཙམ་ཅིག་མེན་པར་ཞིནམ་ལས་གཞུང་ཚོགས་ཀྱི་ཚོང་ཡར་དྲག་བཏང་ནི་དེ་ལས་ཏེ་ཕན་ཐབས་འབད་ནི་འདི་བཟུམ་སྦེ་ར་རྒྱ་སྐྱེད་བཏང་ནི་ཨིན་ཟེར་ཞུ་ནི་ལགས། ང་བཅས་ར་ཏེ་བང་ལ་དེཤ་དང་འབྲུག་རྒྱལ་ཁབ་ཀྱི་ཏེ་མཐུན་ལམ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཅ་ཆས་ལ་ལུ་ཕར་འགྱོཝ་ད་ལུ་ཏེ་ང་བཅས་ཀྱིས་ཕྱིར་ཚོང་འབདཝ་ད་ལུ་ཁོང་གི་ནང་འཁོད་ནང་ལུ་ཏེ་ཁྲལ་ཡང་དགོངས་ཡངས་ལེ་ཤ་ཅིག་ནང་གནང་ནི་འདུག་ཟེར་ཞུ་ནི། དེ་འབདཝ་ད་ལུ་ཁོང་གི་ཅ་ཆས་འདི་ང་བཅས་ནང་ལུ་འོངམ་ད་ལུ་ང་བཅས་ཀྱི་རྒྱལ་ཁབ་ཀྱི་ཏེ་གཞན་མི་ནང་འཁོད་ནང་ལུ་ཁྲལ་ག་དེ་སྦེ་ཡོད་ག་ཨ་ནི་ཚུ་ཨ་ཙི་རེ་ཏེ་བཀལ་རུང་བཀལ་ཆོགཔ་སྦེ་འདུག་ཟེར་ཞུ་ནི། ང་བཅས་རྒྱལ་ཁབ་ལུ་ཁེ་ཕན་སྦོམ་སྦེ་ར་འབྱུང་ནི་མས། The National Assembly today completed its third reading on the Anti-Corruption Amendment Bill of Bhutan 2021. The Good Governance Committee presented over 30 recommendations for amendment in the bill. The bill will be adopted on Monday and will be referred to the National Council. The Good Governance Committee presented three new subsections which they were directed to rework on. During the discussion, a few members raised their concerns about the giving out of investigation cases by ACC to RBP and OAG. The issue was raised after questioning the usage of the term lawful authority in one of the new clauses. ཁ་ཙ་མ་བཏུབ་འདི་ར་ཨ་ནི་ཁྲིམས་མཐུན་དབང་འཛིན་ཟེར་མི་འདི་ག་ཨིན་ན་ཟེར་ཏེ་ཨ་ནི་འདི་ལེགས་ཤོམ་སྦེ་བཟོ་དགོ་པས། ནཱ་ལས་ཚོགས་ཁང་ལས་བཀའ་འདི་སྦེ་གནང་ཡི་ཟེར་ཞུ་ནི་ལགས། ཏེ་གནང་བའི་མཐའ་མ་ལུ་ཏེ་ང་བཅས་ཀྱི་ལྷན་ཚོགས་ལུ་འདྲི་བལྟཝ་ད་ལུ་ད་ང་བཅས་ཀྱི་ང་གི་ཁ་ཐུག་ལས་ཁ་ཙ་མ་པ་དོགས་སེལ་མདོར་བསྡུས་སུ་ཅིག་སྦེ་འདི་ཞུ་ཡི་ལགས། ད་ཁྲིམས་མཐུན་དབང་འཛིན་ཟེར་མི་འདི་ཡང་ཅིན་ང་བཅས་ཁྲིམས་སྲུང་འགག་སྡེ་འདི་ར་འོང་ཟེར། ལྷན་ཚོགས་ལུ་ ཏེ་ཆ་རོགས་འབད་མི་ཞིབ་དཔྱད་འབདཝ་ད་ལུ་ཆ་རོགས་འབད་མི་ཏེ་ཁོང་གི་ཁ་ཐུག་ལས་འབད་རུང་འདི་ཨིན་ཟེར་ཏེ་ཁ་ཙ་ཁ་གསལ་སྦེ་ང་བཅས་ལུ་ཞུ་དེས་ཟེར་ཞུ་ནི་ལགས། གཅིག་འདི་ང་བཅས་ཁྲིམས་སྲུང་འགག་སྡེ་ཨིན་མས། གཅིག་འདི་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ཨིན་མས་ཟེར་ཞུ་ནི་ལགས། ངན་ལྷད་ཀྱི་ལཱ་འདི་ཚུ་ཁྲིམས་སྲུང་འགག་པ་དང་རྩོད་དཔོན་ཡོངས་ཁྱབ་ཀྱིས་ཞིབ་དཔྱད་འབད་ནི་འདི་ཏེ་མ་བཏུབ། ང་བཅས་རའི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་ད་ལུ་ཚོགས་སྡེ་སོ་སོ་གི་འགན་འཁྲི་དང་འཁྲིལཝ་ད་ལུ་འདི་སྟབས་མ་བདེཝ་ཅིག་འདུག། རྒྱལ་གཞུང་འབྲུག་གི་འགག་སྡེ་གི་འགན་ཁུར་འདི་ཁྲིམས་བདག་འཛིན་འབད་ནི་འདི་མས་ལགས། དེ་ལས་ངན་ལྷད་ཀ་རའིམ་སྔོན་འགོག་འབད་ནི་འདི་ཨིན་པས་ཟེར་ཞུ་ནི་ལགས། ཀ་རའིམ། དེ་ལས་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་གི་འགན་ཁུར་འདི་ངོ་མ་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་བ་ཅིན་ཏེ་འཚོལ་བཤེར་འབད་ནི་འདི་ཨིན་ཞུ་ནི་ལགས། པོ་རོ་སི་ཀིའུ་ཤཱན། དེ་ལས་ངན་ལྷད་བཀག་སྡོམ་གྱི་འགན་ཁུར་འདི་ཏེ་ཞིབ་དཔྱད་འབད་ནི་འདི་ཨིན་ཞུ་ནི་ལགས། ཏེ་དེ་ནང་ལུ་ཏེ་ད་ཁྲིམས་སྲུང་འགག་སྡེ་གི་ཏེ་འགན་ཁུར་ཞིབ་དཔྱད་ཏེ་ད་གཙོ་བོ་གཙོ་བོ་འདི་ར་ཀོ་རབ་ཤཱན་གྱི་འདི་ཁོང་ལུ་མི་ཕོག་ཟེར་ཞུ་ནི་ལགས། ད་ལྟོ་ལས་ར་ཏེ་ད་རྩ་ཁྲིམས་ཆེན་མོ་གི་དགོངས་དོན་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་རང་གི་འགན་ཁུར་འདི་གསལ་ཏོག་ཏོ་སྦེ་མཛད་པ་ཅིན་ཏེ་མ་འོངས་པ་ནང་ལུ་ཏེ་མཛའ་བོ་ཚོགས་ཐོག་གི་དོ་བཟུམ་སྦེ་མི་འགྱོ་ཟེར་ཞུ་ནི། However, the Prime Minister said the clause does not go against the constitution. གོ་བ་ལེན་ཐངས་ལུ་རག་ལས་ནི་བཟུམ་སྦེ་ཚོར་ཡི་ཟེར་ཞུ་ནི་སྦེ། ཨིན་རུང་མེན་རུང་དེ་གིས་སྦེ་བཙུགས་ཏེ་གཞན་མི་ཅིག་གིས་ལཱ་འབད་དགོཔ་གི་ཁྲིམས་མེན་མས་པ་ལགས། ཨ་ནི་ནང་ལུ་ག་དེམ་ཅིག་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྦེ་ཐུགས་ཐག་བཅད་གནང་ད་པ་ཅིན་ཐུགས་ཐག་བཅད་གནང་མི་གི་ལས་འགུལ་དེ་དང་གཅིག་ཁར་ལུ་ཕྱག་ལཱ་གནངམ་ད་ཨ་ནི་དེ་ལུ་ཏེ་དེ་ལས་ཡང་བསྐྱར་དགོ་ཟེརཝ་མ་གཏོགས་ཅིག་ཨིན་རུང་མེན་རུང་འབད་དགོ་ཟེར་མིན་ནུག་ལགས། ཨ་ནི་ནང་ང་བཅས་ར་གི་ད་ལྟོ་ཚོགས་ཆུང་གི་ཁྲི་འཛིན་གྱིས་གསུངས་གནང་དོ་བཟུམ་སྦེ་བཙུགས་ཏེ་འདི་ཏེ་འབྲུག་གི་འགག་སྡེ་དང་རྩོད་དཔོན་ཡོངས་ཁྱབ་ཨིན་ཟེརཝ་མ་གཏོགས་ཅིག་ཨ་ནི་ནང་ཚུད་ཚུདཔ་མིན་ནུག་པ་ལགས། The majority of the House voted in favor of the new subsection. The members also unanimously agreed to the two other new subsections. Kinley Dem for BBS News. Since the outbreak of the COVID-19 pandemic in the country last year, the Labour Ministry has helped about 14,000 individuals find jobs and undergo various skills-related trainings. The Labour Minister revealed this while responding to a question on the government's plans and programs to tackle the rising unemployment rate in the country at the National Assembly today. According to the Labour Minister, among the 14,000, around 1,400 individuals have been engaged through the Build Bhutan project and 1,300 in the tourism sector. Likewise, the Employment Service Centre under the Labour Ministry has helped about 1,500 individuals in getting a job. Critical Skills Training Program ཟེར། ཏེ་འདི་གི་འོག་ལུ་འདས་པའི་ལོ་གཅིག་ནང་ར་ནད་ཡམས་ཀྱི་དུས་ཚོད་ནང་ར་ང་བཅས་ཀྱིས་ 1154 ལུ་གོ་སྐབས་ཕུལ་ཚུགས་ནུག་ལགས། ན་གཞོན་འཚོ་སྐྱོང་དང་འབྲེལ་གཏོགས་ཀྱི་ལས་རིམ་ཟེར་Youth Engagement and Livelihood Program ཟེར་མི་ནང་ལུ་ 848། ཚོང་རིག་གི་སྦྱོང་བརྡར་ Entrepreneurship Development Programs འདི་ 371 ལུ། ཏེ་ཡོངས་འབྲེལ་སློབ་སྦྱོང་གི་གོ་སྐབས་ཀོར་སེ་ར་དང་སི་ཀིལ་ཤེར་ཚུ་ནང་ལས་ཕར་སྟོང་ཕྲག་བདུན་བརྒྱད་ལང་མ་ལ་ཅིག་ལུ་ང་བཅས་ཀྱིས་གོ་སྐབས་ཕུལ་ཡི་ལགས། Going by the Labour Force Survey Report 2020, the youth unemployment rate in the country almost doubled last year compared to 2019. It increased from almost 12% to more than 22%. The youth unemployment rate in 2020 is the highest to date. འདས་པའི་ལོ་གཅིག་གི་རིང་ང་བཅས་རྒྱལ་ཁབ་ནང་ནད་ཡམས་འདི་ཐོན་པའི་གི་ཉིནམ་ལས་ལཱ་གཡོག་གི་གོ་སྐབས་ཅང་ཚོང་ལཱ་གི་གོ་སྐབས་ཅང་སྦེ་ང་བཅས་དཔལ་འབྱོར་ལུ་ཐོ་ག་དེ་ཅིག་ཕོག་ཅི་ག་ག་ར་གིས་མཁྱེན་གསལ་ཨིན་པས་ལགས། ཏེ་འདི་དང་འབྲེལ་བའི་གི་ཏེ་ལཱ་གཡོག་གི་གོ་སྐབས་མེད་པ་ལས་བརྟེན་ཏེ་གིས་ལཱ་གཡོག་མེད་པའི་དཀའ་ངལ་འདི་ཏེ་ཡར་སེང་འགྱོཝ་ཨིནམ་ཏེ་ང་བཅས་ཀྱི་དང་ཅ་གི་ལེ་བར་ཕོརསི་སར་ཝེ་ལགས། ལས་མི་གི་བརྟག་ཞིབ་སྙན་ཞུ་ནང་ལས་ཏེ་བརྒྱ་ཆ་ལས་བཅད་པ་ཅིན་ན་གཞོན་གྱི་ཐད་ཁར་འབད་བ་ཅིན་བརྒྱ་ཆ་22། ཏེ་སྤྱིར་བཏང་གི་ལོ་རྒྱུས་སླབ་དགོ་པ་ཅིན་ཏེ་བརྒྱ་ཆ་5་དེ་ཅིག་གུ་ཡར་སེང་ཡར་སོང་ནུག་ཟེར་དེ་སྦེ་ཞུ་ནི་ཨིན་ལགས། Last year, there were about 17,000 unemployed people as per the Labour Force Survey report. Of this, almost 7,000 were youths. This is Pasang Dorji for BBS News. The Druk Phuensum Tshogpa has formally lodged a complaint with the Office of the Media Arbitrator against Druk Nyamrup Tshogpa for circulating campaign videos without approval. The videos are of the Prime Minister campaigning for the upcoming by-elections of Mongar and Nganglam constituencies. The complaint was filed yesterday and the Office of the Media Arbitrator is reviewing it. According to our sources, the DPT's complaint letter mentions that the campaign videos contain irrelevant content besides not being approved by the ECB. The Druk Phuensum Tshogpa is accusing the Druk Nyamrup Tshogpa of breaching section 18.1.3 of the Election Advertising Regulation of the Kingdom of Bhutan 2018, which states that all campaign materials in any form need the written approval of the returning officer. The other ground of the complaint is breach of section 11.32 of the Political Party Rules of the Kingdom of Bhutan 2015. The section states that a political party, candidates and supporters shall not resort to using regionalism, ethnicity, religion and religious personalities to incite voters for political gains. The videos were uploaded on social media platforms on 1st June. The media arbitrator had ordered the DNT party to remove the videos on Wednesday. DNT had then removed four videos. According to ECB, any campaign material needs prior approval. Tshering Zam, BBS News. A 62-year-old woman from Lhamoidzingkha in Dagana succumbed to injuries after she was attacked by an elephant today morning. According to sources, the woman was at her neighbor's place when they heard the elephant attacking the jackfruit trees in the neighborhood. She then rushed home but encountered the elephant on the way. According to health officials, her legs were broken and had major cut injuries around the groin area and was bleeding excessively. A few arecanut trees were also damaged by the elephant. This is the second incident of human-elephant conflict in Lhamoidzingkha since 2017. The family members received His Majesty's Kidu Semso. The Anti-Corruption Commission has dropped its case against two employees of the State Mining Corporation Limited pertaining to collusion and undue price fixing of gypsum exported to Nepal. According to the ACC, the commission did not find any evidence during their 2-month investigation. According to the ACC, the major decisions of the SMCL, such as fixing mineral prices, providing strategic directions, and maximizing the shareholders' wealth and profitability of the company, entirely lies upon the board of directors. The two alleged officials are neither a part of the board of directors nor have any role in the decision-making process. They are just involved in operational functions of the company. As per the ACC, there is no evidence to suggest their involvement in price fixation to favor the Nepal parties. Moreover, the investigation revealed that the rates of gypsum exported to Nepal by Druk Sater Corporation Limited have remained the same during their operation from 2016 to 2018. As per the Commission, the rates currently applied by the SMCL have increased progressively. Meanwhile, the investigation further stated that there is no involvement of the two officials in the transportation of gypsum. The ACC also returned the money they had seized a few months ago. The Commission received a complaint last year alleging the two officials of the wrongdoings. Tshering Zam, BBS News. Planting trees is one of the most important means to mitigate the impacts of climate change and protect the earth. And many people have been doing so. However, once the trees are planted, not many take care of them. To revive the thousands of saplings planted across the country every year, a tree nurturing club was opened in Thimphu today, coinciding with the birthday of Her Majesty the Gyaltsuen. In Bhutan, forests play a pivotal role in the livelihood of the people in terms of water, food, and the country's economy. Understanding the vital role of forests, people initiate tree plantation programs frequently. However, majority of the saplings, after they are planted, are left without care. The tree nurturing group will help nurture these plants by clearing weeds or bushes, digging soils, and watering them. Scientifically, I think the research has proven that for survival of the tree, it's only 10% is planting a tree and 90% nurturing la. So it's very important we nurture. So from today, we are looking to formally get volunteers as part of this tree nurturing club under You Plant, We Nurture. The initiative will start from Thimphu but is expected to cover the entire nation soon. The group is being supported financially and technically by the Bhutan Trust Fund for Environmental Conservation. We will be helping the Snowman Secretariat financially as well as in terms of supplying the tools and gloves and other seed monies. And likewise, we plan to take this forward la, because it's very important that in the country we have many, you know, millions of trees have been planted, but unfortunately somehow we have not taken into consideration of taking care after the plantation. The group has currently over 30 members, but membership is open to all interested individuals. This is Tshering Dhondup, BBS News. And now a recap of the top stories. The National Council's Legislative Committee proposes the need for a Civil Liability Act to address difficulties faced by victims of civil wrongs. The Labour Ministry says it has helped around 14,000 unemployed people affected by the COVID pandemic in getting jobs and skills training. And ACC drops its case against two employees of the SMCL suspected of collusion and price fixing of exported gypsum due to lack of evidence. And this brings us to the end of the day's bulletin. For details, visit bbs.bt. Our reports are also available on Facebook, Twitter, and Instagram. Thank you for watching and have a good weekend. Are you looking for skill training? Do you want to become a skilled person? Do you want to earn yourself and stand on your own feet? Here is what you can do. Get enrolled for Dual Training Program, DTP. DTP is a mode of training delivery that combines theoretical and practical training. It is called dual because the training happens in two venues, in the institute and in the industry. Theoretical input and basic practical training are conducted in the institute for a short duration, and then you will spend the rest of the training duration in the relevant industries and companies for practical training. Upon completion of training, you will be certified with National Certificate Level 2. Contact Technical Training Institute, Chumey Bumthang, and Jigme Wangchuck Pa Training Institute, Gelephu, for enrollment.